པའི་རྒྱལ་ཁབ་ནང་། དེ་ལུ་ངེའི་བསྟན་སྲིད་སྐྱོང་བའི་གི་སྐྱོང་བའི་གི་འབྲུག་རྒྱལ་པོ་མངའ་བདག་རིན་པོ་ཆེ། ཨོ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་གཟའ་པ་སངས་ཀྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལས་རིམ་གཟིགས་གནང་མི་ཡོངས་ལུ་ཏེ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཧོངས་ལས་དང་པ་ར་གི་ལས་དཔལ་འབྱོར་གྱི་སྐུ་གཟུགས་བཟང་པོ། ཏེ་ད་ལྟོ་གི་ལས་རིམ་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་དང་དེ་ལས་ཏེ་གཞན་མི་ལས་རིམ་ཚུ་ཡང་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་ཞུ་གེ། འབྲུག་གི་འགྲེམས་སྟོན་ཁང་ཚུ་ནང་ལུ་ཏེ་ཅ་རྙིང་ཚུ་དབྱེ་བ་དཔྱད་ནི་དང་ཉམས་སྲུང་འབད་ནི་གི་དོན་ལུ་སྔར་སྲོལ་གྱི་ཏེ་ཉམས་སྲུང་ཐབས་ལམ་ཚུ་ལུ་བརྟེན་དགོ་དོ་ཡོདཔ་ལས་ཏེ་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཏེ་རང་ལུགས་ཀྱི་ཐབས་ལམ་ཚུ་བརྟེན་ཏེ་མེདཔ་ལས་ཏེ་ཅ་རྙིང་ཚུ་མེདཔ་ཐལ་ནི་གི་ཉེན་ཁ་འདུག་ཟེར་ཨིན་མས། དེ་གིས་སྦེ་ཏེ་གནད་དོན་འདི་ཚུ་སེལ་ནི་གི་དོན་ལུ་བྲི་ཊིཤ་གཙུག་ལག་སློབ་སྡེ་ཚུ་ནང་ལས་ལེགས་སྦྱར་བ་ཚུ་གིས་འབྲུག་པའི་འགྲེམས་སྟོན་ཁང་ཉམས་སྲུང་འབད་མི་ཚུ་ལུ་ཏེ་སྲོལ་རྒྱུན་ཚན་རིག་གི་ཐབས་ཤེས་ཚུ་གི་སྐོར་ལས་སྦྱོང་བརྡར་བྱིན་ཡོདཔ་ཨིན་མས། Parallel. So it's on the same level. ལས་རིམ་འདི་ནང་གློག་པར་བཏབ་ནི་དང་ཀར་བོན་ཌེ་ཊིང་ཚུ་རྩིས་ཏེ་ཚན་རིག་གི་དབྱེ་དཔྱད་ཐབས་ལམ་ཚུ་གི་སྐོར་ལས་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་གི་སྡེ་ཚན་དང་འཁྲིལཝ་ད་ཐབས་ལམ་འདི་ཚུ་གིས་ཅ་རྙིང་ཚུ་བརྟན་ཏོག་ཏོ་སྦེ་ངོས་འཛིན་འབད་ནི་དང་ཅ་རྙིང་གི་འབྱུང་ཁུངས་ཚུ་འཚོལ་ཞིབ་འབད་ནི་ནང་ཕན་ཐོགས་འབྱུང་ནི་མས་ཟེར་ཨིན་མས། འདི་མ་ཚད་ཅ་རྙིང་ཚུ་མེདཔ་ཐལ་ནི་གི་ཉེན་ཁ་མེད་པར་འབྱུང་ཁུངས་ཀྱི་སྐོར་ལས་ཡང་ཤེས་ཚུགས་ནི་ཨིན་མས། ད་རུང་ཚན་རིག་གི་ཐབས་ལམ་ཚུ་གིས་མཐའ་འཁོར་གནས་སྟངས་དང་ཅ་རྙིང་གི་ཁྱད་ཆོས་ཚུ་དབྱེ་དཔྱད་འབད་དེ་ཉམས་སྲུང་འབད་ཚུགས་ནི་ཨིནམ་ལས་ཅ་རྙིང་ཚུ་མེདཔ་མ་ཐལ་བའི་ཧེ་མ་ལས་བཀག་ཐབས་ཀྱི་ཐབས་ལམ་ཚུ་ལག་ལེན་འཐབ་ཚུགས་ནི་ཨིན་མས། We now have better tools to understand the material. འདས་པའི་ལོ་ཚུ་ནང་འཕྲུལ་རིག་གསརཔ་ཚུ་ཉམས་སྲུང་འབད་མི་ཚུ་ལུ་ཉམས་སྲུང་དང་སྲོལ་རྒྱུན་ཚན་རིག་དེ་ལས་རྒྱལ་རབས་ཞིབ་འཚོལ་གྱི་ལཱ་ཚུ་བསྒྱུར་བཅོས་འབད་ནི་ནང་ཁག་ཆེ་བའི་ལག་ཆས་ཅིག་སྦེ་ཐོན་ཏེ་ཡོད། དེ་ཡང་ཐབས་དེ་ཚུ་གིས་ཅ་ཆས་ཚུ་ག་ཅི་ལས་བཟོ་ཡོདཔ་ཨིན་ན་དང་ག་དེ་སྦེ་བཟོ་ཡོདཔ་ཨིན་ན་དེ་ལས་ག་དེ་སྦེ་ལག་ལེན་འཐབ་ཨིན་ན་དང་ཐོན་སྐྱེད་ཚུ་ག་དེ་སྦེ་ཡར་དྲག་བཏང་ཚུགསཔ་ཨིན་ན་ཚུ་ཤེས་ཚུགས། Combating antiquity theft. ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཀུའིན་མེ་རི་གཙུག་ལག་སློབ་སྡེ་གིས་འབད་ནུག། ཏེ་རྒྱབ་སྐྱོར་འདི་གིས་གོ་བསྡུར་ཞལ་འཛོམས་དང་སྦྱོང་བརྡར་དེ་ལས་སྲོལ་རྒྱུན་ཚན་རིག་མཁས་པ་དང་ཀུའིན་མེ་རི་དང་ཀེམ་བྲིཇ་གཙུག་ལག་སློབ་སྡེ་ཚུ་ནང་ལས་མཁས་དབང་ཚུ་བརྩིས་ཏེ་རྒྱལ་སྤྱིའི་སྡེ་ཚན་གྱི་དོན་ལུ་འགྲོ་འགྲུལ་དང་སྡོད་སའི་ས་གོ་གི་འགྲོ་སོང་ཚུ་འགབ་དོ་ཡོདཔ་ཨིན་མས། Bhutan for us is an ideal partner to work with. It builds on ongoing འབྲུག་རྒྱལ་ཁབ་འདི་ང་བཅས་ཀྱི་མཉམ་འབྲེལ་པ་ལེགས་ཤོམ་ཅིག་ཨིན། དེ་གིས་སྦེ་ད་རེས་ཌོག་ཊར་ཨའི་ཤ་ཕོན་ཏེས་དང་འགྲེམས་སྟོན་ཁང་སྡེ་ཚན་གྱི་བར་ན་མཉམ་འབྲེལ་འབད་བའི་བསྒང་ར་ཡོདཔ་ཨིན། དེ་ཡང་འབྲུག་ལུ་སེམས་ཁར་བབས་པའི་དངོས་པོ་དང་ས་གནས་དེ་ལས་འགྲེམས་སྟོན་ཁང་ཚུ་ཡོདཔ་ལས་དབྱེ་དཔྱད་དང་ཉམས་སྲུང་འབད་ནི་ནང་ཕན་ཐོགས་ནི་མས། And which would benefit from additional resources for their analysis and conservation. ད་རེས་འབྲུག་ལུ་འགྲེམས་སྟོན་ཁང་སྡེ་ཚན་དང་གཅིག་ཁར་ཐོ་བཀོད་འབད་ཡོད་མི་འགྲེམས་སྟོན་ཁང་གསུམ་ཡོདཔ་ད་དེ་ཡང་སྤ་རོ་ལུ་འབྲུག་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་ལུ་ཡོད་པའི་རྒྱལ་འཛིན་སྲོལ་རྒྱུན་འགྲེམས་སྟོན་ཁང་དེ་ལས་ཐིམ་ཕུག་ལུ་ཡོད་པའི་ཐག་རིང་འགྲེམས་སྟོན་ཁང་ཚུ་ཨིན་མས། ཏེ་ཁ་ཙ་ལས་ཐིམ་ཕུག་ལུ་སྦེ་ཉིན་གྲངས་10་གྱི་རིང་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་འདི་ཀྲོང་གསར་དང་སྤ་རོ་ལུ་ཡང་འགོ་འདྲེན་འཐབ་ནི་ཨིན་མས། དེ་ཡང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་འགྲེམས་སྟོན་ཁང་སྡེ་ཚན་དང་ཀུའིན་མེ་རི་གཙུག་ལག་སློབ་སྡེ་དེ་ལས་ཀེམ་བྲིཇ་གཙུག་ལག་སློབ་སྡེ་ཚུ་གི་བར་ན་མཉམ་འབྲེལ་གྱི་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། རྒྱལ་གཞུང་འབྲུག་གི་བཀག་སྡོམ་གྱིས་བྷ་རའུན་ཤུ་གར་དང་ཏེ་ཧེ་རོ་ཨིན་ཟེར་མི་གི་སྨྱོ་རྫས་དང་འབྲེལ་བའི་གི་སྙན་ཞུ་ཁག་20་ལྷགཔ་ཅིག་གི་ཞིབ་དཔྱད་ཚུ་འབད་བའི་སྒང་དུ་ཏེ་ཁྲིམས་སྲུང་འགག་པ་གིས་ན་ཧིང་ལས་ད་ལྟོ་ཚུན་ཚོད་ཐིམ་ཕུག་དང་སྤ་རོ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལས་ཏེ་གནད་དོན་དེ་ཚུ་གི་ནང་ལུ་ཏེ་འབྲེལ་བ་ཡོད་མི་མི་25་བཟུང་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ལྷོད་མི་དང་གནམ་གྲུ་ཐང་ཏེ་དེ་ལས་ས་མཚམས་འཛུལ་སྒོ་གི་ནང་ལུ་ཏེ་དུས་རྒྱུན་གྱི་ཞིབ་དཔྱད་འབད་བའི་གི་སྐབས་ལུ་བཟུང་ཡོདཔ་ཨིན་མས། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་སྨྱོ་རྫས་དེ་ཚུ་ནང་འཁོད་ལུ་ཏེ་སྤྱོད་ནི་གི་དོན་ལུ་ཨིན་ན་དང་ཏེ་ཡང་རྒྱལ་ཁབ་ནང་ལས་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་ན་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཏེ་སྐྱེས་ལོ་30་དང་50་གི་བར་ན་འབད་མི་ཕོ་སྐྱེས་གཉིས་ཀྱིས་ཡུ་ཨེསི་ཌོ་ལར་རྫུན་མ་ཚུ་འབག་སྟེ་ཡོདཔ་སྦེ་བདའ་ཟུན་པའི་གི་ཤུལ་ལུ་བཟུང་ཡོདཔ་ཨིན་མས། ཏེ་ཁོང་ཕོ་སྐྱེས་གཉིསཔོ་དེ་ཡང་ཧེ་མ་གི་བདུན་ཕྲག་ནང་ལུ་གསང་བའི་སྙན་ཞུ་ལྷོད་པའི་ཤུལ་ལུ་བཟུང་ཡོདཔ་ད་ཏེ་ཁོང་གཉིས་ཀྱི་ནང་ལས་ཡུ་ཨེསི་ཌོ་ལར་རྫུན་མ་9500་ཡོདཔ་སྦེ་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ལུ་ཡུ་ཨེསི་ཌོ་ལར་རྫུན་མ་ཚུ་ཏེ་ས་མཚམས་ཀྱི་ཁྲོམ་ཚུ་ནང་ལས་བཀྲམ་དོ་ཡོདཔ་ལས་ཚོང་པ་དང་ཏེ་དངུལ་འབྲེལ་གཙུག་སྡེ་ནང་ལུ་ལཱ་འབད་མི་ཚུ་དྲནམ་སྟོན་དགོཔ་ཁག་ཆེ་བའི་གི་སྐོར་ལས་ཞུ་བ་འབདཝ་ཨིན་པས། ད་རུང་ཁྲིམས་སྲུང་འགག་པ་གིས་ཏེ་ཁྲོམ་ཁ་ལས་ཕར་འབྲུག་དང་ཏེ་རྒྱ་གར་གྱི་དངུལ་ལོར་རྫུན་མ་ཚུ་ཡང་བཀྲམ་མི་ཐོན་དོ་ཡོདཔ་ལས་ཏེ་མི་ཚུ་དངུལ་རྫུན་མ་ཚུ་གི་ཐད་ཁར་ལུ་ཏེ་དྲནམ་སྟོན་དགོ་པའི་གི་སྐོར་ལས་ཞུ་བ་འབདཝ་ཨིན་པས། ཏེ་གནད་དོན་འདི་གུ་ལུ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། རྩི་རང་རྫོང་ཁག་རྩི་རང་སྟོད་རྒེད་འོག་གི་ནང་ལུ་ཏེ་འཐུང་ཆུ་མ་ལང་པའི་གི་དཀའ་ངལ་ཐོན་ཏེ་ཡུན་རིངམོ་སྦེ་ར་ཏེ་སོང་ཡོད་པའི་གི་ཁར་ལུ་ད་རུང་ར་ཏེ་ས་གནས་དེ་ནང་ལུ་གཞིས་ས་འོང་མི་གི་གྱངས་ཁ་ཡར་སེང་སོང་སྟེ་ཡོདཔ་ལས་ཧེང་སྐལ་ར་དཀའ་ངལ་ཐོན་ཏེ་འདུག། ཏེ་ཨིན་རུང་ས་གནས་དེ་གི་དོན་ལུ་འཐུང་ཆུ་གི་ལས་འགུལ་ཅིག་འགོ་བཙུགས་ཡོད་མི་དེ་ཏེ་ཧ་ལམ་ལཱ་ཕྱེད་ཀ་དེ་ཅིག་འབད་ཚར་ཏེ་ཡོདཔ་ལས་མགྱོགས་པ་ར་ཏེ་འཐུང་ཆུ་བརྟན་ཏོག་ཏོ་ཅིག་ཐོབ་ཚུགས་པའི་རེ་བ་བསྐྱེད་དོ་ཡོདཔ་ཨིན་མས། འཐུང་ཆུ་གསརཔ་གི་རྐ་འདི་ཡང་རྒེད་འོག་ལས་ཀི་ལོ་མི་ཊར་20་བརྒལ་དེ་ཅིག་གི་ས་ཁར་འདབ་མཚོ་གི་མཇུག་ལས་བཏོན་དོ་ཡོདཔ་ཨིན་མས། དེ་འབདཝ་ལས་ལས་འགུལ་འདི་མཇུག་བསྡུ་བའི་སྒང་ལས་རྩི་རང་སྟོད་རྒེད་འོག་གིས་མ་དོ་བར་ཉེ་འདབས་ཀྱི་རྒེད་འོག་སྤུངས་བརྟན་ཆུ་གི་མི་སེར་ཚུ་ལུ་ཡང་འཐུང་ཆུ་གཙང་སྦྲ་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་འདི་བརྒྱ་ཆ་46་དེ་ཅིག་མཇུག་བསྡུ་ཡོདཔ་སྦེ་ཨིནམ་ད་མི་སེར་ཚུ་ཡང་འཐུང་ཆུ་མགྱོགས་སུ་སྦེ་ཐོབ་ཚུགས་པའི་རེ་བ་ལུ་སྒུག་དོ་ཡོདཔ་སྦེ་བཤད་ཅི། ར་གི་ར་གི་ད་པའིཔ་བཙུགས་ཆུ་མ་ལ་བཙུགས་ཆུ་ནི་ནི་ཨོམ། ཆུ་དུང་འདི་ངེ་གི་ཁྱིམ་གྱི་སྦོ་ལོགས་ཁ་ལས་ཧེ་མ་ལས་ར་བཙུགས་ཚར་ཡི། ཏེ་ལཱ་འབད་མི་ཚུ་དང་འཁྲིལ་བ་ཅིན་ལས་འགུལ་འདི་ལོ་གཉིས་ཀྱི་ནང་འཁོད་ནང་ལུ་མཇུག་བསྡུ་འོང་ཟེར་སླབ་སྟེ། ང་བཅས་ལས་འགུལ་འདི་མཇུག་བསྡུ་བའི་ཤུལ་འཐུང་ཆུ་ཚུ་ལངམ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ། ཆུ་ང་དང་གི་སྦོ་བ་མཉམ་དུ་བཀའ་དྲིན་ཆེ་བ་ནི། ཕྱི་རུ་ཅིག་དང་ཉིནམ་ཅིག་འབདཝ་ད་ཚར་གཅིག་ལས་བརྒལ་མི་ཐོབ་ལགས། ད་ལྟོ་ཆུ། ད་འདི་སྦེ་ག་ནང་དོ་རུང་ད་ང་བཅས་ཉིནམ་ཤར་ཉིནམ་སྦེ་ག་ནང་ཆུ་ཀ་ཡང་སྐམ་སྦེ་ག་ནང་ཧེང་སྐལ་མ་ལང་མ། ཨ་ཕོ་ལས་ར་དཀའ་ངལ་སྦོམ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ད་ཨ་ནི་གསརཔ་འདི་ཐོབ་ཚར་བའི་སྒང་ལས་འབདན་ཏེ་མ་བཏུབ་བཏུབ་སྦེ་ང་བཅས་ར་མ་ལང་ལངམ་སྦེ་འཐུང་ནི་དང་ད་ཆུ་བཞེས་རིགས་རྐྱབ་ནི་ག་ཅི་ཅང་ར་བཏོན་ནི་འདི་མ་བཏུབ་བཏུབ་སྦེ་ཕན་ཐོགས་འོང་ཟེར་ར་ཞུ་ནི། ཏེ་འཐུང་ཆུའི་ལས་འགུལ་འདི་ན་ཧིང་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ཏེ་སང་ཕོད་སྤྱི་ཟླ་གཉིས་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་གིས་གཡུས་ཁའི་མི་སེར་ཚུ་གིས་མ་དོ་བར་ཉེ་འདབས་ཀྱི་སློབ་གྲྭ་དང་གསོ་བའི་སྨན་ཁང་ཚུ་ནང་ཡང་ཕན་ཐོགས་ཚུགས་ནི་ཨིནམ་ལས་དེ་གིས་མི་སྡེའི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། མ་ལེ་ཤི་ཡ་ལུ་འགོ་འདྲེན་འཐབ་མི་སྐྱེས་ལོ་16་མན་ཆད་ཀྱི་ཇུ་ནི་ཡར་ཌེ་ཝིས་ཀབ་ཀྱི་ཏེ་ཊེ་ནིས་འགྲན་བསྡུར་གྱི་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཏེ་ཀུ་ཝེཊ་ལས་ཕམ་སོཔ་ཨིན་མས། ཨིན་རུང་མི་རེ་རེ་གིས་ཏེ་རྩེད་འགྲན་གྱི་ནང་ལུ་འབྲུག་པའི་རྩེད་འགྲན་འབད་མི་མཁས་གྲུབ་ནོར་བུ་འགྱུར་མེད་ཀྱིས་ཏེ་རྒྱལ་ཡོདཔ་ཨིན་རུང་ཚེ་རིང་རྡོ་རྗེ་འདི་ཕམ་སོཔ་ཨིན་མས། དེ་བཟུམ་སྦེ་ཏེ་མི་གཉིས་གཉིས་ཀྱིས་ཏེ་རྩེད་འགྲན་གྱི་ནང་ལུ་ཡང་འབྲུག་པའི་སྡེ་ཚན་གྱི་རྩ་འགེངས་ཏེ་ཡོད་རུང་ཕམ་སོ་ནུག། ཏེ་འབྲུག་པའི་སྡེ་ཚན་གྱི་མཐའ་དཔྱད་ཀྱི་ཏེ་རྩེད་འགྲན་འདི་ནངས་པ་ཨི་རག་དང་གཅིག་ཁར་ལུ་རྩེད་ནི་ཨིནམ་ད་དེ་ཡང་ཏེ་རྩེད་འགྲན་པ་ཚུ་གི་བར་ན་ལུ་གནས་རིམ་གྱི་དོན་ལུ་ཨིན་པས། ཏེ་ཉིནམ་ལྔའི་འགྲན་བསྡུར་འདི་གཟའ་ཟླཝ་གི་ཚེས་ལུ་མཇུག་བསྡུ་ནི་ཨིནམ་ད་ཏེ་འགྲན་བསྡུར་འདི་ནང་རྒྱལ་ཁབ་22་ཀྱི་ནང་ལས་རྩེད་འགྲན་འབད་མི་65་ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་ད་འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ཏེ་དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དང་པའི་ཚེས་15་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་ རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་8དང་སྐར་མ་25ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་སྤོཝ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་16གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་ཏེ་སྒྲུབ་སྦྱོར་མཛད་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་འབད་མ་བཏུབ་ཚུ་འབད་བ་ཅིན་ཁྱིམ་ལཱ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་10དང་སྐར་མ་1ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་སྤོཝ་ཨིན་མས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཆུ་ཚོད་6གི་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ད་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21པ་འདི་རང་ཟླ་དང་པའི་ཚེས་15ལས་19སྤྱི་ཟླ་གསུམ་པའི་སྤྱི་ཚེས་14ལས་18ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་350ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་འདི་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་1799241ཀླད་ཀོར་དང་སྲོལ་འཛིན་འགོ་དཔོན་དང་གཅིག་ཁར་17495597གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G དང་5G སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་མཛད་འཕྲིན་དར་ཞིང་རྒྱས་འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22ལས་26ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22ལུ་མངོན་རྟོགས་ཚོགས་འཁོར་དང་23ལས་25ཚུན་འཕོ་བའི་ལུང་གནང་ནི་དང་26ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965དང་1780593ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་གྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་ http://ims.rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་ www.rub.edu.bt དང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34ཁྲག་དེ་ཨེ་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་ཨེ་པོ་ཟི་ཊིབ་དང་ཨོ་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་ 17829475 དང་ 17662691 ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་ 17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་ BBS ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་ 322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམསི་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་དྷ་རང་ག་ལེནཌ་ཀཱས་ཊམསི་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊོན་གྱི་ཐོག་ལུ་དགོཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ ECMS ཉོགས་མེད་ལག་ཁྱེར་དེ་ལས་ BTFN ལས་ One Time Export Registration ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ IGST ཐོ་བཀོད་ལག་ཁྱེར་ APEDA ལག་ཁྱེར་ Authorized Dealership Code དེ་ལས་ FSSAI ནང་འདྲེན་ཆོག་ཐམ་དང་ DGFT ལས་ Port Specific ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ལམ་སྦུག་ནང་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཅམ་ཅིག་ལས་མ་ཐོབ་བོ། ཝའི། ཏོ་ཙ་ཁེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་ཝའི་ཟེར། ངེའི་ཕམ་གྱིས་ཆོས་བཞག་འདི་ང་ཝའི། ཧ་ལས་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དུས་དུས་ར་ནཱ་ཁྱིམ་ནང་ཧེ་རེམ་ཅིག་རྐྱབ་རྐྱབ། དེ་ལས་ང་གད་བདར་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་སྤོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་ཡ་ཁོ། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པི་སི་ལེན་ནི་འདི་གིས་ཝའི། ཡེབ་ད་ཅི་ལས་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨེ་ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། པི་སི་མི་ཅ་ནུ་གོ་ཤུ་ཤུ། ཁོ་ར། ཨིན་མས་མས་ར་ཤིང་ན་མི་དེ་ར་བདེན་པས་ཁོ་ར། ཨིན་མས་གོ་ཤིག་ད་འབདན། འབྲུག་སི་མེནཊ་འདི་ཁྱིམ་ཆ་བ་ཅིན་ཝའི། གི་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ངེས་པ་འདུག་མས། ཨ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཡོདཔ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་དོན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་པས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གི་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་དེ་མཐར་གནས་ལུགས་སྐྱེ་མི་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གི་ཏེ་སྤྱིར་གྱི་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་དགོངས་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པར་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་དཀོར་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གི་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་ཨིན་པས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟེར། དེ་ལས་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་སྦེ་བཀབ། ཏེ་ཐ་ན་གྱང་འདི་འབད་བ་ཅིན་མེ་ཆ་སྦེ་བཀབ། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་བཀབ། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གྱོན་ཐངས་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་ཅིག་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་50་60་འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གིས་ཕུལཝ་འཐབ། འདི་ཕུལཝ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་འདིའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་འདི་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་གོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་བྲལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན་ཟེར། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་ རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་མས། དེ་ལས་གཙོ་བོ་ར་ད་ལྟོ་ད་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའུ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་ཙམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའུ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་ཡང་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་ཀ་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་དེ་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁོལ་ཁོལ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་གི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ། གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅི་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་ད་གེ་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་གུ་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་གེལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་འདམ་བརྒྱལ་ནི་གི་ཨ་ནི་བཟུམ་མའི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། དེ་སྦེ་ཏེ་གདམས་ངག་ལྷག་མཇུག་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་དེའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད། ཏེ་དེ་གིས་མཐུ་ཅིག་ཏེ་བཏོན་ནུག། ཨ་ནི་མཐུ་འདི་ཚུ་བཏོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་སྦེ་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དག་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་དོ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་མི་དགྲ་ཧིང་ནག་ཤོས་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅི་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནཱ་དངོས་སུ་ཐོན་འོང་སྟེ་གིས་བྱིའུ་ཟུག་ས་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིན་མས་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་སྐྱེལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་སྐྱེལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་པས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡར་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་བསད་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་བདེ་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་ མནར་མེད་ཀྱི་གནས་སུ་མཱ་ར་ཡ་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར། མར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་བསྣུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་དགོན་པའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་དགོན་པའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གི་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡར་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་བསྐྱེད་གཏོར་ཚོགས་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ད་ཀུན་མཁྱེན་ཁོ་ར་གི་གསུང་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་འདི་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅི་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་འཚོལ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཆ་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ ད་ལ་ལུ་ཅིག་རང་གིས་བཙུགས་བླ་མ་འདི་གིས་གསུང་རྩ་སྒྲིག་བཞག་ཞིནམ་ད་ཏེ་ད་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མ་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅི་རུང་ཏེ་ཡང་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་འདི་གཟབ་དགོ་ཟེར། ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱིས་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་བཏོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་དོན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུ་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་དེ་ཚུལ་འཆོས་དང་དེ་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ད་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་དེ་མོ་བིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་ཀུན་མིན་འདུག་པ། ཨ་ནི་ཆོས་གོས་ཀྱི་ཁ་ལུ་ཨ་ནི་མོ་བིལ་དེ་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོས་གོས་བཏང་མི་ཚོང་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅི་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་དེ་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེད་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་འགལ་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་འགྲུབ་ནི་གི་དོན་ལས། ཏེ་ཆོ་ག་བཏང་པ་ཅིན་ཏེ་ཆོ་ག་གི་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅི་རུང་ཏེ་སེམས་མ་ཡེངས་པ་གི་ཐོག་ལས་སྦེ་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅི་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེའི་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམ་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་དྷ་རང་ག་ལེནཌ་ཀཱས་ཊམ་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊཱན་གྱི་ཐོག་ལུ་དགོཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS་ཉོག་མེད་ལག་ཁྱེར་དེ་ལས་BTFN་ལས་One Time Export Registration་ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST་ཐོ་བཀོད་ལག་ཁྱེར། APEDA་ལག་ཁྱེར། Authorized Dealership Code་དེ་ལས་FSSAI་ནང་འདྲེན་ཆོག་ཐམ་དང་DGFT་ལས་Port Specific་ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ལམ་སྦུག་ནང་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཁྱོད་ཀྱིས་ད་ཧང་ཙམ་ཅིག་ལས་མ་ཐོབ་སྨོ། ཝའི། ཏོ་ཙ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པར་ཡ་ཟེར། ངེའི་ཕམ་གྱི་ཆོས་བྱ་འདི་ང་ཝའི། ཧ་ལས་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་ཆབ་རྐྱབ། དེ་ལས་ང་གད་བདར་རྐྱབ། མར་ས་ཁར་བིའུ་ཅིག་འབྲུག་སི་མེནཊ་འདི། ད་མར་ས་ཁར་རྐྱབ་རྐྱབ་སྦེ་སྤོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའུ་མ་ཤེས་མས་ཁོ་ར། ད་ག་འབད་ནི་ཡ་ག། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི། པི་སི་ལེན་ནི་འདི་གིས་ཝའི། ཡེབ་ཏེ་ཅིག་ལས་འགྱོ་མས། ཆུ་རི་ལུ་མེད་པར་སི་ཏ་ཁོ་ཏ་ཐོན་མས། དཀྲུག་ད་ཁྱོད་ར་དཀྲུག་ད། ཨེ་ཨིན་ན། ཡ་ཐུབ་ད་ཐུབ་ད། ཐུབ་ད། པི་སི་མེནཊ་ཅན་ནུ་གོ་ཤུ་ཁོ་ར། ཨིན་མས་མས་ར་ཤིང་ན་མི་དེ་ར་བདེན་པས་ཁོ་ར། ཨིན་མས་གོ་ཤ་ད་འབདན། འབྲུག་སི་མེནཊ་འདི་ཁྱིམ་ཆ་བ་ཅིན་ཝའི། གྲིབ་ཡིན་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ནུས་པ་འདུག་ནཱ་བུ་གིས་གཟིགས་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་ཟས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་སྨིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་ 2010 དང་སྒྲིག་གཞི་2016 དང་འཁྲིལ་ཏེ་ཉེས་བྱ་དངུལ་ཀྲམ་500 རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10 ཐམ་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36 གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སེམས་རྟོགས་ཁ་རྫོང་འདི་ང་བཅས་ར་འབྲུག་རྒྱལ་ཁབ་ནང་ལུ་རྫོང་གཞིས་ཚུ་གི་གྲས་ལས་རྙིང་ཤོས་ཅིག་ཨིན། དེ་ཡང་མཐུ་ཆེན་ཆོས་ཀྱི་རྒྱལ་པོ་ཞབས་དྲུང་རིན་པོ་ཆེ་སྤྱི་ལོ་1616ལུ་འབྲུག་ལུ་བྱོན་པའི་གི་ཤུལ་ལས་སྤྱི་ལོ་1629ལུ་རྫོང་གཞིས་དང་པ་སེམས་རྟོགས་ཁ་རྫོང་འདི་བཞེངས་གནང་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཕྱི་ནང་གི་དགྲ་ཚུ་ལས་གསང་ཐབས་མཛད་དེ་ལོ་ངོ་གཉིས་ཀྱི་ནང་འཁོད་ལུ་རྫོང་གཞིས་ཐུགས་དགོངས་ལྟར་དུ་གྲུབ་པའི་རབ་གནས་དགའ་སྟོན་དང་རྟེན་འབྲེལ་ལུ་གཟིགས་ཏེ་རྫོང་གི་མིང་ཡང་གསང་སྔགས་ཟབ་དོན་ཕོ་བྲང་ཟེར་མཚན་གསོལ་གནང་ནུག། རྫོང་འདི་ནང་ལུ་ནང་རྟེན་གཙོ་ར་སྟོན་པ་ཤཱཀྱ་ཐུབ་པ་དང་ཞབས་དྲུང་རིན་པོ་ཆེ་ཁོ་ར་སྤྲུལ་གཞི་སྤྱན་རས་གཟིགས་འབད་ནི་དེ་གིས་རྟེན་གྱི་གཙོ་འཕགས་པ་ཐུགས་རྗེ་ཆེན་པོ་11ཞལ་བཞུགས་ཡོདཔ་ཨིན། སྤྱི་ལོ་2016གི་ལོ་ནང་ལུ་ལོ་ངོ་250དེ་ཅིག་ལང་ཡོད་པའི་མཐོ་ཚད་ཕིཊ་6འབད་མི་ཞབས་དྲུང་རིན་པོ་ཆེ་གི་སྐུ་འདྲ་འདི་རྒྱ་གར་གཞུང་གིས་འབྲུག་མི་ཚུ་གི་ཁ་ཐུག་ལས་བརྩི་མཐོང་རྒྱ་ཆེཝ་སྦེ་བསྐྱེད་དེ་ཡོདཔ་ལས་སྐུ་འདྲ་འདི་འབྲུག་ལུ་བཞག་ནི་སྦེ་གདན་འདྲེན་ཞུ་ཞིནམ་ལས་ད་ལྟོ་སེམས་རྟོགས་ཁ་རྫོང་ནང་ལུ་མཇལ་ཁ་གནང་སྟེ་ཡོདཔ་ཨིན། ཏེ་རྫོང་ཉམས་གསོ་གི་ལཱ་ཚུ་ཡང་སྤྱི་ལོ་1670གི་ལོ་ལུ་ཉམས་གསོ་ཞུ་ཡོདཔ་མ་ཚད་དེ་ལས་སྤྱི་ལོ་2002གི་ལོ་ལུ་ཐིམ་ཕུག་རྫོང་ཁག་བདག་སྐྱོང་གིས་རྫོང་གི་དབུ་རྩེ་གི་ཤིང་ཆས་ཚུ་གསོ་སྟེ་ཉམས་གསོ་མ་བཏུབ་བཏུབ་སྦེ་ཞུ་སྟེ་ཡོདཔ་ཨིན། སེམས་རྟོགས་ཁ་རྫོང་འདི་ཐིམ་ཕུག་ཁྲོམ་ཁ་ལས་ཤར་ཕྱོགས་ཁ་ཐུག་ལུ་འགྱོ་ས་གི་ལམ་ཁར་ཀི་ལོ་མི་ཊར་7དེ་ཅིག་གི་ས་ཁར་ཡ་མཚན་ཆེ་ཏོག་ཏོ་སྦེ་བཞེངས་ཏེ་ཡོདཔ་ཨིན། སྤ་རོ་རིན་སྤུངས་རྫོང་གི་ལྟག་ལུ་ག་ནི་བ་མཐོང་གསལ་ཆེ་བའི་སྒང་ཏོ་ཅིག་གུ་རང་ལུགས་སྔར་སྲོལ་བཟང་པོའི་བཟོ་བཀོད་ཕྱི་ལས་ཞི་བའི་རང་བཞིན་དང་ནང་ན་ནོར་བུ་གི་བཀོད་པ་སྦེ་ཡོད་མི་འདི་སྤ་རོ་ལྟ་རྫོང་ཨིན། ལྟ་རྫོང་འདི་དཔོན་སློབ་དང་པ་བསྟན་འཛིན་འབྲུག་སྒྲ་གིས་སྤྱི་ལོ་1649ལུ་ཕྱིའི་དམག་ལས་སྲུང་སྐྱོབ་འབད་ནི་གི་དོན་ལུ་བཞེངས་ཏེ་ཡོདཔ་ད་སྤྱི་ལོ་1968ལུ་མི་དབང་འབྲུག་རྒྱལ་གསུམ་པ་མཆོག་གིས་འབྲུག་རྒྱལ་ཡོངས་འགྲེམས་སྟོན་ཁང་སྦེ་གཞི་བཙུགས་གནང་ནུག། ད་རེས་འབྲུག་རྒྱལ་ཡོངས་འགྲེམས་སྟོན་ཁང་འདི་ནང་ན་ཐོག་ཚད་བདུན་ཡོདཔ་ད་འདི་ནང་ལུ་འབྲུག་གི་རྒྱལ་རབས་ནང་ཚུད་པའི་ཅ་རྙིང་འགངས་ཅན་གྱི་རིགས་3000ལྷགཔ་ཅིག་ཡོདཔ་ལས་མི་མང་གིས་ཕྱག་འཚལ་སའི་རྟེན་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་འབྲུག་གི་འགག་སྡེ་གིས་བྲའུན་ཤུ་གར་དང་ཧེ་རོ་ཨིན་ཟེར་མི་སྨྱོ་རྫས་དང་འབྲེལ་བའི་གི་སྙན་ཞུ་ཁག་20་ལྷགཔ་ཅིག་གི་ཞིབ་དཔྱད་ཚུ་འབད་བའི་བསྒང་འདུག། དུས་ཅི་གི་འཛམ་གླིང་པེ་ར་གི་ཏེ་རྩེད་རིགས་འགྲན་བསྡུར་གྱི་ནང་ལས་འབྲུག་པའི་ལུས་རྩལཔ་འཆི་མེད་སྒྲོལ་མ་གིས་ཏེ་སྤུངས་རྡོ་གཡུག་ནི་གི་དབྱེ་ཁག་གི་ནང་ལས་དངུལ་གྱི་རྟགས་མ་ཐོབ་ནུག། ད་གནས་ཚུལ་ཁ་གསལ། འབྲུག་གི་འགྲེམས་སྟོན་ཁང་ཚུ་ནང་ལུ་ཅ་རྙིང་ཚུ་དབྱེ་བ་དཔྱད་ནི་དང་ཏེ་ཉམས་སྲུང་འབད་ནི་གི་དོན་ལུ་སྔར་སྲོལ་གྱི་ཉམས་སྲུང་ཐབས་ལམ་ཚུ་ལུ་བརྟེན་དགོ་དོ་ཡོདཔ་ལས་ཏེ་གདོང་ལེན་བྱུང་སྟེ་ར་ཡོདཔ་ཨིན་པས། ཏེ་རང་ལུགས་ཀྱི་ཐབས་ལམ་ཚུ་གཏན་འབེབས་མེདཔ་ལས་ཏེ་ཅ་རྙིང་ཚུ་མེདཔ་ཐལ་ནི་གི་ཉེན་ཁ་འདུག་ཟེར་ཨིན་པས། དེ་གིས་སྦེ་ཏེ་གནད་དོན་འདི་ཚུ་སེལ་ནི་གི་དོན་ལུ་བྲི་ཊིཤ་གཙུག་ལག་སློབ་སྡེ་ཚུ་ནང་ལས་ལེགས་སྦྱར་བ་ཚུ་གིས་འབྲུག་པའི་འགྲེམས་སྟོན་ཁང་ཉམས་སྲུང་འབད་མི་ཚུ་ལུ་ཏེ་སྲོལ་རྒྱུན་ཚན་རིག་གི་ཐབས་ཤེས་ཚུ་གི་སྐོར་ལས་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་པས། Parallel. So it's on the same level. ལས་རིམ་འདི་ནང་གློག་པར་བཏབ་ནི་དང་ཀར་བོན་ཌེ་ཊིང་ཚུ་རྩིས་ཏེ་ཚན་རིག་གི་དབྱེ་དཔྱད་ཐབས་ལམ་ཚུ་གི་སྐོར་ལས་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་གི་སྡེ་ཚན་དང་འཁྲིལཝ་ད་ཐབས་ལམ་འདི་ཚུ་གིས་ཅ་རྙིང་ཚུ་བརྟན་ཏོག་ཏོ་སྦེ་ངོས་འཛིན་འབད་ནི་དང་ཅ་རྙིང་གི་འབྱུང་ཁུངས་ཚུ་འཚོལ་ཞིབ་འབད་ནི་ནང་ཕན་ཐོགས་འབྱུང་ནི་མས་ཟེར་ཨིན་མས། དེ་མ་ཚད་ཅ་རྙིང་ཚུ་མེདཔ་ཐལ་ནི་གི་ཉེན་ཁ་མེད་པར་འབྱུང་ཁུངས་ཀྱི་སྐོར་ལས་ཡང་ཤེས་ཚུགས་ནི་ཨིན་མས། ད་རུང་ཚན་རིག་གི་ཐབས་ལམ་ཚུ་གིས་མཐའ་འཁོར་གནས་སྟངས་དང་ཅ་རྙིང་གི་ཁྱད་ཆོས་ཚུ་དབྱེ་དཔྱད་འབད་དེ་ཉམས་སྲུང་འབད་ཚུགས་ནི་ཨིནམ་ལས་ཅ་རྙིང་ཚུ་མེདཔ་མ་ཐལ་བའི་ཧེ་མ་ལས་བཀག་ཐབས་ཀྱི་ཐབས་ལམ་ཚུ་ལག་ལེན་འཐབ་ཚུགས་ནི་ཨིན་མས། We now have better tools to understand the material. འདས་པའི་ལོ་ཚུ་ནང་འཕྲུལ་རིག་གསརཔ་ཚུ་ཉམས་སྲུང་འབད་མི་ཚུ་ལུ་ཉམས་སྲུང་དང་སྲོལ་རྒྱུན་ཚན་རིག་དེ་ལས་རྒྱལ་རབས་ཞིབ་འཚོལ་གྱི་ལཱ་ཚུ་བསྒྱུར་བཅོས་འབད་ནི་ནང་ཁག་ཆེ་བའི་ལག་ཆས་ཅིག་སྦེ་ཐོན་ཏེ་ཡོད། དེ་ཡང་ཐབས་དེ་ཚུ་གིས་ཅ་ཆས་ཚུ་ག་ཅི་ལས་བཟོ་ཡོདཔ་ཨིན་ན་དང་ག་དེ་སྦེ་བཟོ་ཡོདཔ་ཨིན་ན་དེ་ལས་ག་དེ་སྦེ་ལག་ལེན་འཐབ་ཨིན་ན་དང་ཐོན་སྐྱེད་ཚུ་ག་དེ་སྦེ་ཡར་དྲག་བཏང་ཚུགསཔ་ཨིན་ན་ཚུ་ཤེས་ཚུགས། Combating antiquity theft. ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཀུའིན་མེ་རི་གཙུག་ལག་སློབ་སྡེ་གིས་འབད་ནུག། ཏེ་རྒྱབ་སྐྱོར་འདི་གིས་གོ་བསྡུར་ཞལ་འཛོམས་དང་སྦྱོང་བརྡར་དེ་ལས་སྲོལ་རྒྱུན་ཚན་རིག་མཁས་པ་དང་ཀུའིན་མེ་རི་དང་ཀེམ་བྲིཇ་གཙུག་ལག་སློབ་སྡེ་ཚུ་ནང་ལས་མཁས་དབང་ཚུ་བརྩིས་ཏེ་རྒྱལ་སྤྱིའི་སྡེ་ཚན་གྱི་དོན་ལུ་འགྲོ་འགྲུལ་དང་སྡོད་སའི་ས་གོ་གི་འགྲོ་སོང་ཚུ་འགབ་དོ་ཡོདཔ་ཨིན་མས། Bhutan for us is an ideal partner to work with. It builds on ongoing འབྲུག་རྒྱལ་ཁབ་འདི་ང་བཅས་ཀྱི་མཉམ་འབྲེལ་པ་ལེགས་ཤོམ་ཅིག་ཨིན། དེ་གིས་སྦེ་ད་རེས་ཌོག་ཊར་ཨེ་ཤ་ཕོན་ཏེས་དང་འགྲེམས་སྟོན་ཁང་སྡེ་ཚན་གྱི་བར་ན་མཉམ་འབྲེལ་འབད་བའི་བསྒང་ར་ཡོདཔ་ཨིན། དེ་ཡང་འབྲུག་ལུ་སེམས་ཁར་བབས་པའི་དངོས་པོ་དང་ས་གནས་དེ་ལས་འགྲེམས་སྟོན་ཁང་ཚུ་ཡོདཔ་ལས་དབྱེ་དཔྱད་དང་ཉམས་སྲུང་འབད་ནི་ནང་ཕན་ཐོགས་ནི་མས། And which would benefit from additional resources for their analysis and conservation. ད་རེས་འབྲུག་ལུ་འགྲེམས་སྟོན་ཁང་སྡེ་ཚན་དང་གཅིག་ཁར་ཐོ་བཀོད་འབད་ཡོད་མི་འགྲེམས་སྟོན་ཁང་གསུམ་ཡོདཔ་ད་དེ་ཡང་སྤ་རོ་ལུ་འབྲུག་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་ལུ་ཡོད་པའི་རྒྱལ་འཛིན་སྲོལ་རྒྱུན་འགྲེམས་སྟོན་ཁང་དེ་ལས་ཐིམ་ཕུག་ལུ་ཡོད་པའི་ཐག་རིང་འགྲེམས་སྟོན་ཁང་ཚུ་ཨིན་མས། ཏེ་ཁ་ཙ་ལས་ཐིམ་ཕུག་ལུ་སྦེ་ཉིན་གྲངས་10གྱི་རིང་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་འདི་ཀྲོང་གསར་དང་སྤ་རོ་ལུ་ཡང་འགོ་འདྲེན་འཐབ་ནི་ཨིན་མས། དེ་ཡང་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་འགྲེམས་སྟོན་ཁང་སྡེ་ཚན་དང་ཀུའིན་མེ་རི་གཙུག་ལག་སློབ་སྡེ་དེ་ལས་ཀེམ་བྲིཇ་གཙུག་ལག་སློབ་སྡེ་ཚུ་གི་བར་ན་མཉམ་འབྲེལ་གྱི་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཏེ་སྐྱེས་ལོ་30དང་50གི་བར་ན་འབད་མི་ཕོ་སྐྱེས་གཉིས་ཀྱིས་ཡུ་ཨེསི་ཌོ་ལར་རྫུན་མ་ཚུ་འབག་སྟེ་ཡོདཔ་སྦེ་བདའ་ཟུན་པའི་གི་ཤུལ་ལུ་བཟུང་ཡོདཔ་ཨིན་པས། ཏེ་ཁོང་ཕོ་སྐྱེས་གཉིསཔོ་དེ་ཡང་ཧེ་མའི་བདུན་ཕྲག་ནང་ལུ་གསང་བའི་སྙན་ཞུ་ཐོབ་པའི་གི་ཤུལ་ལུ་བཟུང་ཡོདཔ་ད་ཏེ་ཁོང་གཉིས་ཀྱི་ནང་ལས་ཡུ་ཨེསི་ཌོ་ལར་རྫུན་མ་7500ཡོདཔ་སྦེ་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ཡུ་ཨེསི་ཌོ་ལར་རྫུན་མ་ཚུ་ས་མཚམས་ཀྱི་ཁྲོམ་ཚུ་ནང་ལས་བཀྲམ་ཡོདཔ་ལས་ཏེ་ཚོང་པ་དང་དངུལ་འབྲེལ་བཙུགས་སྡེ་གི་ནང་ལུ་ལཱ་འབད་མི་ཚུ་མགྲོནམ་བཏོན་དགོ་པའི་ཁག་ཆེ་བའི་གི་སྐོར་ལས་ཞུ་བ་འབདཝ་ཨིན་པས། ཏེ་ད་རུང་ཁྲིམས་སྲུང་གིས་ཁྲོམ་ཁ་ལས་ཕར་འབྲུག་དང་རྒྱ་གར་གྱི་དངུལ་ལོར་རྫུན་མ་ཚུ་ཡང་བཀྲམ་མི་ཐོན་དོ་ཡོདཔ་ལས་ཏེ་མི་ཚུ་གིས་དངུལ་རྫུན་མ་ཚུ་གི་ཐད་ཁར་ལུ་མགྲོནམ་བཏོན་དགོ་པའི་གི་སྐོར་ལས་ཞུ་བ་འབདཝ་ཨིན་པས། ཏེ་གནད་དོན་དེ་གུ་ལུ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཏེ་རྒྱལ་གཞུང་འབྲུག་གི་འགག་སྡེ་གིས་བྲའུན་ཤུ་གར་དང་ཧེ་རོ་ཨིན་ཟེར་མི་སྨྱོ་རྫས་དང་འབྲེལ་བའི་གི་ཏེ་སྙན་ཞུ་ཁག་20ལྷགཔ་ཅིག་གི་ཏེ་ཞིབ་དཔྱད་ཚུ་འབད་བའི་བསྒང་འདུག། ཏེ་ཁྲིམས་སྲུང་འགག་པ་གིས་ན་ཧིང་ལས་ད་ལྟོ་ཚུན་ཚོད་ཐིམ་ཕུག་དང་སྤ་རོ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་དེ་ལས་བསམ་རྩེ་ལས་གནད་དོན་དེ་ཚུ་གི་ནང་ལུ་འབྲེལ་བ་ཡོད་མི་མི་25བཟུང་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ལྷོད་པའི་གི་ཤུལ་ལུ་དང་གནམ་གྲུ་ཐང་ཏེ་དེ་ལས་ས་མཚམས་འཛུལ་སྒོ་གི་ནང་ལུ་དུས་རྒྱུན་གྱི་ཞིབ་དཔྱད་འབད་བའི་གི་སྐབས་ལུ་བཟུང་ཡོདཔ་ཨིན་པས། ཏེ་ཁྲིམས་སྲུང་འགག་པ་དང་འཁྲིལ་བ་ཅིན་སྨྱོ་རྫས་དེ་ཚུ་ནང་འཁོད་ལུ་སྤྱོད་ནི་གི་དོན་ལུ་ཨིན་ན་དང་ཡང་རྒྱལ་ཁབ་ནང་ལས་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་ན་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། རྩི་རང་རྫོང་ཁག་རྩི་རང་སྟོད་རྒེད་འོག་གི་ནང་ལུ་འཐུང་ཆུ་མ་ལང་བའི་གི་དཀའ་ངལ་ཐོན་ཏེ་ཡུན་རིངམོ་སོང་ཡོད་པའི་གི་ཁར་ལུ་ཏེ་ད་རུང་ར་ས་གནས་འདི་ནང་གཞི་རྩ་འོང་མི་གི་ཏེ་གྱངས་ཁ་ཡར་སེང་སོང་སྟེ་ཡོདཔ་ལས་ཏེ་ཧེང་སྐལ་ར་དཀའ་ངལ་ཐོན་ཏེ་འདུག། ཨིན་རུང་ཏེ་ས་གནས་འདི་གི་དོན་ལུ་འཐུང་ཆུ་གི་ལས་འགུལ་ཅིག་འགོ་བཙུགས་ཡོད་མི་འདི་ ལཱ་ཧ་ལམ་ཅིག་ཏེ་ཕྱེད་ཀ་དེ་ཅིག་ར་འབད་ཚར་ཏེ་ཡོདཔ་ལས་ཏེ་མགྱོགས་པ་ར་འཐུང་ཆུ་བརྟན་ཏོག་ཏོ་ཅིག་ཐོབ་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། འཐུང་ཆུ་གསརཔ་གི་རྐ་འདི་ཡང་རྒེད་འོག་ལས་ཀི་ལོ་མི་ཊར་28དེ་ཅིག་གི་ས་ཁར་འདབ་མཚོ་གི་མཇུག་ལས་བཏོན་དོ་ཡོདཔ་ཨིན་མས། དེ་འབདཝ་ལས་ལས་འགུལ་འདི་མཇུག་བསྡུ་བའི་སྒང་ལས་རྩི་རང་སྟོད་རྒེད་འོག་གིས་མ་དོ་བར་ཉེ་འདབས་ཀྱི་རྒེད་འོག་སྤུངས་བརྟན་ཆུ་གི་མི་སེར་ཚུ་ལུ་ཡང་འཐུང་ཆུ་གཙང་སྦྲ་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་འདི་བརྒྱ་ཆ་46དེ་ཅིག་མཇུག་བསྡུ་ཡོདཔ་སྦེ་ཨིནམ་ད་མི་སེར་ཚུ་ཡང་འཐུང་ཆུ་མགྱོགས་སུ་སྦེ་ཐོབ་ཚུགས་པའི་རེ་བ་ལུ་སྒུག་དོ་ཡོདཔ་སྦེ་བཤད་ཅི། ར་གི་ར་གི་ད་པའིཔ་བཙུགས་ཆུ་མ་ལ། བཙུགས་ཆུ་ནི་ཉི་ཨོམ། ཆུ་དུང་འདི་ངེ་གི་ཁྱིམ་གྱི་སྦོ་ལོགས་ཁ་ལས་ཧེ་མ་ལས་ར་བཙུགས་ཚར་ཡི། ཏེ་ལཱ་འབད་མི་ཚུ་དང་འཁྲིལ་བ་ཅིན་ལས་འགུལ་འདི་ལོ་གཉིས་ཀྱི་ནང་འཁོད་ནང་ལུ་མཇུག་བསྡུ་འོང་ཟེར་སླབ་སྟེ། ང་བཅས་ལས་འགུལ་འདི་མཇུག་བསྡུ་བའི་ཤུལ་འཐུང་ཆུ་ཚུ་ལངམ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ། ཆུ་ང་དང་གི་སྦོ་བ་ཉམས་ཐག་བཀའ་དྲིན་ཆེ་བ་ནི། ཕྱི་རུ་ཅིག་དང་ཉིནམ་ཅིག་འབདཝ་ད་ཚར་གཅིག་ལས་བརྒལ་མི་ཐོབ་ལགས་ད་ལྟོ་ཆུ། ད་དེ་སྦེ་ག་ནང་དོ་རུང་ད་ང་བཅས་ཉིནམ་ཤར་ཉིནམ་སྦེ་ག་ནང་ཆུ་ཀ་ཡང་སྐམ་སྦེ་ག་ནང་ཧེང་སྐལ་མ་ལང་མ། ཨ་ཕོ་ལས་ར་དཀའ་ངལ་སྦོམ་ཨིན་ལགས་ད། ཨ་ནི་འབད་ནི་འདི་གིས་ད་ལྟོ་ད་ཨ་ནི་གསརཔ་འདི་ཐོབ་ཚར་བའི་སྒང་ལས་འབདན་ཏེ་མ་བཏུབ་བཏུབ་སྦེ་ང་བཅས་ར་མ་ལང་ལངམ་སྦེ་འཐུང་ནི་དང་ད་ཆུ་ཞལ་རི་རྐྱབ་ནི་ག་ཅི་གཙང་སྦྲ་བསྟེན་ནི་འདི་མ་བཏུབ་བཏུབ་སྦེ་ཕན་ཐོགས་འོང་ཟེར་ར་ཞུ་ནི། ཏེ་འཐུང་ཆུའི་ལས་འགུལ་འདི་ན་ཧིང་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ཏེ་སང་ཕོད་སྤྱི་ཟླ་གཉིས་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་གིས་གཡུས་ཁའི་མི་སེར་ཚུ་གིས་མ་དོ་བར་ཉེ་འདབས་ཀྱི་སློབ་གྲྭ་དང་གསོ་བའི་སྨན་ཁང་ཚུ་ནང་ཡང་ཕན་ཐོགས་ཚུགས་ནི་ཨིནམ་ལས་དེ་གིས་མི་སྡེའི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ཏེ་ཆོས་འཁོར་གླིང་གི་འཁོར་ལམ་བདའ་སྟེ་རྩི་ནག་བཏང་དོ་ཡོདཔ་ལས་ཏེ་དེ་གིས་ལམ་འདི་ཁ་ལས་རྒྱུན་འགྲུལ་འཐབ་མི་ཚུ་ལུ་ཕན་ཐོགས་ནི་ཨིན་མས། ཏེ་རྩི་ནག་འདི་ཡང་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁ་ལས་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ཚུན་ཚོད་ལུ་ཀི་ལོ་མི་ཊར་3ལྷགཔ་ཅིག་བཏང་ནི་ཨིན་མས། དེ་བཞིན་ལམ་འདི་བདའ་སྟེ་ཧོ་ཀ་ཚུ་ཐོན་ཏེ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་འདུག། ལམ་འདི་བདེ་སྐྱིད་གླིང་རྒེད་འོག་གི་ཆོས་འཁོར་གླིང་གཡུས་ཚན་དང་ཆུ་འཛོམས་རྒེད་འོག་གི་མི་སེར་དེ་ལས་སློབ་གྲྭ་གཅིག་དང་སྤེལ་ཁང་གཅིག་གིས་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ལམ་འདི་སྤྱི་ལོ་2013ལུ་རྩི་ནག་བཏང་བའི་ཤུལ་ད་ལྟོ་ཚུན་ཚོད་ཉམས་བཅོས་ཀྱི་ལཱ་སྦོམ་ཅིག་ག་ནི་ཡང་འབད་མ་ཚུགས་པར་ལུས་ནུག། ཏེ་རྩི་ནག་བཏང་ནི་དང་ཆུའི་གཡུར་བ་རྐྱབ་ནི་གི་ལཱ་ཚུ་ཧེ་མའི་ཟླཝ་ནང་འགོ་བཙུགས་ཡོདཔ་ད་ལཱ་ཚུ་དུས་ཅི་སྤྱི་ཟླ་བདུན་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་ཆུའི་གཡུར་བ་ཚུ་ཆོས་འཁོར་གླིང་འབྲིང་རིམ་སློབ་གྲྭ་བར་མ་ཚུན་ཚོད་བཟོ་དོ་ཡོདཔ་ད་ཆུའི་གཡུར་བ་ཚུ་གུ་ལས་ཕར་མི་དང་སློབ་ཕྲུག་རྐང་སྟོང་སྦེ་འགྱོ་མི་ཚུ་གི་དོན་ལུ་ཉེན་སྲུང་དང་ལྡན་པའི་མཐུན་རྐྱེན་ཚུ་བཙུགས་ཏེ་བཟོ་དོ་ཡོདཔ་ཨིན་མས། དེ་གིས་སྦེ་ལམ་འདི་ཁ་ལས་འགྱོ་མི་ཚུ་གིས་ད་ལས་ཕར་ལམ་ཧོ་ཀ་དང་ཐེའུ་ནང་ལས་ཕར་འགྱོ་དགོཔ་མི་ཐོན་ནི་མས་ཟེར་བཤད་ཅི། ཧེ་མ་འབད་བ་ཅིན་ད་ནི་རོབ་རོཌ་འབད་ནི་དེ་གིས་ག་རི་མེན་ཊེ་ནེནསི་ཡང་འོང་མས། དེ་ལས་ནི་བོ་ཌི་སའུནཌ་འདི་ཚུ་ཡང་འོང་མས་ལགས། ག་རི་གི་ཏེ་བླེག་ཊོབ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། ཁེ་ཕན་འདི་ད་གནམ་མེད་ས་མེད་ཡོད་ལགས། ད་ང་བཅས་ཧེ་མ་འབད་བ་ཅིན་གནམ་མེད་ས་མེད་ཐེའུ་དང་ཆུ་ཡར་ལས་འོང་མི་ག་ར་ནཱ་འཁྱིད་དེ་ཨ་ནི་གི་དཀའ་ངལ་ཅིག། ད་ད་རིས་འབདཝ་ད་ཨ་ནི་རོགས་ཨ་ནི་གཞུང་གིས་རོགས་ནཱ་ཨ་ནི་ལམ་གསརཔ་ཌྲེན་གསརཔ་ཨ་ནི་རྐྱབ་ནི་འདི་གནམ་མེད་ས་མེད་བཀའ་དྲིན་ཆེ། ད་ད་རིས་ད་ང་བཅས་ཚོང་རྐྱབ་མི་འདི་ལུ་ཡང་ཁེ་ཕན་སྦོམ་སྦེ་རེ་ལགས། བླེག་ཊོབ་བཏང་ཡི་སྨོ་ལགས། བླེག་ཊོབ་བཏང་ཚར་ཏེ་དེ་ལས་ལོ་གཉིས་གསུམ་དེ་རྒྱབ་ཁ་ལས་ག་ར་མེདཔ་འབད་ཅི་ལགས། ཏེ་མེདཔ་འགྱོཝ་ད་ཏེ་རོབ་རོཌ་ནང་ཏེ་ང་བཅས་དཀའ་ངལ་ཐོན་མས་ལགས། ཁྲིད་ཁྲིད་སྐབས་ཨིན་མ་ག་རི་གིས་མར་ཧོ་ལུ་བརྡུང་། ཡང་ཅིན་མར་ཁོ་མར་འཇམ་མས། ཡང་ཅིན་འགྱོ་བ་མི་ལྷོད་མས་ཡ། ཨ་ནི་དཀའ་ངལ་འདུག་ལགས། ད་འབད་བ་ཅིན་ནཱ་པིས་འགྱོ་འདུག། ད་ང་བཅས་འདི་སེམས་དགའ་སྟེ་སླབ་དོ་ལགས། ལམ་འདི་རྩི་ནག་བཏང་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་16མ་ལངམ་ཅིག་འགྲོ་སོང་བཏང་དོ་ཡོདཔ་ད་ལཱ་ཚུ་མཇུག་བསྡུ་བའི་སྒང་ལས་ལམ་འདི་བདེ་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་འོང་ནི་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོང་ལཱ་འགོ་བཙུགས་ཀྱི་བདུན་ཕྲག་འདི་ལོ་བཞི་གི་རིང་ལུ་འགོ་འདྲེན་འཐབ་མ་ཚུགས་པར་ལུས་པའི་གི་ཤུལ་ལུ་ཏེ་ཁ་ཙ་ལས་ཐིམ་ཕུག་ལུ་ལོག་སྟེ་ར་འགོ་བཙུགས་ནུག། ཏེ་ལས་རིམ་འདི་ནང་ལུ་གསར་གཏོད་དང་ཚོང་ལཱ་འབད་མི་ཚུ་གི་དོན་ལས་འཕྲུལ་རིག་གོང་འཕེལ་དང་མཉམ་འབྲེལ་གྱི་ལས་དོན་ཚུ་ནང་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཉིནམ་བཞི་གི་ལས་རིམ་འདི་ཡང་འབྲུག་པའི་གསར་གཏོད་དང་ཚོང་ལཱ་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལས་ཀ་མིའུ་ནི་ཊི་བུཊ་ཀེམཔ་ཟེར་མི་ཚོང་ལཱ་འགོ་བཙུགས་ཀྱི་ལས་རིམ་ལས་སྦེ་འགོ་བཙུགས་ནུག། དེའི་སྒང་ཚོང་ལཱ་འགོ་བཙུགས་ཀྱི་གནས་སྟངས་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་རེ་འདོད་ཚུ་ལེགས་ཤོམ་སྦེ་ཧ་གོ་ནི་གི་དོན་ལས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྒྲིག་གཞི་དང་སྲིད་བྱུས་དྲག་ཤོས་ཚུ་ལག་ལེན་འཐབ་ནི་ཨིནམ་ལས་ཚོང་ལཱ་ཡར་དྲག་གཏང་ནི་ལུ་ཕན་ཐོགས་ཟེར་ཨིན་མས། ཏེ་ད་ལྟོ་འབད་བ་ཅིན་GMC ཟེར་མི་འདི་ཏེ་མའིནཌ་ཕུལ་ནེསི་ཟེར་སླབ་མས་སྨོ་ལགས། ཏེ་ཨ་ནི་འདི་འཛམ་གླིང་ནང་ལུ་ཕར་ཕྱི་རྒྱལ་ཁབ་ནང་མི་འདི་ཚུ་ཏི་རུ་འབུམ་འབུམ་སྦེ་སྤྲོད་སྦེ་ཨ་ནི་བཟུམ་ནང་བཅའ་མར་གཏོགས་སྡོད་མི་འདུག་ལགས། ཨ་ནི་ཚུ་ང་བཅས་རྒྱལ་ཁབ་ནང་འབག་ནི་གི་གནས་སྐབས་ཅིག་ག་དེ་སྦེ་འབད་ཚུགས་ག་ཟེར། ལྟ་བཤལ་ནང་ལས་འབད་བ་ཅིན་ལྟ་བཤལ་གྱི་ཁ་ཐུག་ལས་གནས་སྐབས་རིག་པ་གསརཔ་ཅིག་བཏོན་སྦེ་ལཱ་འབད་བ་ཅིན་ག་དེ་སྦེ་འདུག་ག་ཟེར། ཨ་ནི་ཚུ་ལུ་ང་བཅས་འབྲུག་པའི་མི་འདི་ཚུ་ས་ལང་དགོ་པས་ལགས། བཅའ་མར་གཏོགས་པ་ཅིན་གོ་སྐབས་འདི་ཏེ་ཨ་ནི་ལས་སྦེ་ཏེ་GMC ནང་བཅའ་མར་གཏོགས་ནི་གི་གནམ་མེད་ས་མེད་འོས་འབབ་འདུག་ཞུ་ནི་ཨིན་ལགས། ད་རུང་ལས་རིམ་འདི་ནང་རྒྱལ་སྤྱིའི་མ་རྩ་གཞི་བཙུགས་ཀྱི་གོ་སྐབས་དང་འབྲུག་པའི་གསར་གཏོདཔ་ཚུ་ལུ་སེམས་ཤུགས་བྱིན་ནི་གི་སྐོར་ལས་ཡང་གྲོས་བསྡུར་འབད་ནི་ཨིན་མས། ད་ལས་འགུལ་གསརཔ་ག་ཅི་བརྩམས་ཏེ་འབད་རུང་ར་ཁོང་ལུ་གུ་ཡངས་ཏོག་ཏོ་སྦེ་བཟོ་བྱིན་པ་ཅིན་མ་རྩ་གཞི་བཙུགས་འབད་མི་གིས་ཕྱི་རྒྱལ་ཁབ་ནང་ལས་འོང་མི་གྲོགས་རམ་འབད་ནི་ལེ་ཤ་འོང་མས་ཞུ་ནི་ཨིན་ལགས། ད་མ་དངུལ་ནང་ལས་བཏོན་མ་ཚུགས་པ་ཅིན་ད་ཨ་ནི་བཟུམ་གྱི་ནང་ལས་ཕར་ཡང་ང་བཅས་ཀྱིས་འབད་ནི་གི་འདི་དུས་ཚོད་རན་ར་རན་ཆི་ཞུ་ནི་ཨིན་ལགས། ཏེ་གདོང་ལེན་ནང་འབད་བ་ཅིན་ད་རུང་ར་ང་བཅས་ཀྱི་སྲིད་བྱུས་ལུ་གི་སྟབས་མ་བདེཝ་ཨ་ནི་བཟུམ་གྱི་ལེ་ཤ་ར་ཡོད་ཞུ་ནི་ཨིན་ལགས། དེ་ཚུ་ཡང་ང་བཅས་ཚུ་གིས་ཚར་གཅིག་ད་ལེགས་ཤོམ་སྦེ་བལྟ་སྦེ་ང་བཅས་ཀྱིས་གུ་ཡངས་ཏོག་ཏོ་བཟོ་ད་པ་ཅིན་སྒེར་སྡེ་ཁོ་ར་གིས་ར་ཏེ་ལམ་ཡར་ལོང་ཚུགསཔ་སྦེ་སྡོད་ཚུགས་ཟེར་ཞུ་ནི་ཨིན། ཚོང་ལཱ་གསརཔ་འབད་དེ་གིས་རུང་འབད་མི་གི་དེ་སྦེ་གི་སྐབས་འདི་ནང་ལུ་ཏེ་ཁོང་ལུ་ཁྲིད་ཁྲིད་སྐབས་ཏེ་སྲིད་བྱུས་ཀྱི་ཐད་དུ་འབད་དེ་འབད་རུང་ར་དེ་ལས་གཞན་དང་གཞན་རྒྱབ་སྐྱོར་ག་ཅི་དགོ་དེ་ཡོད་དེ་འབད་དེ་འབད་རུང་ར་ང་བཅས་ལྷན་ཁང་གི་འོང་སྟེ་ཏེ་ཁ་ཐུག་ལས་ཀྱི་ཏེ་རྒྱབ་སྐྱོར་ག་དེ་དྲག་དྲག་འབད་འབདཝ་ས་ར་ཡོད་ཟེར་ཞུ་ནི། ཏེ་ད་རིས་ཀྱི་བཟུམ། ཏེ་ལས་རིམ་འདི་ནང་གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་འགོ་འདྲེན་འཐབ་ཨིན་མས། ད་རེས་ལས་རིམ་འདི་ནང་བཅའ་མར་གཏོགས་མི་130་ལྷགཔ་ཅིག་གིས་ཚོང་ལཱ་འགོ་བཙུགས་ཀྱི་གནས་སྐབས་ཚུ་གསལ་སྟོན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། རྒྱ་གར་ལྡི་ལི་ལུ་ཏེ་དུས་ཅི་གི་འཛམ་གླིང་པེ་ར་གི་རྩེད་རིགས་འགྲན་བསྡུར་གྱི་ནང་ལུ་ཏེ་འབྲུག་པའི་ལུས་རྩལཔ་འཆི་མེད་སྒྲོལ་མ་གིས་དཔུང་རྡོ་གཡུག་ནི་གི་དབྱེ་ཁག་གི་ནང་ལས་དངུལ་གྱི་རྟགས་མ་ཐོབ་ནུག། ཏེ་མོ་གིས་ཏེ་རྒྱལ་སྤྱིའི་པེ་ར་གི་ལུས་རྩལཔ་ཚུ་གི་བར་ན་ལུ་F40དང་F41གི་དབྱེ་ཁག་གི་ནང་ལུ་སྐུགས་361ཐོབ་སྟེ་ཨང་གཉིས་པ་ཐོན་ཡོདཔ་ཨིན་མས། ཏེ་རྩེད་རིགས་འགྲན་བསྡུར་དེ་གཟའ་ཕུརཔ་ལས་འགོ་བཙུགས་ཏེ་ད་རིས་མཇུག་བསྡུ་ཡོདཔ་ད་ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་21གི་ནང་ལས་ལུས་རྩལཔ་ཕོ་སྐྱེས་དང་ཨམ་སྲུ་བསྡོམས་280་དེ་ཅིག་གིས་དོ་འགྲན་འབད་ནུག། ཏེ་འཆི་མེད་སྒྲོལ་མ་གིས་རྒྱལ་སྤྱི་གི་འགྲན་བསྡུར་ཚུ་ནང་ལུ་ཚར་དྲུག་གྲལ་ཁར་གཏོགས་ཏེ་ཡོད་ས་ལས་ཏེ་ད་རིས་དངུལ་གྱི་རྟགས་མ་ཐོབ་མི་འདི་ཐེངས་གཉིས་པ་ཨིན་པས། ཏེ་མོ་གིས་ད་རིས་ཀྱི་འགྲན་བསྡུར་གྱི་ནང་ལས་དངུལ་གྱི་རྟགས་མ་ཐོབ་སྟེ་སྦེ་སེམས་དགའ་ཡི་ཟེར་བཤད་ཅི། ཝུ་མེནསི་F40དང་F41གི་ནང་ལས་ཨ་ནི་གི་ཀེ་ཊི་གོ་རི་ནང་ལས་ཨང་གཉིས་པ་ཐོན་སྦེ་ཨ་ནི་སིལ་ཝར་མེ་ཌལ་ཐོབ་ཅི་ཟེར་ཞུ་ནི་སྦེ། ཏེ་ང་ད་ལྟོ་སེམས་ལུ་དགའ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ། དེ་ལས་འབྲུག་རྒྱལ་ཁབ་ནང་ལྷོད་ཞིནམ་ལས་ཤུལ་མ་གི་དོན་ལུ་ཨ་ནི་སྦྱོང་བརྡར་འདི་ཚུ་མ་ཐུབ་ཐུབ། ཤྲི་ལང་ཀ་ལུ་འགོ་འདྲེན་འཐབ་མི་ཨེ་ཤི་ཡན་ཛོ་ནལ་ཅེསི་གི་ཏེ་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་གཉིས་ཀྱིས་ཏེ་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་དེ་ལོ་20ལང་མི་ཡེ་ཤེས་སྒྲོལ་མ་གིས་ཨམ་སྲུ་གི་དབྱེ་ཁག་དང་ལོ་13ལང་མི་སིདྷཱནྟ་བྷནྡ་རི་གིས་ཏེ་ཕོ་སྐྱེས་ཀྱི་དབྱེ་ཁག་ནང་ལུ་དོ་འགྲན་འབད་དོ་ཡོདཔ་ཨིན་མས། ད་ལྟོ་ཚུན་ཚོད་ཏེ་རྩེད་འགྲན་གྱི་སྐོར་ཐེངས་བཞི་འདི་ཏེ་རྩེད་འགྲན་པ་དྲག་ཤོས་ཚུ་དང་གཅིག་ཁར་ལུ་དོ་འགྲན་འབད་དགོཔ་ཐོན་ཡོདཔ་ལས་ད་ལྟོ་ཚུན་ཚོད་ཚར་གཅིག་ཡང་རྒྱལ་ཁ་ཐོབ་མ་ཚུགསཔ་ཨིན་མས། ཨིན་རུང་ཏེ་ཁོང་གཉིས་ཀྱིས་ད་རུང་ར་རྩེད་འགྲན་ཁག་ལྔ་ལྔ་འབད་ནི་གི་གོ་སྐབས་ཐོབ་ནི་ཨིན་མས། ཏེ་འགྲན་བསྡུར་འདི་ནང་ལུ་འབྲུག་དང་བལ་པོ་བང་ལ་དེཤ་དང་ཤྲི་ལང་ཀ་དེ་ལས་པ་ཀི་སི་ཐན་དང་མཱལ་དིབས་རྒྱལ་ཁབ་ཚུ་ནང་ལས་རྩེད་འགྲན་པ་63གྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། མ་ལེ་ཤི་ཡ་ལུ་འགོ་འདྲེན་འཐབ་མི་ཏེ་སྐྱེས་ལོ་16མན་ཆད་ཀྱི་ཇུ་ནི་ཡར་ཌེ་ཝིས་ཀབ་ཀྱི་ཊེ་ནིས་འགྲན་བསྡུར་གྱི་ནང་ལུ་ཏེ་ད་རིས་འབྲུག་པའི་སྡེ་ཚན་འདི་ཀུ་ཝེཊ་ལས་ཕམ་སོཔ་ཨིན་མས། ཨིན་རུང་ཏེ་མི་རེ་རེ་གི་རྩེད་འགྲན་གྱི་ནང་ལུ་འབྲུག་པའི་རྩེད་འགྲན་པ་འབད་མི་ཏེ་མཁས་གྲུབ་ནོར་བུ་འཇིགས་མེད་ཀྱིས་བརྒྱད་ཡོད་རུང་ཏེ་འཆི་མེད་དགོངསམ་མ་ཁྲེལ་ཚེ་རིང་རྡོ་རྗེ་འདི་ཕམ་སོཔ་ཨིན་མས། དེ་བཟུམ་སྦེ་ཏེ་མི་གཉིས་གཉིས་ཀྱི་རྩེད་འགྲན་གྱི་ནང་ལུ་ཡང་ཏེ་འབྲུག་པའི་སྡེ་ཚན་གྱིས་རྩ་འགེངས་ཏེ་ཡོད་རུང་ཕམ་སོ་ནུག། ཏེ་འབྲུག་པའི་སྡེ་ཚན་གྱིས་མཐའ་དཔྱད་ཀྱི་རྩེད་འགྲན་འདི་ནངས་པ་ཨི་རག་དང་གཅིག་ཁར་ལུ་རྩེད་ནི་ཨིནམ་ད་ཏེ་དེ་ཡང་རྩེད་འགྲན་པ་ཚུ་གི་བར་ན་ལུ་གནས་རིམ་གྱི་དོན་ལུ་ཨིན་པས། ཏེ་ཉིནམ་ལྔའི་གི་འགྲན་བསྡུར་འདི་གཟའ་ཟླཝ་གི་ཚེ་ལུ་མཇུག་བསྡུ་ནི་ཨིནམ་ད་འགྲན་བསྡུར་འདི་ནང་ལུ་རྒྱལ་ཁབ་22ཀྱི་ནང་ལས་རྩེད་འགྲན་འབད་མི་65ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། རྒྱལ་གཞུང་འབྲུག་གི་འགག་སྡེ་གིས་བྲའུན་ཤུ་གར་དང་ཏེ་ཧེ་རོ་ཨིན་ཟེར་མི་སྨྱོ་རྫས་དང་འབྲེལ་བའི་གི་ཏེ་སྙན་ཞུ་ཁག་20ལྷགཔ་ཅིག་གི་ཞིབ་དཔྱད་ཚུ་འབད་བའི་བསྒང་འདུག། དུས་ཅི་གི་འཛམ་གླིང་པེ་ར་གི་ཏེ་རྩེད་རིགས་འགྲན་བསྡུར་གྱི་ནང་ལས་འབྲུག་པའི་ལུས་རྩལཔ་འཆི་མེད་སྒྲོལ་མ་གིས་སྤུངས་རྡོ་གཡུག་ནི་གི་དབྱེ་ཁག་གི་ནང་ལས་དངུལ་གྱི་རྟགས་མ་ཅིག་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཁ་མཐོ་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་ལུ་ཏེ་རྒྱལ་ཁབ་ཀྱི་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དང་པའི་ཚེས་15་ཏེ་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉིནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རབ་གནས་འབད་ནི་དང་ལྷ་གསོལ་གསོལ་ནི་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་དང་སྡོད་གནས་སྤོ་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་ཏེ་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་དང་དྲོ་པ་ཆུ་ཚོད་8་དང་སྐར་མ་25་ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་16་གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་དང་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ནག་ཕོགཔ་ལས་ཏེ་སྒྲུབ་སྦྱོར་མཛད་དགོཔ་འདི་ཁག་ཆེ་ཟེར་ཞུ་ནི། དེ་བཞིན་ཁྱིམ་ལཱ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་10་དང་སྐར་མ་1་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21་པ་འདི་རང་ཟླ་དང་པའི་ཚེས་15་ལས་19་སྤྱི་ཟླ་3་པའི་སྤྱི་ཚེས་14་ལས་18་ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་ཏེ་དབུ་བཞུགས་ཐོག་དགེ་སློང་ཞལ་གྲངས་350་ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་འདི་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་17992410་དང་སྲོལ་འཛིན་འགོ་དཔོན་དང་གཅིག་ཁར་17495597་གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G་སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G་དང་5G་སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1600་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11་གི་རིང་ཏི་རུ་དངུལ་ཀྲམ་45000་དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13་གི་རིང་ཏི་རུ་དངུལ་ཀྲམ་25000་སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ས་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལཝ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནིའི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ། མཛད་འཕྲིན་དར་ཞིང་རྒྱས། འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22་ལས་26་ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22་ལུ་མངོན་རྟོགས་ཚོགས་འཁོར་དང་23་ལས་25་ཚུན་འཕོ་བའི་ལུང་གནང་ནི་དང་26་ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965་དང་1785935་ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་ལྟར་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས། ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་3པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་མ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་3པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་མཇལ་འདོད་ཡོད་མི་ཚུ་གིས་ཀ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་3པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་http://ims.rub.edu.bt གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rub.edu.bt དང་ཡིག་ཚང་གི་དུས་ཚོད་ཁར་ཀླད་ཀོར་2336525གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34ཁྲག་དེ་A་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་A་པོ་ཟི་ཊིབ་དང་O་པོ་ཟི་ཊིབ་སྐྱེས་ལོ་18ལས་60གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17829475དང་17662691ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་4པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21གི་རིང་ཏི་རུ་དངུལ་ཀྲམ་150,000སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐབས་སུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་ཐི་རི་སི་ཊར་དང་ཕོར་སི་ཊར་ནང་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17558396གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་4པའི་སྤྱི་ཚེས་8དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ཏེ་ང་བཅས་ར་བཅོས་མའི་གི་རིག་པ་དང་དེ་ལས་ཏེ་ང་བཅས་ར་ཨང་ཅན་གྱི་འགྱུར་བ་ད་ཌི་ཇི་ཊ་ལའི་ཟེ་ཤཱན་ཟེར་དེ་སྦེ་ཞུཝ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་རིས་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཏེ་ད་ལྟོ་རྒྱལ་སྤྱི་གི་གནས་ཚད་ནང་ལུ་ཏེ་ང་བཅས་ར་AI དང་ཌི་ཇི་ཊ་ལའི་ཟེ་ཤཱན་གྱི་ཐོག་ལས་སྦེ་འདི་ཚུ་གནས་ཚད་ག་དེ་ག་ལུ་ལྷོད་དེ་ཡོདཔ་ཨིན་ན། ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་འདི་ཚུ་ལུ་བརྟེན་ཏེ་གིས་སྦེ་ང་བཅས་ཀྱིས་འདི་ཚུ་ལག་ལེན་འཐབ་སྟེ་གིས་སྦེ་འབད་བ་ཅིན་ཏེ་རྒྱལ་ཁབ་ནང་ལུ་སྤྱིར་བཏང་ང་བཅས་ར་གསོ་བ་དང་ཤེས་རིག་དེ་ལས་ཏེ་ང་བཅས་ར་གཞུང་སྐྱོང་ལེགས་ལྡན་ནང་ལུ་འདི་ཚུ་འགྱུར་བ་འབག་འོང་ནི་ནང་ལུ་ཁེ་ཕན་འདི་ཚུ་ག་དེ་སྦེ་ར་འབྱུང་ནི་ཨིན་ན། ཏེ་དོན་ཚན་འདི་གུ་ང་བཅས་ཀྱིས་ནཱ་ལས་མར་ད་རིས་དྲི་ལན་ཅིག་འབད་དེ་གིས་སྦེ་ཕུལ་འོང་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པར་བྱོན་གནང་མི་འདི་ཏེ་ང་བཅས་ར་འབྲུག་དགའ་སྐྱིད་གཙུག་སྡེ་ནང་ལས་ཏེ་ཀུན་དགའ་ཚེ་རིང་ནཱ་ལུ་ཡོད་ཟེར་ཞུ་ནི་ལགས། ལགས་སོ་ལགས། དང་པ་ར་ད་དྲི་བ་ཟེར་བ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་AI སྨོ་ལགས། བཅོས་མའི་གི་རིག་པ་ཨིན་པས། དེ་ལས་ཨང་ཅན་གྱི་འཕྲུལ་རིག་གི་འགྱུར་བ་འདི་ཚུ་གནས་ཚད་འབད་བ་ཅིན་ག་དེམ་ཅིག་ཁར་ལུ་ཏེ་ང་བཅས་ཀྱིས་ག་དེ་སྦེ་འགྱོ་དེས་ག། རྒྱལ་སྤྱི་གི་གནས་ཚད་ནང་ལུ་འབད་བ་ཅིན་ཏེ་དེ་ལས་བརྟེན་ཏེ་གིས་སྦེ་ཏེ་ད་ལྟོ་གནས་ཚད་ག་དེ་སྦེ་ཡོདཔ་ཨིན་ན་དེ་ཚུ་གི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས། བཀའ་དྲིན་ཆེ་ལགས། ཏེ་ད་རིས་ནཱ་ལུ་ཏེ་དེ་བཟུམ་སྦེ་གོ་སྐབས་གནང་མི་འདི་ལུ་ཏེ་བཀའ་དྲིན་ཆེ་ཞུ་ནི་ཨིན། ད་ང་བཅས་ར་གི་ཏེ་ད་བཅོས་མའི་རིག་པ་ཏེ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་མ་པ་འདི་ད་གནས་ཚུལ་ནང་ལུ་ཏེ་ད་ག་ར་གིས་གཟིགས་ས་འདུག། ཏེ་ཨིན་དེ་ར་འབད་ས་ཅིག་རུང་ཏེ་ད་ནཱ་ལས་ང་བཅས་ར་གི་ཏེ་གྲོང་གསེབ་ནང་ལས་ཕར་གྱི་ཏེ་ཨིང་སྐད་དང་དེ་ཚུ་གི་མ་གཟིགས་མི་ཚུ་གི་ལུ་ཏེ་གནམ་མེད་ས་མེད་ཕན་ཐོགས་འདུག་ཟེར་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་རའི་ཧོངས་ལས་ཤེས་ཤེསཔ་མཐོང་མཐོངམ་དུམ་གྲ་རེ་ཏེ་རྫོང་ཁ་ནང་སྦེ་ཏེ་མི་སྡེ་བརྡ་བརྒྱུད་ནང་ཞུ་ཞུ་ས་ར་ཡོད་ཟེར་ཞུ་ནི་ཨིན། ལགས། ཏེ་དེ་ཁར་ཐུག་ནཱ་གི་དྲི་བ་ལུ་ཏེ་དང་པ་ཅིག་ལུ་ང་བཅས་ར་གི་རྒྱལ་ཁབ་ནང་ལུ་འབད་བ་ཅིན་ཏེ་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་འདི་ད་དེ་གི་ད་ཚད་གཞི་འདི་ག་ཏེ་ཅིག་ཁར་ཐོན་སོང་ཡི་ཟེར་བ་འདྲཝ་ཅིག་འབད་བ་ཅིན་ཏེ་དེ་འདི་མ་པ་ད་རུ་གཞུང་གི་ཧོངས་ལས་འདི་ཏེ་གནམ་མེད་ས་མེད་འཆར་གཞི་དང་དེ་ཚུ་མ་བཏུབ་བཏུབ་སྦེ་འདུག་ཟེར་ཞུ་ནི་ཨིན། ད་ཨིན་རུང་ད་ལྟོ་འདི་ད་དཔེ་འབད་བ་ཅིན་ཏེ་ང་བཅས་ད་ཀི་ལཱསི་འབད་བ་ཅིན་ད་པི་པི་ལས་ཕར་ཏེ་འགོ་བཙུགས་དོ་བཟུམ་ཅིག་འདུག་ཟེར་ཞུ་ནི་ཨིན། ད་ནཱ་ལས་ཀྱི་ལས་རིམ་ལེ་ཤ་ར་འདུག། ད་ལྟོ་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ང་བཅས་ར་གི་ཏེ་དེ་ནང་ལུ་རིག་པ་བཙུགས་ཏེ་གིས་འབད་ཞིན་ན་རོགས་འགྲན་བསྡུར་འདི་ཕར་བཞག། རོགས་ཀྱིས་བརྩམས་ཡོད་མི་འདི་ད་ལྟོ་ང་བཅས་ཀྱིས་གཡོག་བཀོལ་ནི་གི་དོན་དག་ལས་ཏེ་དེ་ཚུ་ད་ལྟོ་གཞི་བཙུགས་འབད་ཡི་མས་ཟེར་ཞུ་ནི། ད་རུང་གཞུང་གི་ཧོངས་ལས་ཏེ་ད་ལྷན་ཁག་དང་དེ་ལས་ཏེ་དེ་ནང་དེ་ཉིད་ལས་གཱབ་ཊེཀ་ཟེར་ཁོང་གི་ཏེ་ལས་སྡེ། ལགས། ཏེ་ཨ་ནི་ནང་ལས་ཏེ་རོགས་གནམ་མེད་ས་མེད་ཤུགས་བཏོན་ཏེ་གིས་འབད་འབད་ས་ར་འདུག་ཟེར་ཞུ་ནི་ཨིན། ད་འཛམ་གླིང་གི་རྒྱལ་སྤྱི་ནང་འབད་བ་ཅིན་ཏེ་དེ་ད་ཨིང་སྐད་ཀྱི་ཏེ་གནས་ཚུལ་ཏེ་གཟིགས་མི་ཚུ་གིས་ཏེ་མ་མཁྱེནམ་རྩ་དང་སྤུ་ལས་མེད། ཏེ་དེ་ནང་ལུ་འབད་བ་ཅིན་ཏེ་ད་གནམ་དང་ས་གི་བར་ན་ཁྱད་པར་སྦེ་ཏེ་ད་ཟླཝ་འདི་ཕར་བཞག་ལྷག་སྟེ་བདུན་ཕྲག་ཕར་བཞག་ཞག་གི་ནང་འཁོད་ལུ་ཏེ་གནམ་མེད་ས་མེད་ཏེ་འགྱུར་བཅོས་འགྱོ་དོ་ཟེར་ཞུ་ནི་ཨིན། ཏེ་དེ་ཚུ་ང་ནཱ་ལས་མར་ཏེ་གོ་རིམ་བཞིན་དུ་ནཱ་གི་ཏེ་དྲི་བ་དང་འཁྲིལ་ཏེ་གིས་སྦེ་ཏེ་ཕུལ་གེ་ཟེར་ཞུ་ནི། ལགས་ལགས། ད་ལས་རིམ་གཟིགས་མི་འདི་ཚུ་ལུ་ཅིག་ཨ་ནི་ཞུ་དགོ་པས། ད་རིས་ང་བཅས་ར་ཨ་ནི་བཟུམ་མའི་གི་ལས་རིམ་འདི་ཚུ་འགོ་འདྲེན་འཐབ་སྦེ་འབདཝ་ད་ལུ་གཙོ་བོ་ར་ད་ང་བཅས་ར་གི་ད་མང་ཤོས་ཅིག་ང་བཅས་ར་ཨིང་སྐད་ནང་ལས་སྦེ་འདི་ད་ང་བཅས་ར་ཊེཀ་ནི་ཀཱལ་སྦེ་ལགས་ཏེ་འདི་ཚུ་དེ་སྦེ་ར་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ང་བཅས་ཀྱི་ཨིང་སྐད་འདི་ཚུ་ཨ་ཙི་རེ་ལགས་ཟེར་ཏེ་གིས་སྦེ་འདི་ནང་ལུ་ད་ཚིག་འདི་ཚུ་དེ་སྦེ་ཞུ་དོ་ཟེར་ཞུ་ནི་ལགས། ད་ང་བཅས་ར་གི་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་ཟེརཝ་ད་ལུ་ད་ཧ་གོ་ནི་འདི་ཚུ་འདི་ཙམ་ཨིན་མས། དེ་འབདཝ་ད་ང་བཅས་ར་གི་སྐད་ཡིག་ནང་ལུ་ཡང་འདི་ཚུ་ད་གོང་འཕེལ་འགྱོ་དང་བསྟུན་ཏེ་གིས་སྦེ་འདི་ཚུ་མིང་བཏགས་དགོ་པས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ཡང་ང་བཅས་ཀྱིས་ནཱ་ལས་མར་ད་ང་བཅས་ར་བཅོས་མའི་གི་རིག་པ་ཟེར་ཏེ་འདི་ཚུ་ཏེ་ཁྱད་ཡོད་མི་འདི་ཚུ་ང་བཅས་ཀྱིས་ནཱ་ལས་མར་ཞུ་ཡི་ཞུ་ཡི་ར་ཏེ་འདི་ནང་ལུ་ཕུལ་དོ་ཟེར་ཞུ་ནི་ལགས། ད་ནཱ་གི་ཁ་ཐུག་ལས་ཏེ་ང་བཅས་ར་འཕྲལ་ཁམས་ཅིག་ཁར་ལུ་ཏེ་བཅོས་མའི་གི་རིག་པ་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་གི་སྐོར་ལས་ལེ་ཤ་ཅིག་ར་འདི་ནང་ལུ་ཏེ་ང་བཅས་ར་ཕེསི་བུཀ་ནང་ལས་ཕར་འདི་ཚུ་བཏོན་ཏེ་ལགས། ད་ཨ་ནི་འབདཝ་ད་ལུ་ད་འདི་ནང་ལུ་ག་ཅི་ག་ཅི་བཟུམ་ཅིག་ར་ད་ག་ཏེ་འགྱོ་ཡི་ག་མི་ག་བཟུམ་ཅིག་ར་ཆེ་སྟེ་གིས་སྦེ་ད་ང་བཅས་ར་བཅོས་མའི་རིག་པ་དང་ཏེ་ཁོང་གི་ཁྱད་ཆོས་འདི་ཚུ་ད་ཅིག་ཁར་ལུ་ལེ་ཤ་ར་ནཱ་གིས་གསུང་གྲོས་གནང་སྟེ་ལགས། ག་ཏེ་འགྱོ་ཡི་སྦེ་ག་ཅི་ར་གནང་ཡི་ག་ཟེར་མི་ཅིག་ལགས། ལགས་སོ། ད་ཨ་ནི་ལུ་ད་ང་ར་གིས་འདི་ད་ང་ར་གིས་འདི་ཤེསཔ་མཐོངམ་གནམ་མེད་ས་མེད་མེད་དེ་ར་འབད་ས་ཅིག་རུང་ར་ཏེ་ད་གཡུས་ཁ་ལས་ཕར་གྲོང་གསེབ་ཚུ་གིས་དྲི་བ་ལེ་ཤ་ར་བཀོད་འབདཝ་ལས་བརྟེན་ཏེ་གིས་སྦེ་ད་དེ་ཕར་དང་ཚུར་བལྟ་སྦེ་སྦེ་ཏེ་ད་པུས་མོ་ཁ་ལས་ཐུག་སྟེ་ཞུ་བ་འདི་རྩ་དང་སྤུ་ལས་མི་བཏུབ་པས་ཟེར་ཨ་ཙི་རེ་ཞིབ་འཚོལ་འབད་བར་འགྱོ་འགྱོ་ཡི་ས་ལགས། ལགས་ལགས། ད་ཨ་ནི་འབདཝ་ད་ཁག་གཉིས་སྦེ་འབད། གཅིག་འདི་ད་སྤྱིར་བཏང་ཏེ་འཛམ་གླིང་རྒྱལ་སྤྱི་ནང་ལུ་ད་གནས་ཚུལ་དང་འཁྲིལ་ཏེ་གིས་སྦེ་དེ་ཚུ་ག་དེ་སྦེ་ར་འགྱོ་དེས་ག། གཉིས་པ་ཐད་ཁར་སོངམ་ད་ལུ་ཏེ་ང་བཅས་ར་ནཱ་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཐག་རིང་ས་མ་ལྷོད་རུང་རུང་ཉེ་འདབས་ཀྱི་རྒྱལ་ཁབ་ནང་ལས་ཕར་འགྱོ་ཞིནམ་ད་ཏེ་ཁོང་གིས་ག་དེ་སྦེ་ར་ཏེ་སྤྱོད་དེས་ག། ཨ་ནི་གཉིས་སྦེ་ཨིན་ཟེར་ཞུ་ནི་ཨིན། ལགས་ལགས། ཏེ་དང་པ་ཨིན་ན་ལྷོདཔ་ད་ལུ་འཛམ་གླིང་གི་རྒྱལ་སྤྱི་ནང་ལྷོདཔ་ད་ལུ་ཏེ་ད་ཅི་ང་ར་འདི་ག་ཅི་གི་སྤྲོ་བ་བྱུང་ཡི་ཟེར་བ་ཅིན་ད་ཨར་ཊི་ཕི་ཤཱལ་ཨིན་ཊེ་ལི་ཇེནསི་འདི་ད་ཚུན་ཚོད་འབད་བ་ཅིན་ཏེ་ཨ་མི་རི་ཀའི་ལྟག་ལས་ག་ཡང་མེད་ལགས། ལགས། ད་ཨ་ནི་འབད་ནི་འདི་གིས་ད་ང་བཅས་ར་འབད་རུང་ར་ཏེ་དཔེར་ན་ཟ་ཁང་ཅིག་འབད་རུང་འདྲ་ཟ་ཁང་འདི་གཅིག་རྐྱངམ་ཅིག་འབད་བ་ཅིན་དེ་ནང་ལུ་བཞེས་སྒོ་གོང་མཐོ་ར་འགྱོཝ་མས་པ་ལགས། ག་ཅི་སྨོ་ཟེར་བ་ཅིན་ཉོ་མི་འདི་ལེ་ཤ་འབད་ཏེ་བཙོང་མི་འདི་གཅིག་ལས་བརྒལ་མེད་པ་ཅིན་གོང་ཐེབས་འགྱོཝ་མས། ད་དེ་བ་འདི་ད་ཟ་ཁང་འདི་ལེ་ཤ་ཐོན་པ་ཅིན་གོང་འདི་མར་འབད་ཏེ་ད་ང་བཅས་ཀྱིས་ཏེ་གདམ་ཁ་རྐྱབ་ནི་གི་གོ་སྐབས་ཐོབ་ལས་བརྟེན་ཏེ་གིས་ད་ད་རིས་ནངས་པ་འབདཝ་ད་རྒྱལ་སྤྱི་ནང་ལུ་ཨ་མི་རི་ཀ་རྐྱངམ་ཅིག་མེན་པར་རྒྱ་མིའི་ཁ་ཐུག་ལས་གནམ་མེད་ས་མེད་དེ་རུང་ཏེ་གནམ་དང་ས་གི་བར་ན་ཁྱད་པར་གྱིས་ཏེ་དོ་རུང་ཡར་རྒྱས་འགྱོ་སྟེ་གིས་སྦེ་ཨ་ནི་སྤྲོ་བ་བྱུང་ཡི་ཟེར་ཞུ་ནི་ཨིན། ད་ཨ་ནི་གིས་སྦེ་ཅིག་ད་ང་བཅས་ཀྱིས་ལག་ལེན་འཐབ་མི་འདི་ཚུ་འབད་ས་ཅིག་རུང་ཏེ་ད་ཕར་དང་ཚུར་ལས་མཁོ་སྒྲུབ་འབད་དགོ་རུང་ར་ལ་ལུ་ཅིག་མཁོ་སྒྲུབ་འབད་མ་དགོ་པར་ཨོ་པཱན་སོརསི་ཟེར་ཏེ་ད་ང་བཅས་ད་སྤྱིར་ན་འབད་བ་ཅིན་ཨིང་སྐད་ནང་ཏེ་སྟོང་པ་མེད་པ་ལགས། ཕི་རི་སྦེ། ལགས། ད་ཨ་ནི་ཐོབ་མི་འདི་ད་ཨ་མི་རི་ཀ་རྐྱངམ་ཅིག་མ་གཏོགས་ད་རྒྱ་མི་གིས་ང་བཅས་ལུ་ད་རུང་ཨ་ནི་བཟུམ་གྱི་གོ་སྐབས་ཡོདཔ་ལས་བརྟེན་ཏེ་གིས་སྦེ་ཅིག་ཨ་ནི་བྱུང་ཡི་ཟེར་ལགས། ཏེ་དེ་མ་པ་ང་ལྟ་མ་ནཱ་དྲི་བ་དང་འཁྲིལ་ཏེ་གིས་སྦེ་ཞུ་གེ་ལགས། ཏེ་གཉིས་ཅིག་འདི་རྒྱལ་སྤྱི་ལུ་དེ་སྦེ་བཞག། དེ་ལས་གཅིག་འདི་ག་ཅི་འདུག་ཟེར་བ་ཅིན་འཛམ་གླིང་ནང་ལུ་ད་རྒྱལ་ཁབ་དང་སྟོབས་ཤུགས་ཡོད་མི་འདི་ཚུ་གིས་ཨེ་ཨའི་ནང་ལུ་ད་ཝའེ་ཁོང་གིས་ག་དེ་སྦེ་ར་འབད་ཨིན་ན་སྨོ་ཚ་གྱང་ཅིག་ལང་མས་ཟེར་ག་ར་དེ་བཀོདཔ་མས་པ་ལགས། གཡུས་ཁ་ལས་གནམ་མེད་ས་མེད་དྲི་བ་དེ་བཀོདཔ་མས། ཨ་ནི་ཐོག་ལུ་འབད་བ་ཅིན་ཏེ་ད་དཔེར་ན་ལུ་ད་རྒྱལ་སྤྱི་གི་ཏེ་བཅོས་མའི་རིག་པ་གི་ཞལ་འཛོམས་ཟེར་རུང་འདྲ་ཏེ་Global Artificial Intelligence Summit ཟེར། ལགས། ཏེ་དང་ཤོས་ཅིག་ཁར་འབད་བ་ཅིན་པེ་རིས་ལུ་ཏེ་དེ་ནང་ཏེ་ཞལ་འཛོམས་འདི་གནང་ཡི་ཟེར་ཞུ་ནི་ཨིན། ཏེ་ཨ་ནཱ་ཕར་ཡང་གསུང་གྲོས་ག་ཅི་ར་བྱུང་ཡི་ག་ཨ་ནི་སྦེ་ཟེར་ཞུ་ནི། ལགས། ཏེ་མཇུག་ར་སོངམ་ད་ཏེ་ཁ་ཙ་ཁ་ཉིནམ་ ང་བཅས་ར་གི་ད་ག་ཅི་ལོ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་བཤེས་སྤྲིང་ཡོད་པ་ལགས། བཤེས་སྤྲིང་འདི་ཁོང་མདོར་བསྡུས་སྦེ་འབད་ཞིན་ན་སྐར་མ་5་གི་ནང་འཁོད་ལུ་གནམ་མེད་ས་མེད་ཨིང་སྐད་ནང་ལུ་གནམ་མེད་ས་མེད་མ་འདྲཝ་སྦེ་བཙུགས་བཞག་ནུག་ལགས། ཏེ་ང་གིས་ཨ་ནི་ཅིག་ད་མཁན་པོ་ཚུ་ལུ་ཕུལ་ཡི། ད་རུང་AIགིས་འབད་ཞིན་ན་བཤེས་སྤྲིང་གི་བཤད་པ་འདི་དྲི་བ་དྲིས་ལན་ག་ནི་བ་ཧིང་སངས་ས་སྦེ་གོ་ཡི། དེ་འབདཝ་ད་ལུ་ད་དེ་སྦེ་ར་ཨིན་མས་ག། སྟོང་པ་ཉིད་སྐོར་ལས་རུང་བཤད་པ་གནམ་མེད་ས་མེད་རྐྱབ་སྟེ་མས། ང་བཅས་ཀྱིས་ཉནམ་ད་འདི་ཝའི་ཨིན་མས་མས་ཟེར་མནོཝ་མས་ལགས། ཏེ་དེ་འབདཝ་ད་དེ་ནང་འཛོལ་བ་ར་མིན་ནུག་ག་ཟེར་ཏེ་ང་མཁན་པོ་ཚུ་ལུ་ཕུལ་བཏང་ཡི་ཟེར་ཞུ་ནི་སྦེ་ཨིན། ད་ཨ་ནི་འབདཝ་ད་ང་བཅས་ར་ནང་པའི་ཆོས་ཀྱི་དོན་དག་ལུ་ཡང་ཏེ་གནམ་མེད་ས་མེད་དེ་ནང་ལུ་ཏེ་ད་མ་པ་ང་ཕྱི་ནང་གསང་གསུམ་གྱི་ཆོས་འབདཝ་ད་ལུ་ཕྱི་གི་དང་ནང་ན་གི་གསང་བ་གི་འདི་ད་ག་དེ་སྦེ་འགྱོ་འོང་ག་མ་ཤེས། ཏེ་ཧ་ལམ་ཅིག་འདི་AIགིས་ང་བལྟ་བ་ཅིན་ཕྱི་མ་ཚད་ནང་ན་དང་གསང་བ་གི་ཆོས་ཡང་ཧ་ལམ་ཅིག་འདི་བཙུགས་བཏང་ནི་མས་ལགས། ད་ཨ་ནི་ ད་འཛོལ་བ་ཨ་ཙི་རེ་ཐོན་འོང་ག་ལགས། འདི་ནང་ལུ་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་འདི་ཚུ་ཕར་ང་བཅས་ར་གིས་ག་ཨིན་མི་འདི་ཁོང་གིས་འདི་ནང་ལུ་བཟོ་སྟེ་གིས་སྦེ་བྱིན་འོང་ག། ཡང་ཅིན་དེ་ལས་བརྟེན་ཏེ་གིས་སྦེ་ཐད་ཐད་སྐབས་ཏེ་ཁོ་གིས་ཡང་འཛོལ་བ་རེ་བྱུང་འོང་ག་ལགས། ག་དེ་སྦེ། ད་འཛོལ་བ་འདི་ཐད་རི་བ་རི་འབྱུང་ལགས། ག་ཅི་སྨོ་ཟེར་བ་ཅིན་ད་དཔེ་འབད་བ་ཅིན་ཨ་ནི་མས་པ་ལགས། ད་ང་བཅས་ཀྱི་མི་100་ཅིག་ཡོད་པ་ཅིན་ད་ག་ཏེ་འགྱོཝ་སྨོ་ཟེར་བ་ཅིན་ད་མ་པ་འགྱོ་དགོཔ་འདི་སྤ་རོ་མས། དེ་འབདཝ་ད་ད་90 60་དེ་ཅིག་གིས་འཛོལ་ཐོན་པ་ཡར་སོང་པ་ཅིན་ཨ་ནི་ཏེ་ད་ཐོན་འོང་ད་ལགས། ཏེ་AIའདི་ཨ་ནི་ཟེར་ཞུ་ནི་སྦེ་ཨིན། དེ་ནང་ལུ་ཁོ་ར་གི་རང་བཞིན་གྱི་མནོ་བསམ་དང་རང་བཞིན་གྱི་ཏེ་ད་ང་བཅས་རྣམ་ཤེས་ཟེར་ཞུཝ་མས། ཏེ་འདི་རྩ་དང་སྤུ་ལས་མེད། ཨ་ནི་འབདཝ་ད་ལུ་ད་ཁོ་ནང་ལུ་ཏེ་ད་མང་པོའི་ཁྲོད་དུ་ལས་ཏེ་ད་དཔེར་ན་རྩྭ་ཐུར་བཟུམ་ཅིག་བཟོ་ཡར་འགྱོ་ལགས། ཏེ་ག་མང་པོའི་ཁ་གཏད་ཡར་འགྱོ་AIའདི་གིས། ད་ཨ་ནི་འབདཝ་ད་ད་འཛོལ་བའི་ཉེན་ཁ་འདི་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་གིས་གཟབ་གཟབ་འདི་འབད་དགོཔ་ཁག་ཆེ། ཏེ་ཨིན་ད་རེ་འབད་ཟེར་ཅི་རུང་ད་མི་བ་ཡང་ཧ་སྦེ་མནོ་བསམ་བཏང་ཤེསཔ་འདི་ད་ཁོ་ཡར་སོ་ཡི་ཟེར་ཞུ་ནི་ཨིན། ད་ཨ་ནི་འབདཝ་ད་ལུ་ད་འབྲེལ་ཏེ་གིས་སྦེ་ད་ང་བཅས་ར་ཉེན་སྲུང་གི་སྐོར་ལས་ཅིག་ཞུ་དགོ་པས་ལགས། ད་ང་བཅས་ར་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ད་རེས་འདི་ནང་ལུ་ང་བཅས་ར་གི་གནས་སྡུད་འདི་ཚུ་ལགས། ད་རང་གི་ཌེ་ཊ་འདི་ཚུ་ཨིན་མས། འདི་གསང་བའི་གི་ཐོག་ལས་སྦེ་བཞག་དགོ་པས། ཨིན་རུང་ད་རེས་ཨ་ནི་བཟུམ་སྦེ་གི་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ཏེ་ལཱ་འབད་བའི་སྒང་ལས་ཏེ་རང་གི་གསང་བ་འདི་ཚུ་ཡང་འདི་ནང་ལུ་སྤྲོད་དགོ་པས་ལགས། སྤྲོད་སྦེ་འབདཝ་ད་ལུ་ཉེན་སྲུང་དང་ལྡན་པའི་འདི་ཚུ་ག་དེ་སྦེ་ཅིག་བཞག་ཚུགས་ག་ཟེར་མི་ཅིག་ལགས། ད་དེ་འདི་ད་ག་དེ་སྦེ་ཞུ་མི་ཤེས་པས། ག་ཅི་སྨོ་ཟེར་བ་ཅིན་ཏེ་ད་དཔེར་ན་ཏེ་ད་ག་ཅི་ལོ་ལྟ་མ་ཤེས་པ་ཅིན་འབོ་མི་འགྲིག་ཟེར་དོ་བཟུམ་སྦེ་མས། ཏེ་ཡང་བཅའ་མར་མ་གཏོགས་པར་སྡོད་དགོ་པས། ཏེ་ད་ཉེན་སྲུང་འདི་ཏེ་འདུག་འདུག་ནི་འདི་ཨིན་ད་རེ་འབད་ཟེར་ཅི་རུང་ཏེ་ད་ང་བཅས་ར་གི་རྒྱལ་ཁབ་ནང་འབད་བ་ཅིན་ཏེ་ད་གཙོ་བོ་ར་གཞུང་གི་ཧོངས་ལས་ཏེ་ད་རུང་དེ་གི་སྲིད་བྱུས་པོ་ལི་སི་ཟེར་མི་ཏེ་ཨ་ནི་འདི་ཏེ་ད་བརྩམ་དོ་ཟེར་གོ་ཡི་ཟེར་ཞུ་ནི་སྦེ་ཨིན། ཏེ་གཙོ་བོ་ར་ང་བཅས་ཧོངས་ལས་འདི་ཨ་ནི་ཁག་ཆེ་ཟེར། ད་ཨ་ནི་འབད་བ་ཅིན་ཏེ་རུང་ཕྱི་རྒྱལ་ཁབ་འདི་ག་དེ་འབད་རུང་འབད། ཏེ་ང་བཅས་ར་ནང་པའི་གི་ཆོས་ལྡན་གྱི་རྒྱལ་ཁབ་ཅིག་འབདཝ་ལས་བརྟེན་ཏེ་གིས་སྦེ་ཏེ་དེ་ག་དེ་སྦེ་ང་བཅས་ཀྱིས་བདག་འཛིན་འབད་དགོ་པས་ན་ཏེ་ཨ་ནི་ཁག་ཆེ་ཟེར་ཏེ་འདི་ད་སྲིད་བྱུས་འདི་བརྩམས་ཏེ་ཞུ་ནི་ཨིན་ལགས། ད་ད་རེས་ནཱ་གི་འདི་ནང་ལུ་ད་ང་བཅས་ར་བཅོས་མའི་རིག་པ་ནང་ལུ་ཕྱག་ལཱ་ལེ་ཤ་ཅིག་ཞིབ་འཚོལ་འདི་ཚུ་མཛད་སྦེ་འབདཝ་ད་ལུ་ད་རེས་ཨ་ནི་སྦེ་ང་བཅས་ཀྱིས་དུས་ཚོད་ཅིག་བཏོན་བལྟ་སྦེ་འབདཝ་ད་ལུ་ང་བཅས་ར་རྒྱལ་ཁབ་ནང་ལུ་བཟུམ་ཅིག་འབད་བ་ཅིན་ད་བཅོས་མའི་རིག་པ་ལས་བརྟེན་ཏེ་གིས་སྦེ་ལཱ་ག་ཅི་བཟུམ་ཅིག་འགོ་བཙུགས་པ་ཅིན་དེ་གིས་སྤྱིར་བཏང་མི་སེར་འབད་རུང་ད་མང་ཤོས་མ་པ་ནཱ་ཏེ་ང་བཅས་ར་ཏེ་སོ་ནམ་པ་འདི་ཚུ་གི་སྐོར་ལས་གསུངམ་ཨིན་མས་ལགས། ད་ཨ་ནི་སྦེ་འབདཝ་ད་ལུ་ག་ཅི་བཟུམ་ཅིག་ནང་ལུ་ཕན་ཐོགས་ཚུགས་ནི་བཟུམ་ཅིག་ཚོརཝ་མས་ལགས། ལགས་སོ། ད་མ་པ་ང་བཅས་ར་གི་ནང་འདི་ཏེ་ད་གཙོ་བོ་ར་ཏེ་ག་ཅི་ར་ཟེར་རུང་ཏེ་ད་རྒྱལ་ཁབ་གཞན་དང་གཅིག་ཁར་མ་འདྲཝ་ག་ཅི་ཡོདཔ་ཨིན་ན་ང་བཅས་གཙོ་བོ་ར་ཨ་ནི་གུ་རག་ལས་པས་ཟེར་ཞུ་ནི། ཏེ་གཞན་མི་ཚུ་འདི་ཏེ་འདྲཝ་འདི་ཏེ་རུང་རྒྱལ་ཁབ་ཏེ་རང་རང་སོ་གི་ལྟག་ལས་ཅིག་བ་ཅིག་དྲག་སྦེ་ཐོན་འགྱོ་དེས་སྨོ་ཤིག་ལགས། ད་ཨ་ནི་འབདཝ་ད་ང་བཅས་ར་གི་ནང་འབད་བ་ཅིན་ཏེ་ད་ཅི་མ་པ་ནཱ་གིས་གསུངས་ཏེ་གཞུང་གྲྭ་ཚང་གིས་མཛད་དེ་ཏེ་གཙོ་བོ་ར་ང་བཅས་ར་གི་ཏེ་མང་ཤོས་ར་ད་ཏེ་ད་ང་བཅས་ར་གི་ཏེ་སྲིད་བྱུས་འབད་རུང་ཏེ་རང་མི་ངོམ་རང་ར་འབད་ཟེར་ཅི་རུང་ཏེ་གཙོ་བོ་ར་ད་འཛམ་གླིང་ནང་ལུ་ག་ཅི་དཀོན་མས་ཟེར་བ་ཅིན་སེམས་བདེ་ཏོག་ཏོ་སྦེ་སྡོད་ནི་འདི། ལགས། ལུས་བདེ་ཏོག་ཏོ་སྦེ་སྡོད་ནི་འདི། ཨ་ནི་ག་ར་ཚུདཔ་མས་ཟེར་ཞུ་ནི་སྦེ་ལགས། ད་ག་མང་ཤོས་ར་ཏེ་སྟོབས་ཤུགས་ཡོད་རུང་ཡོད། ཏེ་ད་མ་དངུལ་མ་རྩ་ཡོད་རུང་ཡོད། རྒྱུ་ཆ་ཁྲོམ་ག་དེ་སྦེ་ཡོད་རུང་ཡོད། ཏེ་གཙོ་བོ་ར་སེམས་བདག་འཛིན་འབད་ནི་དང་ཏེ་ད་ཨ་ནི་ཚུ་གུ་ཏེ་ག་ར་སྤྲོ་བ་ཐེབས་བསྐྱེད་དེ་གིས་སྦེ་འོང་སྟེ་ད་ཨ་ནི་གུ་ང་བཅས་འབད་བ་ཅིན་ང་བཅས་ཀྱི་ནང་ན་ལས་ཏེ་ད་གནམ་མེད་ས་མེད་ཏེ་ལོ་བརྒྱ་སྟོང་ཕྲག་ལྷག་པའི་གི་ཏེ་ལམ་ལུགས་ཅིག་ང་བཅས་ར་ནང་འདུག། ཏེ་ཨིན་ནི་འབད་བ་ཅིན་ཕྱི་ནང་གསང་གསུམ་ཟེརཝ་ད་ལུ་ཏེ་གསང་བའི་གི་ཐོག་ལས་འབད་དགོ་པའི་ཇག་ཟེར་འདུག། ལགས། ཨ་ནི་ཚུ་ང་བཅས་ཀྱིས་ད་AIགི་མོམ་ལས་ང་བཅས་ར་གི་ནང་ལས་གྲ་སྒྲིག་ག་དེ་སྦེ་རྐྱབ་དགོཔ་འདུག་ག། དེ་ལས་ད་རུང་ཕྱི་གི་ཏེ་ད་རྒྱལ་ཁབ་འདི་ཚུ་ལུ་འབྲེལ་བ་འཐབ་ད་ལུ་ཏེ་གསང་བ་འདི་ཚུ་ཡང་ལ་ལུ་ཅིག་ཨ་ཙི་ཙི་གསང་བ་འདི་ད་ཨ་ཙི་ཕར་བཏང་ད་པ་ཅིན་མི་བཏུབ་ག། ཨ་ནི་ཚུ་ཏེ་གནམ་མེད་ས་མེད་ཏེ་འབད་བ་ཅིན་ཏེ་ད་ན་གཞོན་ཨིན་རུང་ཨིན། ཏེ་ད་ང་བཅས་ར་ཨ་ནི་ཚུ་ཏེ་ད་རུང་ཕྱི་རྒྱལ་ཁབ་མེད་མི་ཅིག་ང་བཅས་ར་ནང་འདུག། ད་ཨ་ནི་ཁོག་ཏོ་ལས་ད་ཨིང་སྐད་ནང་འབད་བ་ཅིན་ཏེ་ད་མའིནཌ་ཕུལ་ནེསི་ཟེར་ཞུཝ་མས། ཝེལ་བིང་ཟེར་ཞུཝ་མས། ཧེ་པི་ནེསི་ཟེར་ཞུཝ་མས། ད་ཨ་ནི་ང་ར་གིས་ཏེ་གཙུག་སྡེ་ཆུང་ཀུ་ཅིག་ཏེ་དགའ་སྐྱིད་གཙུག་སྡེ་ཟེར་Institute of Happiness འདི་ཏེ་ད་2017 ལུ་ང་བཅས་ཧར་ཝརཌ་གཙུག་ལག་སློབ་གྲྭ་དང་MIT གཙུག་ལག་སློབ་གྲྭ་ནང་ལས་སློབ་ཕྲུག་འདི་ཚུ་འབྲུག་ལུ་བྱོན་ཏེ་གིས་ད་ཡོདཔ་ཅིག་500་དེ་ཅིག་ཡར་སོ་ཡི། ད་ད་རེས་ཀྱི་བདུན་ཕྲག་ནང་ཁོང་ནཱ་ཐོན། ཏེ་གཙོ་བོ་ར་ང་རའི་ཧོངས་ལས་འབད་རུང་དུམ་གྲ་ཅིག་ཨ་ནི་གུ་རྩ་འགེངས་དོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་མཇུག་ཅིག་ད་དྲི་བ་མཇུག་ཅིག་ཞུ་དགོ་པས་ལགས། ད་རེས་ད་ང་བཅས་ར་བཅོས་མའི་རིག་པ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ལས་བརྟེན་ཏེ་གིས་སྦེ་ད་ཨ་ནི་བཟུམ་མའི་གི་མི་100་ཅིག་གི་ལཱ་ཁོ་གཅིག་གིས་ད་འབད་བཟུམ་འབད་ཚུགས་ནི་བཟུམ་ཅིག་ཚོརཝ་མས་པ་ལགས། ད་ཨ་ནི་འབདཝ་ད་ལུ་ དེ་དང་འབྲེལ་བའི་གི་ལཱ་གཡོག་འདི་ཚུ་ཡང་ཏེ་ང་བཅས་ཀྱིས་གོ་སྐབས་ཅིག་ཏེ་ད་ལྟོ་ལཱ་འབད་མི་འདི་ཚུ་ཡང་གཡོག་རྐྱབ་ནི་བཟུམ་ཅིག་ཚོརཝ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ཡོདཔ་ཨིན་ན་ཅིག་དེ་ལས་མཇུག་ཅིག་གཞན་ག་ཅི་ར་གསུང་ནི་ཡོད་རུང་། ལགས་སོ། མཇུག་ཅིག་གོ་སྐབས་ཅིག། ད་མ་པ་དེ་འདི་ད་ག་ར་ཐུགས་ས་རྗེ་འདི་དེ་ཨིན་པས་ཨིན་ཟེར་ཞུ་ནི་མས། ག་ཅི་སྨོ་ཟེར་བ་ཅིན་ད་ལྟོ་ང་བཅས་ཀྱིས་ད་ག་རི་བཏང་མི་མེན་སྨོ་ལགས། ལགས། ཏེ་ད་ཁོང་གིས་ད་ང་བཅས་ཨེ་ཨའི་གིས་འབད་ཞིན་ན་ག་རི་འདི་ཚུ་རུང་ཁོང་ར་རང་རྐྱང་གིས་ཁོང་ར་གིས་འགྱོ་ཚུགསཔ་སྦེ་ད་ལེ་ཤ་བཟོ་དོ། ཨ་ནི་འབད་བ་ཅིན་ཏེ་དེ་ནང་ལུ་ཏེ་ཌ་རའི་ཝར་མི་དགོ་པས་ལགས། ད་ཨ་ནི་བཟུམ་མའི་གཡོག་རྐྱབ་ནི་གི་ཉེན་ཁ་འདི་ཡོད་ཟེར་ལགས། ཨིན་དེ་ར་འབད་ས་ཅིག་རུང་ད་ཧེ་མ་ལུ་འཕྲུལ་རིག་གསརཔ་ཐོནམ་ད་གིས་ཏེ་ང་བཅས་འཛམ་གླིང་ནང་ལུ་ག་དེ་སྦེ་དེ་གི་འགྱུར་བ་བྱུང་ནུག་ཟེར་བ་ཅིན་ཏེ་ད་ང་ར་ཧོངས་ལས་འདི་ཚ་གྱང་བཞེས་མི་དགོཔ་ཅིག་ཡོད། ག་ཅི་སྨོ་ཟེར་བ་ཅིན་དཔེ་འབད་བ་ཅིན་ང་བཅས་ཀྱི་ཨམ་སྲུ་བུ་ཚུ་གི་རིགས་ལས་འབད་བ་ཅིན་དེ་སྔ་འབྲུག་ལུ་མ་རྐྱངམ་ཅིག་མེན་པར་ཕྱི་རྒྱལ་ཁབ་ནང་ཡང་ག་ར་ཁྱིམ་ནང་སྡོད་དགོ་པའི་ལཱ་དེ་ལུ་ཐོན་སོང་ནུག། ག་ཅི་སྨོ་ཟེར་བ་ཅིན་ཁོང་ཏེ་བུ་ཚུ་བདག་འཛིན་འབད་དགོ་པས། ཧོད་འཁྱུ་དགོ་པས། གོ་ལ་འཁྱུ་དགོ་པས། དེ་འབདཝ་ད་འཕྲུལ་རིག་གསརཔ་ག་ཅི་ཐོན་ནུག་ཟེར་བ་ཅིན་གོ་ལ་འཁྱུ་མི་གི་འཕྲུལ་ཐོན་ནུག། ལགས། དེ་ལས་ང་བཅས་ར་གིས་དེ་བཟུམ་སྦེ་ཏེ་ད་ག་ཅི་ལོ་ཁྱིམ་ནང་ཏེ་ད་ཨ་ཙི་ཙི་ཏེ་ཧིང་སངས་ས་སྦེ་བཞག་ནི་གི་འཕྲུལ་ཐོན་མི་ནང་ལས་ཏེ་ཁོང་ལཱ་བཞག་ནི་ཨམ་སྲུ་འདི་ཚུ། དེ་འབདཝ་ད་དེ་ནང་ལུ་སྐྱོ་ཤས་བསྐྱེད་སྡོད་ནི་མེན་པར་ཞིན་ན་དེ་ལས་ཨམ་སྲུ་ཚུ་ཕོ་རྒྱས་དང་འདྲན་འདྲ་སྦེ་ཏེ་རིག་པ་འདྲན་འདྲ་ཕྱེད་ཀ་འགྱོ་ཚུགས་པའི་གི་གོ་སྐབས་ཐོབ་ཡོད་པ་ལགས། ལགས། ཨ་ནི་བཟུམ་སྦེ་ཨེ་ཨའི་གིས་ཨ་ནི་མི་ཐོན་ག་ཟེར་མནོ་ལགས། ག་ཅི་སྨོ་ཟེར་བ་ཅིན་ད་དཔེར་ན་རྒྱལ་ཁབ་ཕྱུགཔོ་འདི་ནང་ལས་ཕར་ཏེ་ད་མང་ཤོས་ར་ཨེ་ཨའི་གིས་འབད་ཞིན་ན་ཁོང་ལཱ་ཡང་ཧ་ལམ་ཅིག་འཕྲུལ་གྱིས་འབད་ཟེར་མས། དེ་འབདཝ་ད་ལུ་ང་བཅས་ཀྱིས་ཨ་ནི་སྦེ་བལྟ་འབདཝ་ད་རྒྱལ་ཁབ་ཏེ་ཕྱུགཔོ་མ་འགྱོ་ས་ནང་ལས་ན་གཞོན་འདི་ཚུ་ག་ར་ཕར་འགྱོཝ་ད་ཨེ་ཨའི་གི་ལཱ་མེན་པར་ཞིན་ན་ཏེ་འབད་དགོཔ་འདི་དེ་སྦེ་ཐོན་ཐོན་ས་ར་འདུག། ད་ཨ་ནི་འབདཝ་ད་ཚ་གྱང་འདི་ལངམ་མས། ཨིན་དེ་ར་འབད་ས་ཅིག་རུང་ཏེ་ད་ང་ར་འདི་གནམ་མེད་ས་མེད་ཅིག་ཚ་གྱང་མིན་འདུག་ཞུ་ནི་ཨིན་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་ཨར་ཊི་ཕི་ཤལ་ཨིན་ཊེ་ལི་ཇེནསི་ཟེར་ད་བཅོས་མའི་གི་རིག་པ་དང་དེ་ལས་ང་བཅས་ར་ཏེ་ཨང་ཅན་གྱི་འགྱུར་བ་ལས་བརྟེན་ཏེ་གིས་སྦེ་ད་འཕྲུལ་རིག་གི་འགྱུར་བ་ལས་བརྟེན་ཏེ་གིས་སྦེ་ད་རིས་རྒྱལ་སྤྱི་གི་གནས་ཚད་ནང་ལུ་ཏེ་ག་དེ་སྦེ་ཡོདཔ་ཨིན་ན། ད་འདི་ཚུ་ང་བཅས་ར་གི་རྒྱལ་ཁབ་ནང་ལུ་ད་འགོ་བཙུགས་ཏེ་གིས་སྦེ་དེ་ལས་ང་བཅས་ར་གིས་འདི་ཚུ་ལག་ལེན་འཐབ་དགོ་པ་ཅིན་ཏེ་ག་དེ་སྦེ་འབད་ནི་ཨིན་ན། ཏེ་གཙོ་བོ་ང་བཅས་ར་སྤྱིར་བཏང་མི་སེར་འདི་ཚུ་གི་ཁ་ཐུག་ལས་ཧ་གོ་ནི་གི་དོན་ལས་ཏེ་ད་རིས་ནཱ་ཏེ་ཀུན་དགའ་ཚེ་རིང་ཁོ་ར་ཏེ་འདི་ནང་ལུ་མཁས་མཆོག་ཅིག་ཨིན། འདི་ནང་ལུ་ཞིབ་འཚོལ་འདི་ཚུ་མཛད། ད་རིས་ཏེ་ང་བཅས་ར་བརྡ་བརྒྱུད་ནང་ལས་ཕར་ཏེ་མི་སྡེ་བརྡ་བརྒྱུད་ནང་ལས་ཕར་འདི་ཚུ་ཡོངས་གྲགས་སྦེ་ར་ཏེ་འདི་ཚུ་གི་སྐོར་ལས་ཏེ་གསུང་བཤད་འདི་ཚུ་གནངམ་ལས་བརྟེན་ཏེ་གིས་སྦེ་ཏེ་ད་རིས་ང་བཅས་ར་གིས་འདི་ཚུ་སྤྱིར་བཏང་མི་སེར་གྱིས་ད་འདི་ཚུ་ག་ཅི་ཨིན་ན། ད་ང་བཅས་ར་གི་ད་བཅོས་མའི་རིག་པ་ཟེར་མི་འདི་ཏེ་ག་ཅི་ཨིན་ན། ཨང་ཅན་གྱི་འགྱུར་བ་ཟེར་མི་འདི་ག་ཅི་ཨིན་ན་ཧ་གོ་ནི་གི་དོན་ལས་ང་བཅས་ཀྱིས་ནཱ་ལས་མར་ཏེ་དྲི་ལན་ཅིག་འབད་དེ་གིས་སྦེ་ལས་རིམ་ཅིག་ཕུལ་ཡི་ཟེར་ཞུ་ནི་ལགས། ལས་རིམ་གཟིགས་མི་ཡོངས་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམ་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་ད་རང་ག་ལེནཌ་ཀཱས་ཊམ་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊོན་གྱི་ཐོག་ལུ་བཀོདཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS་ཉོ་མི་ལག་ཁྱེར་དེ་ལས་BTFN་ལས་One Time Export Registration ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST་ཐོ་བཀོད་ལག་ཁྱེར། APEDA་ལག་ཁྱེར། Authorized Dealership Code དེ་ལས་FSSAI་ནང་འདྲེན་ཆོག་ཐམ་དང་DGFT་ལས་Port Specific ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ག་ཅི་འབད་དོ་སྨོ་ད། ག་རི་ནང་སྦུག་ན་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཧེ་ཀྱི་ད་ཧང་ཅམ་ཅིག་ལས་མ་ཐོབ་སྨོ། ཝའི། ཏོ་ཙ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པར་ཡ་ཟེར། ངེའི་ཕམ་གྱི་ཆོས་བྱ་འདི་ང་ཝའི། ཧ་ལས་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་ཆབ་རྐྱབ། དེ་ལས་ང་གད་བདར་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་ཡ་ག་དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པི་ཅི་ལེན་ནི་འདི་གིས་ཝའི་ཡེབ་ཏེ་ཅི་ལེན་འགྱོ་མས། ཆུ་རི་ལུ་མེད་པར་ཤ་ཤ་ཁོ་ཐ་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། པི་སི་མི་ཅ་ནུ་གོ་ཤུ། ཁོ་རེ། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་རེ། ཨིན་མས་གོ་ཤ་ད་མེན། འབྲུག་སི་མེནཊ་གི་ཁྱིམ་ཆ་བ་ཅིན་ཝ། འདི་ཡིན་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝ། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ངེས་པ་འདུག། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཁ་ལས་འབད་འགྱོ་གི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལུ་ཏེ་ས་གནས་གཞུང་མང་ཤོས་ཅིག་གིས་མ་དངུལ་ཚུ་ཤེས་རིག་དང་གསོ་བ་དེ་ལས་སྒོ་ནོར་བཟུམ་གྱི་ལས་སྡེ་གཙོ་བོ་ཚུ་ལུ་གཙོ་རིམ་མ་བཟུང་པས་ཟེར་ཨིན་མས། ཧེ་མའི་ལོ་10གྱི་ནང་འཁོད་ལུ་རྒྱལ་ཁབ་ནང་གི་ལྷ་ཁང་དང་མཆོད་རྟེན་ཚུ་ནང་ལས་ཏེ་ཨརཝ་ཤོར་ཡོད་པའི་སྙན་ཞུ་700ལྷགཔ་ཅིག་ཐོ་བཀོད་འབད་ནུག། དུས་ཅི་གི་འཛམ་གླིང་པེ་ར་གི་ཏེ་རྩེད་རིགས་འགྲན་བསྡུར་གྱི་ནང་ལས་འབྲུག་པའི་ལུས་རྩལཔ་འཆི་མེད་སྒྲོལ་མ་གིས་ཏེ་སྤུངས་རྡོ་གཡུག་ནི་གི་དབྱེ་ཁག་གི་ནང་ལས་དངུལ་གྱི་རྟགས་མ་ཅིག་ཐོབ་ནུག། ད་གནས་ཚུལ་ཁ་གསལ། རྒྱལ་གཞུང་རྩིས་ཞིབ་དབང་འཛིན་གྱིས་ཏེ་ས་གནས་གཞུང་གོང་འཕེལ་གྱི་གནང་སྦྱིན་བསྐྱར་ཞིབ་སྙན་ཞུ་དང་འཁྲིལཝ་ད་ས་གནས་གཞུང་མང་ཤོས་ཅིག་གིས་མ་དངུལ་ཚུ་ཤེས་རིག་དང་གསོ་བ་ཏེ་དེ་ལས་སྒོ་ནོར་བཟུམ་གྱི་ལས་སྡེ་གཙོ་བོ་ཚུ་ལུ་གཙོ་རིམ་དེ་ཅིག་ར་མ་བཟུང་པར་ཏེ་སོ་ནམ་ཞིང་ལམ་དང་ལྷ་ཁང་ཚུ་བཞེངས་ནི་གི་དོན་ལུ་བགོ་བཀྲམ་འབད་ནུག་ཟེར་ཨིན་པས། ཏེ་ལོ་ལྟར་གནང་སྦྱིན་གྱི་ལམ་སྟོན་2024ཅན་མའི་གི་ནང་ལུ་གསོ་བ་དང་ཤེས་རིག་དེ་ལས་ས་གནས་ཀྱི་ཏེ་ཐོན་ཁུངས་ཚུ་ཡར་དྲག་གཏང་ནི་གི་དོན་ལས་དཔལ་འབྱོར་དང་མི་སྡེ་ཁེ་ཕན་གྱི་ལས་འགུལ་ཚུ་ལུ་གཙོ་རིམ་བཟུང་དགོཔ་སྦེ་བཀོད་དེ་འདུག། རྩིས་ལོ་2021ལས་2024ཚུན་སོ་ནམ་ཞིང་ལམ་གྱི་དོན་ལས་འགྲོ་སོང་དངུལ་ཀྲམ་ཐེར་འབུམ་གཉིས་དང་ས་ཡ་800ལྷགཔ་ཅིག་བཏང་མི་འདི་མཐོ་ཤོས་ཅིག་ཨིན་མས། དེ་གི་ཤུལ་ལས་ར་ལྷ་ཁང་དང་འབྲེལ་བའི་ལས་སྣ་ཚུ་ནང་འགྲོ་སོང་དངུལ་ཀྲམ་ས་ཡ་834ལྷགཔ་ཅིག་དང་སོ་ནམ་ལས་སྡེ་ནང་དངུལ་ཀྲམ་ས་ཡ་634ལྷགཔ་ཅིག་བཏང་མི་འདི་ཨིན་མས། ཨིན་རུང་སྙན་ཞུ་དང་འཁྲིལཝ་ད་རྒེད་འོག་ཚུ་ནང་ལས་ཕར་མ་དངུལ་བགོ་བཀྲམ་གྱི་ཐད་ཁར་གསོ་བ་དང་ཤེས་རིག་དེ་ལས་སྒོ་ནོར་ལས་སྡེ་ཚུ་ནང་གཙོ་རིམ་དེ་ཅིག་ར་མ་བཟུང་པས་ཟེར་བཀོད་དེ་འདུག། དེ་ཡང་གསོ་བའི་ལས་རིམ་ཚུ་ནང་འགྲོ་སོང་དངུལ་ཀྲམ་ས་ཡ་590མ་ལངམ་ཅིག་དང་ཤེས་རིག་ལས་སྡེ་ནང་དངུལ་ཀྲམ་ས་ཡ་483གནས་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལ་བ་ཅིན་པདྨ་དགའ་ཚལ་ཤུ་མ་རྒེད་འོག་ནང་ཡོད་པའི་ཤར་གླིང་སློབ་གྲྭ་ཆུང་བའི་སློབ་ཕྲུག་ཚུ་གིས་སྤྱི་ལོ་1980གྲངས་དང་སྤྱི་ལོ་1990གྲངས་ཀྱི་རྐང་ཁྲི་དང་སྒྲིག་ཁྲི་ཚུ་ལག་ལེན་འཐབ་སྟེ་ར་ཡོདཔ་ད་དེ་ཡང་མང་ཤོས་ཅིག་ར་གཡོག་བཀོལ་བཏུབ་པའི་གནས་སྟངས་ནང་མིན་འདུག་ཟེར་ཨིན་མས། ཨིན་རུང་རྒེད་འོག་གི་ཧོངས་ལས་ཧེ་མའི་རྩིས་ལོ་གསུམ་ནང་ཤེས་རིག་གི་དོན་ལས་དངུལ་ཀྲམ་ས་ཡ་གཉིས་དང་འབུམ་བཞི་ལས་བརྒལ་བགོ་བཀྲམ་མ་འབད་བར་ཡོདཔ་ད་དེ་ཡང་མ་དངུལ་ཡོངས་བསྡོམས་ལས་བརྒྱ་ཆ་4གི་རྩིས་ཨིན་མས། ཏེ་མ་དངུལ་བགོ་བཀྲམ་ཉུང་ཤོས་ར་སྒོ་ནོར་ལས་སྡེ་ནང་དངུལ་ཀྲམ་ས་ཡ་220དེ་ཅིག་འབད་མི་འདི་ཨིན་མས། སྙན་ཞུ་འདི་ནང་ཧེ་མའི་རྩིས་ལོ་གསུམ་ནང་སྒོ་ནོར་གོང་འཕེལ་གྱི་དོན་ལས་འགྲོ་སོང་བཏང་ནི་འདི་མར་ཕབ་སོང་སྟེ་ར་ཡོདཔ་སྦེ་བཀོད་དེ་འདུག། ཨིན་རུང་ལྷ་དང་མགར་ས་རྫོང་ཁག་གཉིས་ནང་མ་གཏོགས་གཞན་མི་རྫོང་ཁག་ག་ར་གིས་སོ་ནམ་ཞིང་ལམ་ཚུ་ལུ་གཙོ་རིམ་བཟུང་སྟེ་འདུག་ཟེར་ཨིན་མས། དེ་ཡང་ལྷ་རྫོང་ཁག་གི་སོ་ནམ་ཞིང་ལམ་འདི་གཙོ་རིམ་གཉིས་པ་སྦེ་ཡོདཔ་ད་གཙོ་རིམ་དང་པ་འདི་ལྷ་ཁང་དང་འབྲེལ་བའི་ལས་སྣ་ཚུ་ལུ་བཟུང་སྟེ་འདུག། ཏེ་སྙན་ཞུ་དང་འཁྲིལ་བ་ཅིན་ས་གནས་གཞུང་གི་གཙོ་རིམ་གཙོ་བོ་ར་ལྷ་ཁང་ཚུ་བཞེངས་ནི་ལུ་བཟུང་ཡོདཔ་ལས་གཞན་མི་ཁག་ཆེ་བའི་ལས་སྡེ་ཚུ་གི་འགྲོ་སོང་ལུ་ཐོ་ཕོག་སྟེ་འདུག་ཟེར་ཨིན་མས། སོ་ནམ་ཞིང་ལམ་དང་འབྲེལ་བའི་འགྲོ་སོང་ཚུ་སོ་ནམ་ཞིང་ལམ་གྱི་ལམ་སྟོན་ལས་བརྒལ་ཏེ་ཡོདཔ་ད་དེ་ཡང་ལྷ་ཁང་དང་བླམ་གི་གཟིམ་ཅུང་ཁ་ཐུག་འགྱོ་སའི་ལམ་ཚུ་བསལ་མི་འདི་ཡང་སོ་ནམ་ཞིང་ལམ་གྱི་གྲངས་སུ་བཙུགས་ནུག་ཟེར་ཨིན་མས། དེ་མ་ཚད་བཀྲ་ཤིས་གཡང་རྩེ་ལུ་ན་ཧིང་སྤྱི་ཟླ་ལྔ་པའི་ནང་བསལ་ཚར་མི་སྤང་རིང་ཁུག་ལས་ཁྲུས་ཆུ་དགོན་པ་ཚུན་སོ་ནམ་ཞིང་ལམ་ཅིག་བསལ་མི་འདི་གིས་དགོན་པ་ལུ་ཕན་ཐོགས་ཡོདཔ་མ་གཏོགས་མི་དང་ས་ས་གཞི་ལུ་ཕན་མ་ཐོགས་པར་འདུག། ཏེ་མོང་སྒར་རྫོང་ཁག་གི་ལྷ་ཁང་གི་ལས་སྣ་ཚུ་ལུ་འགྲོ་སོང་དངུལ་ཀྲམ་ས་ཡ་111ལྷགཔ་ཅིག་བཏང་མི་འདི་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་བསམ་རྩེ་དང་ཆུ་ཁ་དེ་ལས་དར་དཀར་ན་དང་བཀྲ་ཤིས་སྒང་རྫོང་ཁག་ཚུ་ནང་ཡོདཔ་ཨིན་མས། དེ་དང་གཅིག་ཁར་ལོ་ལྟར་གནང་སྦྱིན་གྱི་ལམ་སྟོན་ནང་ས་གནས་གཞུང་གིས་ཆོས་དང་ལམ་སྲོལ་དང་འབྲེལ་བའི་ས་ཁོངས་ཚུ་ཉམས་གསོ་དང་ཡར་དྲག་བཏང་ནི་གི་དོན་ལུ་གནང་སྦྱིན་ཡོངས་བསྡོམས་ལས་བརྒྱ་ཆ་10ལྷག་འདི་བགོ་བཀྲམ་འབད་ནི་མི་འོང་ཟེར་བཀོད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་བསྡུ་ལེན་འབདཝ་ཨིན། འབྲུག་གི་འགྲེམས་སྟོན་ཁང་ཚུ་ནང་ལུ་ཏེ་ཅ་རྙིང་ཚུ་དབྱེ་བ་དཔྱད་ནི་དང་ཉམས་སྲུང་འབད་ནི་གི་དོན་ལུ་ཏེ་སྔར་སྲོལ་གྱི་ཉམས་སྲུང་ཐབས་ལམ་ཚུ་ལུ་བརྟེན་དགོ་དོ་ཡོདཔ་ལས་གདོང་ལེན་ཚུ་བྱུང་སྟེ་ར་ཡོདཔ་ཨིན་པས། དེ་ཡང་ཏེ་རང་ལུགས་ཀྱི་ཐབས་ལམ་ཚུ་ཏན་ཏན་མེདཔ་ལས་ཅ་རྙིང་ཚུ་མེདཔ་ཐལ་ནི་གི་ཉེན་ཁ་འདུག་ཟེར་ཨིན་པས། ཏེ་དེ་གིས་སྦེ་གནད་དོན་འདི་ཚུ་སེལ་ནི་གི་དོན་ལས་བྲི་ཊིཤ་གཙུག་ལག་སློབ་སྡེ་ཚུ་ནང་ལས་ལེགས་སྦྱར་བ་ཚུ་གིས་འབྲུག་པའི་འགྲེམས་སྟོན་ཁང་ཉམས་སྲུང་འབད་མི་ཚུ་ལུ་ཏེ་སྲོལ་རྒྱུན་ཚན་རིག་གི་ཐབས་ཤེས་ཚུ་གི་སྐོར་ལས་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། Parallel. So it's on the same level. ལས་རིམ་འདི་ནང་གློག་པར་བཏབ་ནི་དང་ཀར་བོན་ཌེ་ཊིང་ཚུ་རྩིས་ཏེ་ཚན་རིག་གི་དབྱེ་དཔྱད་ཐབས་ལམ་ཚུ་གི་སྐོར་ལས་ལག་ལེན་དངོས་བསྟར་གྱི་སྦྱོང་བརྡར་ཚུ་བྱིན་དོ་ཡོདཔ་ཨིན་མས། ཏེ་འགྲེམས་སྟོན་ཁང་གི་སྡེ་ཚན་དང་འཁྲིལཝ་ད་ཐབས་ལམ་འདི་ཚུ་གིས་ཅ་རྙིང་ཚུ་བརྟན་ཏོག་ཏོ་སྦེ་ངོས་འཛིན་འབད་ནི་དང་ཅ་རྙིང་གི་འབྱུང་ཁུངས་ཚུ་འཚོལ་ཞིབ་འབད་ནི་ནང་ཕན་ཐོགས་འབྱུང་ནི་མས་ཟེར་ཨིན་མས། དེ་མ་ཚད་ཅ་རྙིང་ཚུ་མེདཔ་ཐལ་ནི་གི་ཉེན་ཁ་མེད་པར་འབྱུང་ཁུངས་ཀྱི་སྐོར་ལས་ཡང་ཤེས་ཚུགས་ནི་ཨིན་མས། ད་རུང་ཚན་རིག་གི་ཐབས་ལམ་ཚུ་གིས་མཐའ་འཁོར་གནས་སྟངས་དང་ཅ་རྙིང་གི་ཁྱད་ཆོས་ཚུ་དབྱེ་དཔྱད་འབད་དེ་ཉམས་སྲུང་འབད་ཚུགས་ནི་ཨིནམ་ལས་ཅ་རྙིང་ཚུ་མེདཔ་མ་ཐལ་བའི་ཧེ་མ་ལས་བཀག་ཐབས་ཀྱི་ཐབས་ལམ་ཚུ་ལག་ལེན་འཐབ་ཚུགས་ནི་ཨིན་མས། We now have better tools to understand the material. འདས་པའི་ལོ་ཚུ་ནང་འཕྲུལ་རིག་གསརཔ་ཚུ་ཉམས་སྲུང་འབད་མི་ཚུ་ལུ་ ཉམས་སྲུང་དང་སྲོལ་རྒྱུན་ཚན་རིག་དེ་ལས་རྒྱལ་རབས་ཞིབ་འཚོལ་གྱི་ལཱ་ཚུ་བསྒྱུར་བཅོས་འབད་ནི་ནང་ཁག་ཆེ་བའི་ལག་ཆས་ཅིག་སྦེ་ཐོན་ཏེ་ཡོད། དེ་ཡང་ཐགཔ་འདི་ཚུ་གིས་ཅ་ཆས་ཚུ་ག་ཅི་ལས་བཟོ་ཡོདཔ་ཨིན་ན་དང་ག་དེ་སྦེ་བཟོ་ཡོདཔ་ཨིན་ན་དེ་ལས་ག་དེ་སྦེ་ལག་ལེན་འཐབ་ཨིན་ན་དང་ཐོན་སྐྱེད་ཚུ་ག་དེ་སྦེ་ཡར་དྲག་བཏང་ཚུགསཔ་ཨིན་ན་ཚུ་ཤེས་ཚུགས། Combating antiquity theft. ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཡང་ཀུའིན་མེ་རི་གཙུག་ལག་སློབ་སྡེ་གིས་འབད་ནུག། ཏེ་རྒྱབ་སྐྱོར་འདི་གིས་གོ་བསྡུར་ཞལ་འཛོམས་དང་སྦྱོང་བརྡར་དེ་ལས་སྲོལ་རྒྱུན་ཚན་རིག་མཁས་པ་དང་ཀུའིན་མེ་རི་དང་ཀེམ་བྲིཇ་གཙུག་ལག་སློབ་སྡེ་ཚུ་ནང་ལས་མཁས་དབང་ཚུ་བརྩིས་ཏེ་རྒྱལ་སྤྱིའི་སྡེ་ཚན་གྱི་དོན་ལུ་འགྲོ་འགྲུལ་དང་སྡོད་སའི་ས་གོ་གི་འགྲོ་སོང་ཚུ་འགབ་དོ་ཡོདཔ་ཨིན་མས། Bhutan for us is an ideal partner to work with. It builds on ongoing འབྲུག་རྒྱལ་ཁབ་འདི་ང་བཅས་ཀྱི་མཉམ་འབྲེལ་པ་ལེགས་ཤོམ་ཅིག་ཨིན། དེ་གིས་སྦེ་ད་རེས་ཌོག་ཊར་ཨའི་ཤ་ཕོན་ཏེས་དང་འགྲེམས་སྟོན་ཁང་སྡེ་ཚན་གྱི་བར་ན་མཉམ་འབྲེལ་འབད་བའི་བསྒང་ར་ཡོདཔ་ཨིན། དེ་ཡང་འབྲུག་ལུ་སེམས་ཁར་བབས་པའི་དངོས་པོ་དང་ས་གནས་དེ་ལས་འགྲེམས་སྟོན་ཁང་ཚུ་ཡོདཔ་ལས་དབྱེ་དཔྱད་དང་ཉམས་སྲུང་འབད་ནི་ནང་ཕན་ཐོགས་ནི་མས། And which would benefit from additional resources for their analysis and conservation. ད་རེས་འབྲུག་ལུ་འགྲེམས་སྟོན་ཁང་སྡེ་ཚན་དང་གཅིག་ཁར་ཐོ་བཀོད་འབད་ཡོད་མི་འགྲེམས་སྟོན་ཁང་གསུམ་ཡོདཔ་ད་དེ་ཡང་སྤ་རོ་ལུ་འབྲུག་རྒྱལ་ཡོངས་འགྲེམས་སྟོན་ཁང་དང་ཀྲོང་གསར་ལུ་ཡོད་པའི་རྒྱལ་འཛིན་སྲོལ་རྒྱུན་འགྲེམས་སྟོན་ཁང་དེ་ལས་ཐིམ་ཕུག་ལུ་ཡོད་པའི་ཐག་རིས་འགྲེམས་སྟོན་ཁང་ཚུ་ཨིན་མས། ཏེ་ཁ་ཙ་ལས་ཐིམ་ཕུག་ལུ་སྦེ་ཉིན་གྲངས་10གྱི་རིང་འགོ་འདྲེན་འཐབ་མི་གོ་བསྡུར་ཞལ་འཛོམས་འདི་ཀྲོང་གསར་དང་སྤ་རོ་ལུ་ཡང་འགོ་འདྲེན་འཐབ་ནི་ཨིན་མས། དེ་ཡང་སྲོལ་རྒྱུན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་འོག་ལུ་ཡོད་པའི་འགྲེམས་སྟོན་ཁང་སྡེ་ཚན་དང་ཀུའིན་མེ་རི་གཙུག་ལག་སློབ་སྡེ་དེ་ལས་ཀེམ་བྲིཇ་གཙུག་ལག་སློབ་སྡེ་ཚུ་གི་བར་ན་མཉམ་འབྲེལ་གྱི་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་རྣམ་རྒྱལ་དབང་འདུས་ཀྱི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཐིམ་ཕུག་གི་ཁྲིམས་སྲུང་འགག་པ་ཚུ་གིས་ཏེ་སྐྱེས་ལོ་30དང་50གི་བར་ན་འབད་མི་ཕོ་སྐྱེས་གཉིས་ཀྱིས་ཡུ་ཨེསི་ཌོ་ལར་རྫུན་མ་ཚུ་འབག་སྟེ་ཡོདཔ་སྦེ་བདའ་ཟུན་པའི་གི་ཤུལ་ལུ་བཟུང་ནུག། ཏེ་ཁོང་ཕོ་སྐྱེས་གཉིསཔོ་དེ་ཡང་ཧེ་མའི་བདུན་ཕྲག་གི་ནང་ལུ་གསང་བའི་སྙན་ཞུ་ལྷོད་པའི་ཤུལ་ལུ་བཟུང་ཡོདཔ་ད་ཏེ་ཁོང་གཉིས་ཀྱི་ནང་ལུ་ཡུ་ཨེསི་ཌོ་ལར་རྫུན་མ་9500ཡོདཔ་སྦེ་བདའ་ཟུན་ནུག། ཏེ་ཁྲིམས་སྲུང་འགག་པ་དང་འཁྲིལཝ་ད་ལུ་ཡུ་ཨེསི་ཌོ་ལར་རྫུན་མ་ཚུ་ས་མཚམས་ཀྱི་ཁྲོམ་ཚུ་ནང་ལས་ཏེ་བཀྲམ་ཡོདཔ་ལས་ཚོང་པ་དང་དངུལ་འབྲེལ་ཚོགས་སྡེ་ནང་ལུ་ལཱ་འབད་མི་ཚུ་འགྲེམས་སྟོན་དགོ་པའི་ཞུ་བ་འབདཝ་ཨིན་པས། ཏེ་ད་རུང་ཁྲིམས་སྲུང་གིས་ཁྲོམ་ཁ་ལས་ཕར་ཏེ་འབྲུག་དང་རྒྱ་གར་གྱི་དངུལ་ལོར་རྫུན་མ་ཚུ་ཡང་བཀྲམ་མི་ཐོན་དོ་ཡོདཔ་ལས་ཏེ་མི་ཚུ་གིས་དངུལ་རྫུན་མ་ཚུ་གི་ཐད་ཁར་ལུ་འགྲེམས་སྟོན་དགོ་པའི་ཞུ་བ་འབདཝ་ཨིན་པས། ཏེ་གནད་དོན་འདི་གུ་ལུ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། དེ་བཟུམ་སྦེ་ཏེ་རྒྱལ་གཞུང་འབྲུག་གི་འགག་སྡེ་གིས་བྲའུན་ཤུ་གར་དང་ཧེ་རོ་ཨིན་ཟེར་མི་སྨྱོ་རྫས་དང་འབྲེལ་བའི་གི་ཏེ་སྙན་ཞུ་ཁག་20ལྷགཔ་ཅིག་གི་ཏེ་ཞིབ་དཔྱད་ཚུ་འབད་བའི་བསྒང་དུ་ཏེ་ཁྲིམས་སྲུང་འགག་པ་གིས་ན་ཧིང་ལས་ད་ལྟོ་ཚུན་ཚོད་ཐིམ་ཕུག་དང་སྤ་རོ་ཕུན་ཚོགས་གླིང་དང་བསམ་གྲུབ་ལྗོངས་མཁར་ཏེ་དེ་ལས་བསམ་རྩེ་ལས་གནད་དོན་འདི་ཚུ་གི་ནང་ལུ་འབྲེལ་བ་ཡོད་མི་མི་25བཟུང་ཡོདཔ་ཨིན་པས། ཏེ་ཁོང་ཆ་ཁྱབ་ཡང་གསང་བའི་སྙན་ཞུ་ལྷོད་མི་དང་གནམ་གྲུ་ཐང་ཏེ་དེ་ལས་ས་མཚམས་འཛུལ་སྒོ་གི་ནང་ལུ་དུས་རྒྱུན་གྱི་ཞིབ་དཔྱད་ཚུ་འབད་བའི་གི་སྐབས་ལུ་བཟུང་ཡོདཔ་ཨིན་པས། ཏེ་ཁྲིམས་སྲུང་དང་འཁྲིལ་བ་ཅིན་སྨྱོ་རྫས་འདི་ཚུ་ཡང་ཏེ་ནང་འཁོད་ལུ་སྤྱོད་ནི་གི་དོན་ལུ་ཨིན་ན་དང་ཡང་ཏེ་རྒྱལ་ཁབ་ནང་ལས་བརྒྱུད་དེ་ཚོང་འབྲེལ་འཐབ་དོ་ཡོདཔ་ཨིན་ན་ཏེ་ཞིབ་དཔྱད་ཚུ་འབད་དོ་ཡོདཔ་སྦེ་བཤད་ཅི། ཧེ་མའི་ལོ་10གྱི་ནང་འཁོད་ལུ་རྒྱལ་ཁབ་ནང་གི་ཏེ་ལྷ་ཁང་དང་མཆོད་རྟེན་ཚུ་ནང་ལས་ཨརཝ་ཤོར་ཡོད་པའི་གི་སྙན་ཞུ་700ལྷགཔ་ཅིག་ཐོ་བཀོད་འབད་ནུག། ཏེ་རྒྱལ་གཞུང་འབྲུག་གི་འགག་སྡེ་གིས་སླབ་མི་ནང་ཁོང་ལུ་སྟབས་མ་བདེཝ་འདི་ར་ས་གནས་ཚུ་མཐའ་ཟུར་གྱི་ནང་ལུ་ཨིན་མི་དང་ཏེ་སྙན་ཞུ་ལེགས་ཤོམ་སྦེ་མ་ཐོབ་མི་ཏེ་དེ་ལས་ལཱ་གཡོག་མ་ཐོབ་མི་གི་གྱངས་ཁ་མཐོ་དྲགས་སྦེ་ཡོད་མི་དང་བཅའ་རྙིང་ཚུ་འཛིན་སྐྱོང་འཐབ་ནི་འདི་ཨིན་ཟེར་བཤད་ཅི། ཏེ་དེ་གིས་སྦེ་རྟེན་འདི་ཚུ་གི་ཉེན་སྲུང་ཡར་དྲག་བཏང་ནི་གི་དོན་ལུ་ནང་སྲིད་ལྷན་ཁག་འོག་གི་ནང་སྲིད་དྲུང་ཆེ་གིས་འགོ་ཁྲིད་འབད་དེ་ཏེ་ཚོགས་ཆུང་གསརཔ་ཅིག་གཞི་བཙུགས་འབད་ནི་ཨིནམ་ད་ཚོགས་ཆུང་འདི་ནང་ལུ་ཏེ་རྒྱལ་གཞུང་འབྲུག་གི་འགག་སྡེ་དང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཏེ་དེ་ལས་གཞུང་གྲྭ་ཚང་དང་ས་གནས་གཞུང་ཚུ་བརྩིས་ཏེ་སྦེ་གཞན་མི་འབྲེལ་བ་ཡོད་པའི་གི་ལས་སྡེ་ཚུ་ཚུད་ནི་ཨིན་པས། ཏེ་ཚོགས་ཆུང་འདི་གིས་མཉམ་འབྲེལ་འབད་ནི་དང་འགན་ཁག་དང་འགན་འཁྲི་ཚུ་གསལ་ཏོག་ཏོ་སྦེ་བཟོ་ནི་ཏེ་དེ་ལས་ད་ལས་ཕར་རྟེན་ཚུ་ཨརཝ་ཤོར་ནི་ལས་བཀག་ནི་གི་དོན་ལུ་གོ་བ་བརྡ་སྤྲོད་ཚུ་ལུ་བརྩོན་ཤུགས་བསྐྱེད་ནི་ཟེར་བཤད་ཅི། ཁྲིམས་སྲུང་འགག་སྡེ་གིས་སླབ་མི་ནང་རྒྱལ་ཁབ་ནང་གི་ལྷ་ཁང་དང་མཆོད་རྟེན་ཚུ་ཉེན་སྲུང་འབད་ནི་གི་དོན་ལུ་འབྲེལ་བ་ཡོད་པའི་ལས་སྡེ་ཚུ་གི་ནང་འཁོད་འགན་ཁག་དང་འགན་འཁྲི་ཚུ་གསལ་ཏོག་ཏོ་སྦེ་མིན་འདུག་ཟེར་ཨིན་མས། ཏེ་ཚོགས་ཆུང་འདི་གཞི་བཙུགས་འབད་ཚར་བའི་ཤུལ་འཐུས་མི་ཚུ་གིས་ལྷ་ཁང་དང་མཆོད་རྟེན་ཚུ་ཉེན་སྲུང་འབད་ནི་གི་དོན་ལུ་ཁག་ཆེ་ཧིང་དང་འཁྲིལ་ཏེ་དབྱེ་ཁག་སྦེ་བཟོ་ནི་ཨིན་མས། ད་རུང་ཁྲིམས་སྲུང་གིས་འཕྲལ་གྱི་ཐབས་ལམ་ཅིག་སྦེ་སི་སི་ཊི་བི་གི་པར་ཆས་བཙུགས་དགོ་པའི་ཞུ་བ་འབད་ཡོདཔ་མ་ཚད་ཤུལ་ལས་རྐྱེན་ངན་ཚུ་གི་དངོས་པོ་ཡར་སེང་ནི་དང་རྟེན་འདི་ཚུ་གི་སྒོ་ལེགས་ཤོམ་སྦེ་བསྡམ་ནི་གི་ལམ་ལུགས་བཙུགས་ནི་དེ་ལས་ལྷ་ཁང་དང་མཆོད་རྟེན་ཚུ་བཞེངས་པའི་སྐབས་རྒྱུ་ཆ་ཚུ་སྒྲིང་སྒྲིང་བཙུགས་དགོ་པའི་ཞུ་བ་འབད་ནུག། ཏེ་ཁྲིམས་སྲུང་འགག་སྡེ་ཐོ་དང་འཁྲིལ་བ་ཅིན་མཆོད་རྟེན་དང་ལྷ་ཁང་ཚུ་ནང་ལས་ཨརཝ་ཤོར་མི་གི་གནད་དོན་འདི་སྤྱི་ལོ་2017ལུ་མཐོ་ཤོས་ཐོན་ཡོདཔ་སྦེ་ཨིནམ་ད་དེ་ཡང་ཨརཝ་ཤོར་ཡོད་པའི་སྙན་ཞུ་135དེ་ཅིག་ལྷོད་དེ་ཡོདཔ་སྦེ་ཨིན་མས། དེ་གི་ཤུལ་ལས་སྤྱི་ལོ་2015ལུ་སྙན་ཞུ་130ལྷགཔ་ཅིག་ཐོ་བཀོད་འབད་མི་འདི་ཨིན་མས། དེ་ལས་སྙན་ཞུ་འདི་སྤྱི་ལོ་2018དང་19ལུ་མར་ཕབ་སོང་སྟེ་ཡོདཔ་ད་དེ་ཡང་ལོ་འདི་གཉིས་ནང་ཨརཝ་ཤོར་ཡོད་པའི་སྙན་ཞུ་80ལྷགཔ་ཅིག་ལས་བརྒལ་མ་ཐོན་པས། ཏེ་སྤྱི་ལོ་2021ལས་24ཚུན་ཨརཝ་ཤོར་ཡོད་པའི་སྙན་ཞུ་འདི་50དང་55གི་བར་ན་ཐོན་ཡོད་རུང་སྤྱི་ལོ་2021ལུ་སྙན་ཞུ་འདི་30ལྷགཔ་ཅིག་མར་བབས་སོང་ནུག། ཏེ་ཁྲིམས་སྲུང་གི་ཐོ་དང་འཁྲིལ་བ་ཅིན་ཧེ་མའི་ལོ་10ནང་ལྷ་ཁང་དང་མཆོད་རྟེན་མཐོ་ཤོས་ཅིག་ར་ཤར་ཕྱོགས་རྫོང་ཁག་ཚུ་ནང་ཨརཝ་ཤོར་ཡོདཔ་སྦེ་སྙན་ཞུ་འབད་ནུག། དེ་ཡང་མོང་སྒར་ལུ་སྙན་ཞུ་140ལྷགཔ་ཅིག་འབད་མི་འདི་མཐོ་ཤོས་ཅིག་དང་དེ་གི་འོག་ལས་བཀྲ་ཤིས་སྒང་ལུ་སྙན་ཞུ་109ཅིག་འབད་ཡོདཔ་ཨིན་མས། དེ་དང་གཅིག་ཁར་སྤྱི་ལོ་2012དང་24གི་བར་ན་མི་280ལྷགཔ་ཅིག་ལྷ་ཁང་དང་མཆོད་རྟེན་ཚུ་ཨརཝ་བརྐུ་ཡོད་པའི་ཉེས་ཁྲིམས་བཀལ་ནུག། ཏེ་འབྲུག་གི་ཉེས་འགེལ་ཁྲིམས་དེབ་དང་འཁྲིལ་བ་ཅིན་སྐུ་གསུང་ཐུགས་རྟེན་དང་ནང་གཟུངས་ཚུ་གུ་གནོད་འགེལ་འབད་མི་འདི་དབྱེ་རིམ་དང་པའི་ཉེས་ཅན་ལུ་15ལས་ཚེ་བཙོན་གྱི་བཙོན་ཁྲིམས་ཕོགཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རྩི་རང་རྫོང་ཁག་རྩི་རང་སྟོད་རྒེད་འོག་གི་ནང་ལུ་འཐུང་ཆུ་མ་ལང་མི་གི་དཀའ་ངལ་ཐོན་ཏེ་ཡུན་རིངམོ་ར་སོང་ཡོད་པའི་གི་ཁར་ལུ་ད་རུང་ར་ས་གནས་དེ་ནང་ལུ་ཏེ་ཞི་ས་འོང་མི་གི་གྱངས་ཁ་ཡར་སེང་སོང་སྟེ་ཡོདཔ་ལས་ཧེང་སྐལ་ར་དཀའ་ངལ་ཚུ་ཐོན་ཏེ་འདུག། ཨིན་རུང་ཏེ་ས་གནས་དེ་གི་དོན་ལུ་འཐུང་ཆུ་གི་ལས་འགུལ་ཅིག་འགོ་བཙུགས་ཡོད་མི་དེ་ལགཔ་ཕྱེད་ཀ་དེ་ཅིག་འབད་ཚར་ཏེ་ཡོདཔ་ལས་ཏེ་མགྱོགས་པ་ར་འཐུང་ཆུ་བརྟན་ཏོག་ཏོ་ཅིག་ཐོབ་པའི་གི་རེ་བ་བསྐྱེད་དོ་ཡོདཔ་ཨིན་མས། འཐུང་ཆུ་གསརཔ་གི་རྐ་འདི་ཡང་རྒེད་འོག་ལས་ཀི་ལོ་མི་ཊར་28དེ་ཅིག་གི་ས་ཁར་འདབ་ཚོ་གི་མཇུག་ལས་བཏོན་དོ་ཡོདཔ་ཨིན་མས། དེ་འབདཝ་ལས་ལས་འགུལ་འདི་མཇུག་བསྡུ་བའི་སྒང་ལས་རྩི་རང་སྟོད་རྒེད་འོག་གིས་མ་དོ་བར་ཉེ་འདབས་ཀྱི་རྒེད་འོག་སྤུངས་བརྟན་ཆུ་གི་མི་སེར་ཚུ་ལུ་ཡང་འཐུང་ཆུ་གཙང་སྦྲ་དང་ལྡནམ་སྦེ་ཐོབ་ཚུགས་ནི་ཨིན་མས། ཏེ་ལས་འགུལ་གྱི་འགོ་དཔོན་ཚུ་དང་འཁྲིལ་བ་ཅིན་ལས་འགུལ་འདི་བརྒྱ་ཆ་46དེ་ཅིག་མཇུག་བསྡུ་ཡོདཔ་སྦེ་ཨིནམ་ད་མི་སེར་ཚུ་ཡང་འཐུང་ཆུ་མགྱོགས་སུ་སྦེ་ཐོབ་ཚུགས་པའི་རེ་བ་ལུ་སྒུག་དོ་ཡོདཔ་སྦེ་བཤད་ཅི། ར་གི་ར་གི་ད་པའིཔ་བཙུགས་ཆུ་མ་ལ་བཙུགས་ཆུ་ནི་ནི་ཨོམ། ཆུ་དུང་འདི་ངེ་གི་ཁྱིམ་གྱི་སྦོ་ལོགས་ཁ་ལས་ཧེ་མ་ལས་ར་བཙུགས་ཚར་ཡི། ཏེ་ལཱ་འབད་མི་ཚུ་དང་འཁྲིལ་བ་ཅིན་ལས་འགུལ་འདི་ལོ་གཉིས་ཀྱི་ནང་འཁོད་ནང་ལུ་མཇུག་བསྡུ་འོང་ཟེར་སླབ་སྟེ། ང་བཅས་ལས་འགུལ་འདི་མཇུག་བསྡུ་བའི་ཤུལ་འཐུང་ཆུ་ཚུ་ལངམ་སྦེ་ཐོབ་ཚུགས་པའི་རེ་བ་བསྐྱེད་དོ། ཆུ་ང་དང་གི་སྦོ་བ་ཉམས་ཐག་བཀའ་དྲིན་ཆེ་བ་ནི། ཕྱི་རུ་ཅིག་དང་ཉིནམ་ཅིག་འབདཝ་ད་ཚར་གཅིག་ལས་བརྒལ་མི་ཐོབ་ལགས། ད་ལྟོ་ཆུ་ད་འདི་སྦེ་ག་ནང་དོ་རུང་ད་ང་བཅས་ཉིནམ་ཤར་ཉིནམ་སྦེ་ག་ནང་ཆུ་ཀ་ཡང་སྐམ་སྦེ་ག་ནང་ཧེང་སྐལ་མ་ལང་མ་ང་ཕོ་ལས་ར་དཀའ་ངལ་སྦོམ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ད་ཨ་ནི་གསརཔ་འདི་ཐོབ་ཚར་བའི་སྒང་ལས་འབདན་ཏེ་མ་བཏུབ་བཏུབ་སྦེ་ང་བཅས་ར་མ་ལང་ལངམ་སྦེ་འཐུང་ནི་དང་ད་ཆུ་ཞལ་རི་རྐྱབ་ནི་ད་ཆུ་གཙང་སྦྲ་བསྟེན་ནི་འདི་མ་བཏུབ་བཏུབ་སྦེ་ཕན་ཐོགས་འོང་ཟེར་ར་ཞུ་ནི། ཏེ་འཐུང་ཆུའི་ལས་འགུལ་འདི་ན་ཧིང་སྤྱི་ཟླ་གཉིས་པའི་ནང་ལས་འགོ་བཙུགས་ཏེ་སང་ཕོད་སྤྱི་ཟླ་གཉིས་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། ཏེ་ལས་འགུལ་འདི་གིས་གཡུས་ཁའི་མི་སེར་ཚུ་གིས་མ་དོ་བར་ཉེ་འདབས་ཀྱི་སློབ་གྲྭ་དང་གསོ་བའི་སྨན་ཁང་ཚུ་ནང་ཡང་ཕན་ཐོགས་ཚུགས་ནི་ཨིནམ་ལས་དེ་གིས་མི་སྡེའི་ཞབས་ཏོག་ཚུ་ཡར་དྲག་གཏང་ནི་ལུ་ལྷན་ཐབས་འབད་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་ལེན་འབདཝ་ཨིན། གསར་སྤང་རྫོང་ཁག་བདེ་སྐྱིད་གླིང་རྒེད་འོག་ཏེ་ཆོས་འཁོར་གླིང་གི་འཁོར་ལམ་བདའ་སྟེ་རྩི་ནག་བཏང་དོ་ཡོདཔ་ལས་ཏེ་དེ་གིས་ལམ་དེ་ཁ་ལས་རྒྱུན་འགྲུལ་འཐབ་མི་ཚུ་ལུ་ཕན་ཐོགས་ནི་ཨིན་པས། ཏེ་རྩི་ནག་དེ་ཡང་དགེ་ལེགས་ཕུག་དང་གསར་སྤང་གི་གཞུང་ལམ་ཁ་ལས་འཇིགས་མེད་དབང་ཕྱུག་གློག་མེ་སྦྱོང་བརྡར་སྤེལ་ཁང་ཚུན་ཚོད་ལུ་ཏེ་ལམ་ཀི་ལོ་མི་ཊར་3ལྷགཔ་ཅིག་བཏང་ནི་ཨིན་པས། དེ་བཞིན་ལམ་དེ་བདའ་སྟེ་ཧོ་ཀ་ཚུ་ཐོན་དོ་ཡོདཔ་ལས་རྒྱུན་འགྲུལ་འཐབ་མི་ཚུ་ལུ་སྟབས་མ་བདེཝ་ཚུ་ཐོན་ཏེ་འདུག། ལམ་འདི་བདེ་སྐྱིད་གླིང་རྒེད་འོག་གི་ཆོས་འཁོར་གླིང་གཡུས་ཚན་དང་ཆུ་འཛོམས་རྒེད་འོག་གི་མི་སེར་དེ་ལས་སློབ་གྲྭ་གཅིག་དང་སྤེལ་ཁང་གཅིག་གིས་ལག་ལེན་འཐབ་དོ་ཡོདཔ་ཨིན་མས། ཨིན་རུང་ལམ་འདི་སྤྱི་ལོ་2013ལུ་རྩི་ནག་བཏང་བའི་ཤུལ་ད་ལྟོ་ཚུན་ཚོད་ཉམས་བཅོས་ཀྱི་ལཱ་སྦོམ་ཅིག་ག་ནི་ཡང་འབད་མ་ཚུགས་པར་ལུས་ནུག། ཏེ་རྩི་ནག་བཏང་ནི་དང་ཆུའི་གཡུར་བ་རྐྱབ་ནི་གི་ལཱ་ཚུ་ཧེ་མའི་ཟླཝ་ནང་འགོ་བཙུགས་ཡོདཔ་ད་ལཱ་ཚུ་དུས་ཅི་སྤྱི་ཟླ་བདུན་པའི་ནང་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་ཆུའི་གཡུར་བ་ཚུ་ཆོས་འཁོར་གླིང་འབྲིང་རིམ་སློབ་གྲྭ་བར་མ་ཚུན་ཚོད་བཟོ་དོ་ཡོདཔ་ད་ཆུའི་གཡུར་བ་ཚུ་གུ་ལས་ཕར་མི་དང་སློབ་ཕྲུག་རྐང་སྟོང་སྦེ་འགྱོ་མི་ཚུ་གི་དོན་ལུ་ཉེན་སྲུང་དང་ལྡན་པའི་མཐུན་རྐྱེན་ཚུ་བཙུགས་ཏེ་བཟོ་དོ་ཡོདཔ་ཨིན་མས། དེ་གིས་སྦེ་ལམ་འདི་ཁ་ལས་འགྱོ་མི་ཚུ་གིས་ད་ལས་ཕར་ལམ་ཧོ་ཀ་དང་ཐེའུ་ནང་ལས་ཕར་འགྱོ་དགོཔ་མི་ཐོན་ནི་མས་ཟེར་བཤད་ཅི། ཧེ་མ་འབད་བ་ཅིན་ད་ནི་རོབ་རོཌ་འབད་ནི་དེ་གིས་ག་རི་མེན་ཊེ་ནེནསི་ཡང་འོང་མས། དེ་ལས་ནི་བོ་ཌི་སའུནཌ་འདི་ཚུ་ཡང་འོང་མས་ལགས། ག་རི་གི་ཏེ་བླེག་ཊོབ་འབད་བ་ཅིན་ཏེ་ང་བཅས་ལུ་གནམ་མེད་ས་མེད་ཕན་ཐོགས་ནི་མས། ཁེ་ཕན་འདི་ད་གནམ་མེད་ས་མེད་ཡོད་ལགས། ད་ང་བཅས་ཧེ་མ་འབད་བ་ཅིན་གནམ་མེད་ས་མེད་ཐེའུ་དང་ཆུ་ཡར་ལས་འོང་མི་ག་ར་ནཱ་འཁྱིད་དེ་ཨ་ནི་གི་དཀའ་ངལ་ཅིག། ད་ད་རིས་འབདཝ་ད་ཨིན་རུང་ཨ་ནི་གཞུང་གིས་རོགས་ནཱ་ནི་ལམ་གསརཔ་ཌྲེན་གསརཔ་ཨ་ནི་རྐྱབ་ནི་འདི་གནམ་མེད་ས་མེད་བཀའ་དྲིན་ཆེ། ད་ད་རིས་ད་ང་བཅས་ཚོང་རྐྱབ་མི་འདི་ལུ་ཡང་ཁེ་ཕན་སྦོམ་སྦེ་རེ་ལགས། བླེག་ཊོབ་བཏང་ཡི་སྨོ་ལགས། བླེག་ཊོབ་བཏང་ཚར་ཏེ་དེ་ལས་ལོ་གཉིས་གསུམ་དེ་རྒྱབ་ཁ་ལས་ག་ར་མེདཔ་འབད་ཅི་ལགས། ཏེ་མེདཔ་འགྱོཝ་ད་ཏེ་རོབ་རོཌ་ནང་ཏེ་ང་བཅས་དཀའ་ངལ་ཐོན་མས་ལགས། ཁྲིད་ཁྲིད་སྐབས་ཨིན་མ་ག་རི་གིས་མར་ཧོ་ལུ་བརྡུང་། ཡང་ཅིན་མར་ཁོ་མར་འཛམ་མས། ཡང་ཅིན་འགྱོ་བ་མི་ལྷོད་མས་ཡ། ཨ་ནི་དཀའ་ངལ་འདུག་ལགས། ད་འབད་བ་ཅིན་ནཱ་པིས་འགྱོ་དོ་ད་ང་བཅས་འདི་སེམས་དགའ་སྟེ་སླབ་དོ་ལགས། ལམ་འདི་རྩི་ནང་བཏང་ནི་གི་དོན་ལུ་གཞུང་གིས་དངུལ་ཀྲམ་ས་ཡ་16་མ་ལངམ་ཅིག་འགྲོ་སོང་བཏང་དོ་ཡོདཔ་ད་ལཱ་ཚུ་མཇུག་བསྡུ་བའི་སྒང་ལས་ལམ་འདི་བདེ་ཏོག་ཏོ་དང་ཉེན་སྲུང་དང་ལྡནམ་སྦེ་འོང་ནི་མས། དགེ་ལེགས་ཕུག་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཡོངས་ཚོང་ལཱ་འགོ་བཙུགས་ཀྱི་བདུན་ཕྲག་འདི་ཏེ་ལོ་བཞི་གི་རིང་ལུ་འགོ་འདྲེན་འཐབ་མ་ཚུགས་པར་ལུས་པའི་ཤུལ་ལུ་ཁ་ཙ་ལས་ཐིམ་ཕུག་ལུ་ལོག་སྟེ་ར་འགོ་བཙུགས་ནུག། ཏེ་ལས་རིམ་འདི་ནང་ལུ་གསར་གཏོད་དང་ཚོང་ལཱ་འབད་མི་ཚུ་གི་དོན་ལས་འཕྲུལ་རིག་གོང་འཕེལ་དང་ཏེ་མཉམ་འབྲེལ་གྱི་ལས་དོན་ཚུ་ནང་ལུ་གཙོ་རིམ་བཟུང་དོ་ཡོདཔ་ཨིན་མས། ཉིནམ་བཞི་གི་ལས་རིམ་འདི་ཡང་འབྲུག་པའི་གསར་གཏོད་དང་ཚོང་ལཱ་གི་ལམ་ལུགས་འདི་སྒྲིང་སྒྲིང་བཟོ་ནི་གི་དོན་ལས་ཀོ་མིའུ་ནི་ཊི་བུཊ་ཀེམཔ་ཟེར་མི་ཚོང་ལཱ་འགོ་བཙུགས་ཀྱི་ལས་རིམ་ལས་སྦེ་འགོ་བཙུགས་ནུག། དེའི་སྒང་ཚོང་ལཱ་འགོ་བཙུགས་ཀྱི་གནས་སྟངས་དང་དགེ་ལེགས་ཕུག་དྲན་ཤེས་ཁྲོམ་གྱི་རེ་འདོད་ཚུ་ལེགས་ཤོམ་སྦེ་ཧ་གོ་ནི་གི་དོན་ལས་གྲོས་བསྡུར་གྱི་ལས་རིམ་ཅིག་འགོ་འདྲེན་འཐབ་ཡོདཔ་ཨིན་མས། ཏེ་འབྲུག་མི་སེར་རྒྱུ་ནོར་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་སླབ་མི་ནང་དགེ་ལེགས་ཕུག་དྲན་ཤེས་ཁྲོམ་གྱི་སྒྲིག་གཞི་དང་སྲིད་བྱུས་དྲག་ཤོས་ཚུ་ལག་ལེན་འཐབ་ནི་ཨིནམ་ལས་ཚོང་ལཱ་ཡར་དྲག་བཏང་ནི་ལུ་ཕན་ཐོགས་ཟེར་ཨིན་མས། ཏེ་ད་ལྟོ་འབད་བ་ཅིན་GMC ཟེར་མི་འདི་ཏེ་མའིནཌ་ཕུལ་ནེསི་ཟེར་སླབ་མས་སྨོ་ལགས། ཏེ་ཨ་ནི་འདི་འཛམ་གླིང་ནང་ལུ་ཕར་ཕྱི་རྒྱལ་ཁབ་ནང་མི་འདི་ཚུ་ཏི་རུ་འབུམ་འབུམ་སྦེ་སྤྲོད་སྦེ་ཨ་ནི་བཟུམ་ནང་བཅའ་མར་གཏོགས་སྡོད་མི་འདུག་ལགས། ཨ་ནི་ཚུ་ང་བཅས་རྒྱལ་ཁབ་ནང་འབག་ནི་གི་གནས་སྐབས་ཅིག་ག་དེ་སྦེ་འབད་ཚུགས་ག་ཟེར། ལྟ་བཤལ་ནང་ལས་འབད་བ་ཅིན་ལྟ་བཤལ་གྱི་ཁ་ཐུག་ལས་གནས་སྐབས་རིག་པ་གསརཔ་ཅིག་བཏོན་སྦེ་ལཱ་འབད་བ་ཅིན་ག་དེ་སྦེ་འདུག་ག་ཟེར། ཨ་ནི་ཚུ་ལུ་ང་བཅས་འབྲུག་པའི་མི་འདི་ཚུ་ས་ལང་དགོ་པས་ལགས། ཅིག་བཅའ་མར་གཏོགས་པ་ཅིན་གོ་སྐབས་འདི་ཏེ་ཨ་ནི་ལས་སྦེ་ཏེ་GMC ནང་བཅའ་མར་གཏོགས་ནི་གི་གནམ་མེད་ས་མེད་འོས་འབབ་འདུག་ཞུ་ནི་སྦེ་ཨིན་ལགས། ད་རུང་ལས་རིམ་འདི་ནང་རྒྱལ་སྤྱིའི་མ་རྩ་གཞི་བཙུགས་ཀྱི་གོ་སྐབས་དང་འབྲུག་པའི་གསར་གཏོདཔ་ཚུ་ལུ་སེམས་ཤུགས་བྱིན་ནི་གི་སྐོར་ལས་ཡང་གྲོས་བསྡུར་འབད་ནི་ཨིན་མས། ད་ལས་འགུལ་གསརཔ་ག་ཅི་བརྩམས་ཏེ་འབད་རུང་ར་ཁོང་ལུ་གུ་ཡངས་ཏོག་ཏོ་སྦེ་བཟོ་བྱིན་པ་ཅིན་མ་རྩ་གཞི་བཙུགས་འབད་མི་གིས་ཕྱི་རྒྱལ་ཁབ་ནང་ལས་འོང་མི་གྲོགས་རམ་འབད་ནི་ལེ་ཤ་འོང་མས་ཞུ་ནི་སྦེ་ཨིན་ལགས། ད་མ་དངུལ་ནང་ལས་བཏོན་མ་ཚུགས་པ་ཅིན་ད་ཨ་ནི་བཟུམ་གྱི་ནང་ལས་ཕར་ཡང་ང་བཅས་ཀྱིས་འབད་ནི་གི་འདི་དུས་ཚོད་རན་ར་རན་ཆི་ཞུ་ནི་སྦེ་ཨིན་ལགས། ཏེ་གདོང་ལེན་ནང་འབད་བ་ཅིན་ད་རུང་ར་ང་བཅས་ཀྱི་སྲིད་བྱུས་ཀྱི་སྟབས་མ་བདེཝ་ཨ་ནི་བཟུམ་གྱི་ལེ་ཤ་ར་ཡོད་ཞུ་ནི་སྦེ་ཨིན་ལགས། འདི་ཚུ་ཡང་ང་བཅས་ཚུ་གིས་ཚར་ཅིག་ད་ལེགས་ཤོམ་སྦེ་བལྟ་སྦེ་ང་བཅས་ཀྱིས་གུ་ཡངས་ཏོག་ཏོ་བཟོ་ད་པ་ཅིན་སྒེར་སྡེ་ཁོ་ར་གིས་ར་ཏེ་ལམ་ཡར་ལོང་ཚུགསཔ་སྦེ་སྡོད་ཚུགས་ཟེར་ཞུ་ནི་སྦེ་ཨིན་ལགས། ཚོང་ལཱ་གསརཔ་འབད་དེ་གིས་རུང་འབད་མི་གི་དེ་སྦེ་གི་སྐབས་འདི་ནང་ལུ་ཏེ་ཁོང་ལུ་ཁྲིད་ཁྲིད་སྐབས་ཏེ་སྲིད་བྱུས་ཀྱི་ཐད་དུ་འབད་དེ་འབད་རུང་ར་དེ་ལས་གཞན་དང་གཞན་རྒྱབ་སྐྱོར་ག་ཅི་དགོ་དེ་ཡོད་དེ་འབད་དེ་འབད་རུང་ར་ང་བཅས་ལྷན་ཁང་གི་འོང་སྟེ་ཏེ་ཁ་ཐུག་ལས་ཀྱི་ཏེ་རྒྱབ་སྐྱོར་ག་དེ་དྲག་དྲག་འབད་འབདཝ་ས་ར་ཡོད་ཟེར་ཞུ་ནི། ཏེ་ལས་རིམ་འདི་ནང་གཞུང་གི་དཔལ་འབྱོར་ལྷན་ཐབས་ལས་རིམ་བརྒྱུད་དེ་འགོ་འདྲེན་འཐབ་ཨིན་མས། ད་རེས་ལས་རིམ་འདི་ནང་བཅའ་མར་གཏོགས་མི་130ལྷགཔ་ཅིག་གིས་ཚོང་ལཱ་འགོ་བཙུགས་ཀྱི་གནས་སྐབས་ཚུ་གསལ་སྟོན་འབད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྐལ་བཟང་ཆོས་འཕེལ་གྱི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་བསྡུ་ལེན་འབདཝ་ཨིན། ཨེ་ཇུ་ཀེ་ཤཱན་པྲོ་ཟེར་མི་འདི་ཤེས་རིག་གི་གྲོས་སྟོན་ལས་སྡེ་གཞི་བཙུགས་འབད་མི་རྟ་མགྲིན་རྡོ་རྗེ་གིས་ཏེ་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་ཨོསི་ཊེ་ལི་ཡ་གི་ཌོ་ལར་ས་ཡ་1,800,000མ་རྩ་བཙུགས་ཡོདཔ་ཨིན་མས། ཏེ་དེ་ཡང་དངུལ་ཀྲམ་ས་ཡ་99མ་ལངམ་ཅིག་གི་རྩིས་ཨིན་པས། ཏེ་ཁོ་གིས་འབད་བ་ཅིན་དགེ་ལེགས་ཕུག་དྲན་ཤེས་ཁྲོམ་འདི་ཏེ་འབྲུག་རྒྱལ་ཁབ་ཀྱི་དོན་ལུ་མ་འོངས་རྩ་བརྟན་བཟོ་ཚུགས་པའི་གི་ལས་འགུལ་ཅིག་ཨིན་པའི་མནོ་བསམ་བཏང་དོ་ཟེར་བཤད་ཅི། ཏེ་དེ་བཟུམ་སྦེ་ཕྱི་རྒྱལ་ལུ་སྡོད་མི་ཏེ་འབྲུག་མི་སྟོང་ཕྲག་ལྷགཔ་ཅིག་གིས་དགེ་ལེགས་ཕུག་རྒྱལ་སྤྱིའི་གནམ་གྲུ་ཐང་གི་དོན་ལུ་ཏེ་གཏན་འཇགས་ཀྱི་གསོག་འཇོག་ལས་རིམ་གྱི་ནང་ལུ་མ་རྩ་གཞི་བཙུགས་འབད་དེ་འདུག། ཏེ་ན་ཧིང་སྤྱི་ཟླ་11པའི་ནང་ལས་འགོ་བཙུགས་ཏེ་ཡོད་མི་ཏེ་གཏན་འཇགས་ཀྱི་གསོག་འཇོག་ལས་རིམ་འདི་ད་རེས་ཀྱི་ཟླཝ་ནང་ལུ་མཇུག་བསྡུ་ནི་ཨིན་པས། ཏེ་རྟ་མགྲིན་རྡོ་རྗེ་གིས་སླབ་མི་ནང་མི་དབང་མངའ་བདག་རིན་པོ་ཆེ་གི་ཐུགས་དགོངས་ཚུ་སྒྲུབ་ནི་གི་དོན་ལུ་ཏེ་འབྲུག་མི་ཚུ་གིས་གཅིག་མཐུན་དང་གཅིག་སྒྲིལ་གྱི་སྒོ་ལས་ཏེ་མ་འོངས་ཡུན་བརྟན་བཟོ་ནི་གི་དོན་ལུ་ཏེ་བརྩོན་ཤུགས་བསྐྱེད་དགོཔ་འདི་ཁག་ཆེ་ཟེར་མས། ད་ལྟོ་བཟུམ་ཅིག་འབད་བ་ཅིན་ཏེ་ང་ར་ཡང་ཚོང་གནམ་མེད་ས་མེད་རྩ་འགེངས་ཏེ་རྐྱབ་པའི་སྒང་ཨིན། ཨིན་རུང་ཡང་རྒྱལ་ཁབ་ཀྱི་མཐའ་དོན་ལུ་ཨིན་མས། མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་ཨིན་མས། ཚོང་འབྲེལ་དང་ཁེ་སང་ལུ་དམིགས་ཏེ་རྩ་དང་སྤུ་ལས་ར་མེན་ཟེར་ཞུ་ནི་ཨིན། གནས་ཚུལ་ཅིག་དང་གཅིག་ཁར་འཁྲིལ་བ་ཅིན་ཏེ་འབྲུག་མི་སྟོང་ཕྲག་50དེ་ཅིག་ཕྱི་ཁར་ཡོད་པའི་གི་ལོ་རྒྱུས་ཨིན་པས། ད་ཨ་ནི་འབདཝ་ད་ལུ་འབྲུག་མི་རེ་རེ་བཞིན་དུ་གིས་ལོ་རེ་ནང་ལུ་ཌོ་ལར་སྟོང་ཕྲག་རེ་རེ་ཏེ་འབྲུག་ལུ་སྐྱེལ་ཚུགས་ཏེ་གིས་འབད་རུང་ལོ་གཉིས་ཀྱི་ནང་འཁོད་ནང་ལུ་ཏེ་ཌོ་ལར་ས་ཡ་100དེ་ཅིག་ང་བཅས་ཀྱིས་སྒྲུབ་ཚུགས་ནི་ཨིན་མས། ཌོ་ལར་ས་ཡ་100ར་ཡོད་པ་ཅིན་ཏེ་ང་བཅས་ཀྱི་དགེ་ལེགས་ཕུག་ཨིན་ཊར་ནེ་ཤ་ནཱལ་ཨེར་པོརཊ་འདི་མཁོ་སྒྲུབ་འབད་ནི་ལུ་ཏེ་དོ་པོ་རྩ་དང་སྤུ་ལས་ར་མིན་ནུག། ད་ཨ་ནི་འབད་ནི་འདི་གིས་ང་བཅས་འབྲུག་མི་ཕྱི་ཁར་བཞུགས་ཏེ་ཡོད་མི་འདི་ཚུ་གིས་ཏེ་ག་ར་གཅིག་རུབ་སྦེ་འབད་ནི་འདི་ཏེ་ཞག་གྲངས་13ར་ཨིན་པས་ཟེར་ཞུ་ནི་ཨིན། ད་ཨ་ནི། རྒྱ་གར་ལྡི་ལི་ལུ་ཏེ་དུས་ཅི་གི་འཛམ་གླིང་པེ་ར་གི་རྩེད་རིགས་འགྲན་བསྡུར་གྱི་ནང་ལས་ཏེ་འབྲུག་པའི་ལུས་རྩལཔ་འཆི་མེད་སྒྲོལ་མ་གིས་སྤུ་མདོ་གཡུག་ནི་གི་དབྱེ་ཁག་གི་ནང་ལས་དངུལ་གྱི་རྟགས་མ་ཐོབ་ནུག། དེ་ཡང་མོ་གིས་ཏེ་རྒྱལ་སྤྱིའི་པེ་ར་གི་ལུས་རྩལཔ་ཚུ་གི་བར་ན་ལུ་F40དང་F41གི་དབྱེ་ཁག་ནང་ལུ་སྐུགས་361ཐོབ་སྟེ་སྦེ་ཨང་གཉིས་པ་ཐོན་ཡོདཔ་ཨིན་པས། ཏེ་རྩེད་རིགས་འགྲན་བསྡུར་འདི་ཡང་གཟའ་ཕུརཔ་ལས་འགོ་བཙུགས་ཏེ་ཏེ་ད་རེས་མཇུག་བསྡུ་ཡོདཔ་ད་འགྲན་བསྡུར་འདི་ནང་ལུ་རྒྱལ་ཁབ་21གི་ནང་ལས་ལུས་རྩལཔ་ཕོ་སྐྱེས་དང་ཨམ་སྲུ་བསྡོམས་ཀྱིས་ཏེ་280དེ་ཅིག་གིས་དོ་འགྲན་འབད་ནུག། ཏེ་འཆི་མེད་སྒྲོལ་མ་གིས་རྒྱལ་སྤྱི་གི་ཏེ་འགྲན་བསྡུར་ཚུ་ནང་ལུ་ཚར་དྲུག་གྲལ་ཁར་གཏོགས་ཏེ་ཡོད་ས་ལས་ཏེ་ད་རེས་དངུལ་གྱི་རྟགས་མ་ཐོབ་མི་འདི་ཐེངས་གཉིས་པ་ཨིན་མས། ཏེ་མོ་གིས་ད་རེས་ཀྱི་འགྲན་བསྡུར་གྱི་ནང་ལས་དངུལ་གྱི་རྟགས་མ་ཐོབ་སྟེ་སེམས་དགའ་ཡི་ཟེར་བཤད་ཅི། Women's F40 དང་F41 གི་ནང་ལས་ཨ་ནི་གི་ཀེ་ཊི་གོ་རི་ནང་ལས་ཨང་གཉིས་པ་ཐོན་སྦེ་ཨ་ནི་སིལ་ཝར་མེ་ཌལ་ཐོབ་ཅི་ཟེར་ཞུ་ནི་སྦེ། ཏེ་ང་ད་ལྟོ་སེམས་ལུ་དགའ་བ་སྦོམ་སྦེ་ར་བྱུང་ཡི་ཟེར་ཞུ་ནི་སྦེ། དེ་ལས་འབྲུག་རྒྱལ་ཁབ་ནང་ལྷོད་ཞིནམ་ལས་ཤུལ་མ་གི་དོན་ལུ་ཨ་ནི་སྦྱོང་བརྡར་འདི་ཚུ་མ་བཏུབ་བཏུབ། ཤྲི་ལང་ཀ་ལུ་འགོ་འདྲེན་འཐབ་མི་ཨེ་ཤི་ཡན་ཛོ་ནཱལ་ཅེསི་ཀྱི་འགྲན་བསྡུར་གྱི་ནང་ལུ་ཏེ་འབྲུག་པའི་རྩེད་འགྲན་པ་གཉིས་ཀྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ལོ་21ལང་མི་ཡེ་ཤེས་ལྷ་སྒྲོན་གྱིས་ཨམ་སྲུ་གི་དབྱེ་ཁག་ནང་དང་ཏེ་ལོ་13ལང་མི་སིདྷ་ནཱཐ་བྷན་དྷ་རི་གིས་ཕོ་སྐྱེས་ཀྱི་དབྱེ་ཁག་ནང་ལུ་དོ་འགྲན་འབད་དོ་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་རྩེད་འགྲན་སྐོར་ཐེངས་བཞི་འདི་ཏེ་རྩེད་འགྲན་པ་དྲག་ཤོས་ཚུ་དང་གཅིག་ཁར་ལུ་དོ་འགྲན་འབད་དགོཔ་ཐོན་ཡོདཔ་ལས་ད་ལྟོ་ཚུན་ཚོད་ཚར་གཅིག་ཡང་རྒྱལ་ཁ་ཐོབ་མ་ཚུགསཔ་ཨིན་མས། ཨིན་རུང་ཏེ་ཁོང་གཉིས་ཀྱིས་ད་རུང་ར་རྩེད་འགྲན་ཁག་ལྔ་ལྔ་འབད་ནི་གི་གོ་སྐབས་ཐོབ་ནི་ཨིན་མས། འགྲན་བསྡུར་འདི་ནང་ལུ་འབྲུག་དང་བལ་པོ་བང་ལ་དེཤ་དང་ཤྲི་ལང་ཀ་དེ་ལས་པ་ཀི་སི་ཐན་དང་མཱལ་དིབས་རྒྱལ་ཁབ་ཚུ་ནང་ལས་རྩེད་འགྲན་འབད་མི་63གྱིས་གྲལ་ཁར་གཏོགས་ནུག། མ་ལེ་ཤི་ཡ་ལུ་ཏེ་འགོ་འདྲེན་འཐབ་མི་སྐྱེས་ལོ་16མན་ཆད་ཀྱི་ཏེ་ཇུ་ནི་ཡར་ཌེ་ཝིས་ཀབ་ཀྱི་ཊེ་ནིས་འགྲན་བསྡུར་གྱི་ནང་ལུ་ད་རེས་འབྲུག་པའི་སྡེ་ཚན་འདི་ཀུ་ཝེཊ་ལས་ཕམ་སོཔ་ཨིན་མས། ཨིན་རུང་ཏེ་མི་རེ་རེ་གི་རྩེད་འགྲན་གྱི་ནང་ལུ་འབྲུག་པའི་རྩེད་འགྲན་འབད་མི་མཁས་གྲུབ་ནོར་བུ་འཇིགས་མེད་ཀྱིས་ཏེ་རྒྱལ་ཡོད་རུང་ཚེ་རིང་རྡོ་རྗེ་འདི་ཕམ་སོཔ་ཨིན་མས། ཏེ་དེ་བཟུམ་སྦེ་མི་གཉིས་གཉིས་ཀྱི་རྩེད་འགྲན་གྱི་ནང་ལུ་ཡང་འབྲུག་པའི་སྡེ་ཚན་གྱིས་རྩ་འགེངས་ཏེ་ཡོད་རུང་ཕམ་སོ་ནུག། ཏེ་འབྲུག་པའི་སྡེ་ཚན་གྱིས་མཐའ་དཔྱད་ཀྱི་རྩེད་འགྲན་འདི་ནངས་པ་ཨི་རག་དང་གཅིག་ཁར་ལུ་རྩེད་ནི་ཨིནམ་ད་ཏེ་དེ་ཡང་རྩེད་འགྲན་པ་ཚུ་གི་བར་ན་ལུ་གནས་རིམ་གྱི་དོན་ལུ་ཨིན་པས། ཏེ་ཉིནམ་ལྔ་གི་འགྲན་བསྡུར་འདི་གཟའ་ཟླཝ་གི་ཚེ་མཇུག་བསྡུ་ནི་ཨིནམ་ད་འགྲན་བསྡུར་འདི་ནང་རྒྱལ་ཁབ་22ཀྱི་ནང་ལས་རྩེད་འགྲན་འབད་མི་65ལྷགཔ་ཅིག་གིས་གྲལ་ཁར་གཏོགས་ནུག། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་གཅིག་ཞུ་གེ། རྒྱལ་གཞུང་རྩིས་ཞིབ་དབང་འཛིན་དང་འཁྲིལཝ་ད་ལུ་ས་གནས་གཞུང་མང་ཤོས་ཅིག་གིས་ཏེ་མ་དངུལ་ཚུ་ཤེས་རིག་དང་གསོ་བ་དེ་ལས་སྒོ་ནོར་བཟུམ་གྱི་ལས་སྡེ་གཙོ་བོ་ཚུ་ལུ་གཙོ་རིམ་མ་བཟུང་པས་ཟེར་ཨིན་པས། ཧེ་མའི་ལོ་10གྱི་ནང་འཁོད་ལུ་ཏེ་རྒྱལ་ཁབ་ནང་གི་ལྷ་ཁང་དང་མཆོད་རྟེན་ཚུ་ནང་ལས་ཏེ་ཨརཝ་ཤོར་ཡོད་པའི་གི་སྙན་ཞུ་700ལྷགཔ་ཅིག་ཐོ་བཀོད་འབད་ནུག། དུས་ཅི་གི་འཛམ་གླིང་པེ་ར་གི་ཏེ་རྩེད་རིགས་འགྲན་བསྡུར་གྱི་ནང་ལས་འབྲུག་པའི་ལུས་རྩལཔ་འཆི་མེད་སྒྲོལ་མ་གིས་སྤུངས་ཐོག་གཡུག་ནི་གི་དབྱེ་ཁག་གི་ནང་ལས་དངུལ་གྱི་རྟགས་མ་ཐོབ་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཏེ་ཕྱི་རུ་ཁམས་ཅིག་ལས་ཆརཔ་ཟམ་ཟིམ་རེ་དང་ཏེ་ཁ་ཐོར་ས་ལས་ཕར་ཁཝ་དུམ་གྲ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་དང་པའི་ཚེས་15གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཉམས་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ལྷ་སྲུང་གསོལ་ནི་བྱ་སྒོ་རྐྱབ་ནི་གོ་གནས་གསརཔ་བསྐོ་ནི་རིག་གནས་ཡིག་རྩིས་ལྷབ་ནི་སྡོད་གནས་སྤོ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་ཀླུ་མཆོད་ནི་དེ་ལས་ས་གཞི་དང་རྒྱུ་ནོར་ཕྱི་ཁར་བཙོང་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ལུ་དང་དྲོ་པ་ཆུ་ཚོད་8:25ལས་ཏེ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་དང་པའི་ཚེས་16གཟའ་ཉིམ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་བཟངམ་ལས་རྒྱལ་བའི་སྐུ་གསུང་ཐུགས་རྟེན་བཞེངས་ནི་དང་རབ་གནས་དབང་བསྐུར་འབད་ནི་གོ་གནས་གསརཔ་བསྐོ་ནི་རྟེན་འབྲེལ་བརྩི་ནི་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་ཡོད་རུང་ལོ་ན་ཕོགཔ་ལས་ཏེ་སྒྲུབ་སྦྱོར་མཛད་དགོཔ་འདི་ཁག་ཆེ་ཟེར་ཞུ་ནི། དེ་གཞན་འབད་མ་བཏུབ་ཚུ་འབད་བ་ཅིན་ཁྱིམ་ལཱ་འགོ་བཙུགས་ནི་དང་ཀླུ་མཆོད་ནི་དེ་ལས་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་10:01ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་གིས་གསལ་བསྒྲགས་འབད་མི་ནང་དགེ་ལེགས་ཕུག་ཧ་ཏི་སར་ལེནཌ་ཀཱས་ཊམ་སི་ཊེ་ཤཱན་དང་བསམ་གྲུབ་ལྗོངས་མཁར་ད་རང་ག་ལེནཌ་ཀཱས་ཊམ་སི་ཊེ་ཤཱན་ས་གོ་གཉིས་ལས་རྒྱ་གར་ལུ་རྒྱལ་ཁབ་ནང་ལས་རྡོག་མ་ཕྱིར་ཚོང་འཐབ་ཆོགཔ་བཟོ་ཡི་ཟེར་ཨིན་མས། དེ་འབདཝ་ལས་འབྲུག་མི་ཕྱིར་ཚོང་འཐབ་མི་ཚུ་གིས་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་ཚོང་ཟོག་ཐོ་ཡིག་རྡོག་མའི་ལྗིད་ཚད་ཚུ་མེ་ཊིག་ཊོན་གྱི་ཐོག་ལུ་དགོཔ་དང་དེ་བཟུམ་སྦེ་ར་འབྲུག་བཟའ་ཆས་དང་སྨན་རིགས་དབང་འཛིན་ལས་ཕའི་ཊོ་སེ་ནི་ཊ་རི་ཆོག་ཐམ་དེ་ལས་ECMS ཉོག་མེད་ལག་ཁྱེར་དེ་ལས་BTFN ལས་ One Time Export Registration ཚུ་དགོ་ཟེར་ཨིན་མས། དེ་བཟུམ་སྦེ་ར་རྒྱ་གར་གྱི་ནང་འདྲེན་པ་ཚུ་གིས་འབད་རུང་ཆ་གནས་ཡོད་པའི་ཚོང་འབྲེལ་ཆོག་ཐམ་དང་IGST ཐོ་བཀོད་ལག་ཁྱེར། APEDA ལག་ཁྱེར། Authorized Dealership Code དེ་ལས་FSSAI ནང་འདྲེན་ཆོག་ཐམ་དང་DGFT ལས་Port Specific ཐོ་བཀོད་ལག་ཁྱེར་ཚུ་དགོ་ཟེར་ཨིན་མས། ཁ་གསལ་གྱི་དོན་ལུ་དགེ་ལེགས་ཕུག་དང་མོང་སྒར་ལུ་ཡོད་པའི་ལུང་ཕྱོགས་སོ་ནམ་དང་ཚོང་འབྲེལ་མཉམ་ལས་ཚོགས་སྡེ་ཡིག་ཚང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། ཝའི་ཨ་པ་ལགས། ཝའི། ག་ཅི་འབད་དོ་སྨོ་ད། ག་རི་ལམ་སྦུག་ནང་ར་སྡོད་པས། ཁྱིམ་ནང་ལས་ཨམ་སྲུ་བདའ་བཏང་བཏངམ་འདྲས་མེན་ན། ཁྱོད་ཀྱིས་ད་ཧང་ཙམ་ཅིག་ལས་མ་ཐོབ་བོ། ཝའི། ཏོ་ཙ་མཁྱེན་ད་ལགས། ཁྱོད་ཀྱིས་དེ་སྦེ་མ་སླབ་ཟེར་བ། མ་པ་ལས་ནཱ་ས་ཡོམ་འདི་གིས་དབུགས་སྐམ་སྡོདཔ་ད་ལུ། ས་ཡོམ་ཡ་ཁོ་ར་དེ་གི་ལོ་རྒྱུས་མ་སླབ་པ་ཡེ་ཟེར། ངེའི་ཕམ་གྱི་ཆོས་བྱ་འདི་ང་ཝའི། ཨ་ནི་ཟེར་ཏོ་ཙ། ང་མར་འགྱོ། འབྲུག་སི་མེནཊ་འདི་ཉོ་འབག་འོང་། དེ་དུས་ར་ནཱ་ཁྱིམ་ནང་ཧེ་རེམ་ཅིག་ཆབ་རྐྱབ། དེ་ལས་ང་གྱེས་ཐག་རྐྱབ། མར་ས་ཁར་བུད་ཅིན་འབྲུག་སི་མེནཊ་འདི་ད་མར་ས་ཁར་རྐྱབ་རྐྱབ་སྦེ་ཕོ་ར་མ་བཏུབ་སྟེ། འབྲུག་སི་མེནཊ་འདི་ཡ། ཨའོ་མ་ཤེས་མས་ཁོ་ར། ད་འབདན་མི་ཡག་ག། དོགས་པ་ཟ་མི་དགོ་པས་ད་འབདན། འབྲུག་སི་མེནཊ་འདི་པི་སི་ལེན་འདི་གི་ཝའི། ཡེབ་ཏེ་ཅིག་ལས་འགྱོ་མས། ཆུ་རི་ལུ་མེད་པར་ས་ཆ་ཁོ་ཐག་ཐོབ་མས། དཀྲུག་ད་ཁྱོད་ར་དཀྲུག་ད། ཨིན་ན། ཡ་དཀྲུག་ད་དཀྲུག་ད། དཀྲུག་ད། པི་སི་མེནཊ་ཅན་ནུ་གོ་ཤུ་ཨ། ཁོ་ར། ཨིན་མས་མས་ར་ཤིང་ན་མི་དེ་ལས་བདེན་པས་ཁོ་ར། ཨིན་མས་གོ་ད་འབདན། འབྲུག་སི་མེནཊ་གིས་ཁྱིམ་རྐྱབ་པ་ཅིན་ཝའི། འབྲེལ་བའི་ཡུན་འདི་བརྟན་ཏོག་ཏོ། ཨ་མ་ང་བཅས་ར་མི་འདི་ཚུ་ར་འབད་རུང་ཝའི། ཉེན་སྲུང་དང་ལྡན་པའི་བཞག་ཚུགས་པའི་གི་ངེས་པ་འདུག་མས། ནཱ་བུ་གིས་ཟེར་དོ་བཟུམ་སྦེ་འབྲུག་སི་མེནཊ་འདི་སེ་ཊིང་འགྱོ་ནི་ལུ་འཇམ་མ་ཚད་ཐ་ན་སྤུས་ཚད་གཞན་དང་མ་འདྲཝ་སྦེ་ཨིན། དེ་འབདཝ་ལས་འབྲུག་སི་མེནཊ་འདི་ལག་ལེན་འཐབ་གནང་། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་དོན་མེད་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ ཏེ་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ཏེ་ཨམ་སྲུ་དང་ཨ་ལུའི་འཕྲོད་བསྟེན་ལས་རིམ་ཟེར་ཏེ་ཁོང་གི་ཁ་ཐུག་ལས་ལས་འགུལ་ཅིག་ཏེ་འགོ་བཙུགས་ཏེ་གི་སྦེ་འདུག་ཟེར་ཞུ་ནི་ལགས། ད་ལས་འགུལ་འདི་ལས་བརྟེན་ཏེ་གི་སྦེ་སྤྱིར་བཏང་ད་རིས་ང་བཅས་ར་ཏེ་ཨམ་སྲུ་དང་ཨ་ལུ་འདི་ཚུ་ལུ་ཏེ་ཁོ་ར་གི་གསོ་བའི་འཕྲོད་བསྟེན་གུ་ཏེ་གཞི་བཞག་སྟེ་གི་སྦེ་འདི་ཚུ་ཕན་འདི་ཚུ་ག་དེ་སྦེ་ར་ཐོགས་ནི་ཨིན་ན་ཏེ་ང་བཅས་ཀྱིས་ནཱ་ལས་མར་དྲི་ལན་ཅིག་འབད་དེ་གི་སྦེ་ཕུལ་འོང་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་གསོ་བའི་ལྷན་ཁག་ནང་ལས་ཏེ་ལས་འགུལ་མདོ་ཆེན་ཏེ་ལེགས་ལྡན་འཛིན་ཨིན་ཟེར་ཞུ་ནི་ལགས། དེ་ལས་ལས་འགུལ་འཛིན་སྐྱོང་པ་ཏེ་སངས་རྒྱས་བསྟན་འཛིན་ཏེ་ཁོ་ར་གཉིས་ད་རིས་ནཱ་ལུ་བྱོན་ཏེ་གི་སྦེ་ཨིན་ཟེར་ཞུ་ནི་ལགས། ལས་རིམ་ནང་ལུ་བཅའ་མར་གཏོགས་པ་བྱོན་གནང་མི་འདི་ལུ་བཀའ་དྲིན་དགའ་ཚོར་སྦོམ་སྦེ་ར་ཨིན་ཟེར་ཞུ་གེ་ལགས། ད་དང་པ་ར་དྲི་བ་འདི་ནཱ་ལུ་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ཏེ་ལས་འགུལ་ད་ཨམ་སྲུ་དང་ཨ་ལུའི་འཕྲོད་བསྟེན་ད་ལས་རིམ་འདི་ཏེ་ག་ཅི་ལས་བརྟེན་ཏེ་གི་སྦེ་དམིགས་ཡུལ་ག་ཅི་ལས་བརྟེན་ཏེ་གི་སྦེ་ཏེ་འགོ་བཙུགས་གནང་ཡི་ག་དང་པ་ར་ཨ་ནི་ཅིག་གསུང་གནང་ཞུ་གེ། ང་བཅས་ཨ་ལུ་དང་ཨའི་གི་འཕྲོད་བསྟེན་གྱི་ལས་རིམ་འདི་ང་བཅས་གསོ་བའི་ལྷན་ཁག་གིས་གནམ་མེད་ས་མེད་གལ་ཆེ་ཟེར་སྔོན་མ་ལས་ར་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། དེ་འབདཝ་ད་ད་རིས་ཀྱི་ཨ་ནི་ལས་རིམ་གྱི་འདི་ཨ་ཙི་ཙི་མ་འདྲཝ་ཅིག་ཨིན་མི་གི་འདི་ད་ཨ་ཙི་ཙི་མི་འདྲ་ཟེར་ཞུ་ནི་ལགས། ད་ང་བཅས་ཀྱི་སྔོན་མ་གི་ལས་རིམ་དང་འཁྲིལཝ་ད་གྲུབ་འབྲས་ཡང་ལེ་ཤ་ཐོན། ཏེ་ང་བཅས་ར་གི་ཨ་ལུ་དང་ཨའི་འདི་ཚུ་འཕྲོད་བསྟེན་འདི་ཚུ་ལེགས་ཤོམ་ཤེས་མཁན་འདི་ཚུ་ག་ར་མ་བྱུང་། དེ་འབདཝ་ད་ད་ལྟོ་གི་འདི་ལས་རིམ་ཨ་ཙི་ཙི་མ་འདྲཝ་ཅིག་ཨིན་ཟེར་ཞུ་ནི་ལགས། ད་ང་བཅས་དམིགས་གཏད་དང་དམིགས་ཡུལ་འདི་ག་ཅི་སྨོ་ཟེར་བ་ཅིན་ད་གཅིག་འབད་བ་ཅིན་ད་ཨ་ལུ་དང་ཨའི་གི་ཤི་རྐྱེན་མར་ཕབ་རྐྱབ་ནི་གི་འདི་ཅིག་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། ཨ་ནི་ལུ་དམིགས་ཏེ་ཨིན་ཤ་ང་བཅས་ར་གི་2023་གི་ 2023་གི་ང་བཅས་ཀྱི་གསོ་བ་གི་ National Health Survey གསོ་བ་གི་ནང་ག་ཅི་ཐོནམ་སྨོ་ཟེར་བ་ཅིན་གསོ་བ་གི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་རྒྱལ་ཡོངས་ཀྱི་ཞིབ་དཔྱད་ནང་ག་དེ་སྦེ་ཐོནམ་སྨོ་ཟེར་བ་ཅིན་ཨའི་འབུམ་གཅིག་ཡོད་པ་ཅིན་ད་ཨ་ལུ་53་དེ་ཅིག་གི་ཨ་ནི་ཤི་རྐྱེན་འདི་བྱུངམ་མས་ཟེར་མས་ལགས། དེ་དང་འདྲཝ་སྦེ་ད་ཨ་ལུ་སྟོང་ཕྲག་གཅིག་སྐྱེ་བ་ཅིན་ཏེ་19.5་དེ་ཅིག 19.5 19 དང་19.5་དེ་ཅིག་ཨ་ནི་ཨ་ལུ་ཤི་རྐྱེན་བྱུངམ་མས་ཟེར། ཨ་ནི་བཟུམ་གྱི་དཀའ་ངལ་འདུག་ལགས། ཨ་ནི་བཟུམ་སྦེ་ད་གཅིག་འདི་ཨ་ནི་མར་ཕབ་རྐྱབ་ནི་འདི་ད་ཨ་ནི་གི་ཤི་རྐྱེན་དང་ཨ་ནི་ཚུ་ག་ར་མར་ཕབ་འབད་ནི་གི་དམིགས་ཡུལ་འདི་ཨ་ནི་ལུ་དམིགས་ཏེ་བསྐྱེད་དེ་ཨིན་ཟེར་ཞུ་ནི་ལགས། གཉིས་པ་ཟེརཝ་ད་ལུ་ད་ཤི་རྐྱེན་རྐྱངམ་ཅིག་མེན་པས་ལགས། ད་ཨ་ལུ་འདི་ཚུ་ག་ར་ཡར་རྒྱས་བཏང་ནི་གོང་འཕེལ་བཏང་ནི་འབད་བ་ཅིན་ང་བཅས་ར་མི་ལྕོགས་གྲུབ་བཟོ་དགོ་པ་ཅིན་ད་ག་ར་ཁོང་ར་གི་གཟུགས་ལུ་ན་ཚ་མེད་པར་དེ་ལས་ག་ར་ཌི་ཝེ་ལོབ་མེནཊ་འདི་ཚུ་ག་ར་ལེགས་ཤོམ་སྦེ་བཟོ་ནི་གི་ད་ཨ་ནི་ཡང་ད་གསོ་བ་ནང་གསོ་བ་ལྷན་ཁག་ནང་བྱོན་པ་ཅིན་ད་སྨན་ཁང་ནང་སྨན་བཅོས་འདི་ཚུ་ལེགས་ཤོམ་འབད་བ་ཅིན་ཁོང་འདི་ཚུ་ལུ་ག་ར་སྨན་བཅོས་འདི་ཚུ་ལེགས་ཤོམ་སྦེ་ཞབས་ཏོག་ཕུལ་ཚུགསཔ་ད་ཁོང་ར་སྨན་བཅོས་འདི་ཚུ་ག་ར་ཞབས་ཏོག་ལེན། དེ་ལས་ཁོང་ར་གི་ཨ་ནི་ང་བཅས་གཟུགས་འབད་རུང་སྒྲིང་སྒྲི་སྦེ་བཞག། དེ་ལས་ང་བཅས་ཧིའུ་མེན་ཀེ་པི་ཊལ་ཨིན་ཌེགསི་ཟེར་རུང་ཧིའུ་མེན་ཀེ་པི་ཊལ་ཨིན་ཌེགསི་འདི་ཚུ་ཨ་ནི་ཚུ་ག་ར་ལེགས་ཤོམ་སྦེ་བཟོ་ཚུགསཔ། དེ་ལས་ང་བཅས་ར་ཁོང་ཡར་ཤུལ་མ་མ་འོངས་པ་ལུ་ད་ཁོང་འདི་ཚུ་ག་ར་ལྕོགས་གྲུབ་ཅན་ཅིག་བཟོ་ནི་ཨ་ནི་ལུ་དམིགས་ཏེ་བསྐྱེད་དེ་ཨིན་ཟེར་ཞུ་ནི་ལགས། ལགས་གནམ་མེད་ས་མེད་བཀའ་དྲིན་ཆེ་ལགས། ད་འཕྲོ་མཐུད་དེ་ད་མ་ཞུ་གེ་ལགས། ད་ནཱ་ལས་འགུལ་འཛིན་སྐྱོང་ལུ་ཅིག་ཞུ་དགོ་པས་ལགས། ཏེ་ད་རིས་ཏེ་ང་བཅས་ར་ཨ་ནི་བཟུམ་མའི་གི་ཏེ་ལས་འགུལ་ལགས། ད་ཨམ་སྲུ་དང་ཨ་ལུའི་འཕྲོད་བསྟེན་གྱི་ད་ལས་འགུལ་གྱི་ད་མ་དངུལ་གྱི་འབད་བ་ཅིན་མ་དངུལ་གྱི་ཐད་ལས་འབད་བ་ཅིན་མ་དངུལ་ག་དེམ་ཅིག་དེ་ཅིག་ཐོབ་སྟེ་གི་ག། དེ་ཚུ་མ་དངུལ་གྱི་ད་དུས་ཚོད་འབད་བ་ཅིན་ག་དེམ་ཅིག་གི་ད་ལོ་ཚད་འབད་བ་ཅིན་ག་དེམ་ཅིག་གི་ནང་འཁོད་ནང་ལུ་དེ་ཚུ་ལས་འགུལ་འདི་གྲུབ་ཚརཝ་སྦེ་འབད་ནི་ཨིན་ན་དེ་ཚུ་གི་སྐོར་ལས་ཅིག། ད་རེས་ལས་འགུལ་གསརཔ་བཟུམ་ཅིག་སྦེ་ཨིན་མས། ཨ་ནི་སྐོར་ལས་ང་བཅས་ར་མི་མང་ལུ་ཏེ་གོ་བ་བརྡ་སྤྲོད་སྤྲོད་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར། ད་རེས་ཀྱི་ང་བཅས་ར་གི་མ་དངུལ་རྒྱབ་སྐྱོར་འདི་ཏེ་ཇ་པཱན་མི་སྡེ་གོང་འཕེལ་ཁ་ཐུག་ལས་ཏེ་གནང་སྟེ་སྦེ་ཡོད་ཟེར་ཞུ་ནི་ལགས། ད་མ་དངུལ་གྱི་ཡོངས་བསྡོམས་འབད་བ་ཅིན་ད་ཡར་ས་ཡ་3་དེ་ཅིག་ཏེ་ཁོང་ར་ཁ་ཐུག་ལས་ཏེ་ང་བཅས་ར་གི་ཨའི་དང་ཨ་ལོ་གི་ལས་འགུལ་ནང་ལུ་ཏེ་རྒྱབ་སྐྱོར་མཛད་དེ་གི་སྦེ་ཡོད་ཟེར་ཞུ་ནི་ལགས། ལགས་ལགས། གནམ་མེད་ས་མེད་བཀའ་དྲིན་ཆེ། ད་འཕྲོ་མཐུད་དེ་ནཱ་ལུ་ཞུ་དགོ་པས། ཏེ་ད་རིས་ནཱ་ལུ་ཅིག་ག་ཅི་འདུག་ཟེར་བ་ཅིན་ད་ལས་འགུལ་འདི་ནང་ལུ་ད་ང་བཅས་ར་གི་ད་ཀེཤ་ད་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་ཅིག་འདུག་ལགས། འདི་ང་བཅས་ར་དངུལ་གཏོང་ལེན་འབད་ནི་འདི་ད་ཨིནམ་བཟུམ་ང་བཅས་ཀྱིས་དེ་སྦེ་ཧ་གོ་ཡི་མས་ལགས། ད་འབདཝ་ད་འདི་ག་ཅི་ཟེར་མི་འདི་ཨིན་ན་ཟེར་མི་ཅིག་ལགས། ལགས་བཀའ་དྲིན་ཆེ་ལགས། མ་པ་ནི་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་ཟེར་མི་འདི་ད་ལྟོ་གི་ད་ཅི་ཞུ་དོ་གོང་ལས་ཞུ་དོ་བཟུམ་ཨིན་ལགས། ཨ་ལུ་དང་ཨའི་གི་ལས་རིམ་འདི་སྔོན་མ་ལས་འདི་ད་ལྟོ་གི་མ་འདྲཝ་ཅིག་འདི་ག་ཅི་སྨོ་ཟེར་བ་ཅིན་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་འདི་ཨིན་ཟེར་ཞུ་ནི་ལགས། ད་ཀོན་ཌི་ཤ་ནཱལ་ཀེཤ་ཊཱནསི་ཕར་འདི་ཡང་ག་དེ་སྨོ་ཟེར་བ་ཅིན་ད་ང་བཅས་ར་གི་ད་ཨ་ལུ་དང་ད་ང་བཅས་ཁྱིམ་ཚང་བཟའ་ཚང་འདི་ཚུ་ནང་ལུ་ཏེ་ཁོང་ར་གི་མ་དངུལ་གྱི་དཀའ་ངལ་ཡོད་མི་འདི་ཚུ་ལུ་འཐུས་བཟུམ་ཅིག་ད་དཔྱེ་འབད་བ་ཅིན་ད་ཅི་འདི་ག་ཅི་སྨོ་ཟེར་བ་ཅིན་ག་ར་ལུ་འདི་མེན་ཟེར་ཞུ་ནི་ལགས། ད་རུང་ཨ་ནི་མཁྱེན་ནི་འདི་གནམ་མེད་ས་མེད་གལ་ཆེ། ག་ར་ལུ་འདི་མེན། དེ་འབདཝ་ད་བཟའ་ཚང་ནང་ལུ་ད་ཁོང་ར་ཨ་ཙི་ཙི་མ་དངུལ་གྱི་དཀའ་ངལ་ཡོད། དེ་ལས་རེ་ཅིག་སྐབས་ད་ང་བཅས་རའི་གོ་དོ་བཟུམ་འབད་བ་ཅིན་ལ་ལུ་ཨ་ནི་ལཱ་འབད་མི་འདི་ཚུ་ཁོང་ལཱ་ཡང་ལེགས་ཤོམ་ཅིག་མེད། ཏེ་རེ་ཅིག་སྐབས་ཏེ་ཁོང་ཨ་རྟག་ར་ཌེ་ལི་ཌེ་ཝར་ཀར་འདི་ཚུ་འདུག། ཏེ་ལ་ལུ་ཏེ་ཨ་ནི་ སྨན་ཁང་ནང་བྱོནམ་ད་ལུ་ཏེ་སྣུམ་འཁོར་ལུ་ཨ་ནི་འཐུས་སྤྲོད་སྦེ་འོང་དགོ་པས་ལགས། ད་ཨ་ནི་ཚུ་གི་ད་རྒྱབ་སྐྱོར་བཟུམ་ཅིག་སྦེ་ཕུལ་ནི་རྐྱངམ་ཅིག་ཏེ་མི་ཉམ་ཆུང་དང་ཨ་ལུ་ཉམ་ཆུང་འདི་ཚུ་ལུ་ད་ཕུལ་ནི་ཟེར། དེ་ཡང་ད་དམིགས་གཏད་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་གསོ་བ་གི་ལྷན་ཁག་ལས་འབད་བ་ཅིན་གཙོ་བོ་གཙོ་བོ་ར་ད་ཁོང་ང་བཅས་གསོ་བ་གི་ཞབས་ཏོག་ཕུལ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི་ལགས། གསོ་བ་གི་ཞབས་ཏོག་ལེན་སྦེ་འབད་ནི་གི་འདི་ད་ཁོང་སྨན་ཁང་ནང་བྱོན་པ་ཅིན་རྐྱངམ་ཅིག་ང་བཅས་ཕུལ་ཚུགས་པས་ཟེར་ཞུ་ནི་ལགས། ད་ཨ་ནི་འབད་ནི་གིས་ད་ང་བཅས་སྨན་ཁང་ནང་འོང་ནི་གི་རྒྱབ་སྐྱོར་བཟུམ་ཅིག་སྦེ་ཨ་ནི་ཕུལ་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ཏེ་ད་ལྟོ་ང་བཅས་ཀྱི་ད་འདི་ལས་རིམ་གྱི་ད་གཙོ་བོ་འདི་ད་ལས་རིམ་གྱི་ད་ཁག་འདི་ད་ཅི་ཁག་གསུམ་སྦེ་ལགས། གཅིག་འདི་ང་བཅས་ར་གི་གོ་བརྡ་སྤེལ་ནི་གི་ད་ཨིན་ཅི་མིན་ཅི་ང་བཅས་ག་ར་ལུ་ད་གོ་བརྡ་ལེགས་ཤོམ་སྦེ་ཕུལ་ནི། ད་ཨ་ལུ་དང་ཨའི་གི་འཕྲོད་བསྟེན་གྱི་སྐོར་ལས་གོ་བརྡ་ལེགས་ཤོམ་སྦེ་ཕུལ་ནི། གཉིས་པ་ཟེརཝ་ད་ལུ་ཏེ་ང་བཅས་གསོ་བ་གི་ལྷན་ཁག་གི་ད་སྨན་ཁང་གི་ད་ཞབས་ཏོག་འདི་ཚུ་སྤུས་ཚད་དང་ལྡནམ་སྦེ་ཨ་ནི་ཕུལ་ནི་གི་འདི་ང་བཅས་ཡོད་ཟེར་ཞུ་ནི། དཔྱེ་འབད་བ་ཅིན་ད་ང་བཅས་མདང་ཞག་ཁམས་ཅིག་ལུ་ང་བཅས་ཨའི་ལུ་ད་ཟས་བཅུད་དང་ལྡན་པའི་གི་MMS ཟེར་མི་ཅིག་འགོ་བཙུགས་ཡི་ཟེར་ཞུ་ནི་ལགས། ད་Multiple Micronutrient Supplement ཟེར་འགོ་བཙུགས་ཡི་ཟེར། ད་གཉིས་པ་ཟེརཝ་ད་ལུ་ད་ད་རེས་ནངས་པ་ག་ར་གིས་མཁྱེན་གསལ་ཨིན་ལགས། NCD ད་མ་བུ་བའི་གི་ནད་གཞི་འདི་ཚུ་འདི་ད་གནམ་མེད་ས་མེད་ཡར་ཡར་སོང་ནུག་ལགས། གནམ་མེད་ས་མེད་དར་ཁྱབ་ཡར་སོང་ནུག་ལགས། ཏེ་ཨ་ནི་འདི་ཚུ་ཡང་ད་སི་ཀི་རི་ནིང་འདི་ཚུ་འབད་ད་ཨ་ནི་དང་འཁྲིལ་བའི་གི་སྨན་བཅོས་འདི་ཚུ་ག་ར་ཕུལ་ནི། གསུམ་པ་ཟེརཝ་ད་ལུ་དེ་ལས་ཨ་ནི་mental health screening ད་སེམས་ཁམས་ཀྱི་ནད་གཞི་གི་ཨའི་ལུ་ཏེ་ག་ར་ལེགས་ཤོམ་སྦེ་ཁོང་ལུ་ད་བརྟག་དཔྱད་འབད་དབྱེ་ཞིབ་འབད་ཨ་ནི་དང་འཁྲིལ་བའི་ང་བཅས་ཀྱི་ཨ་ནི་ཨའི་འདི་ཚུ་ལུ་ཨ་ནི་གི་ཞབས་ཏོག་ཕུལ་ནི་གི་ད་འདི་དམིགས་གཏད་བསྐྱེད་དེ་ཏེ་ང་བཅས་ཀྱིས་ཏེ་ལས་རིམ་འདི་འགོ་བཙུགས་བཙུགསཔ་ཨིན། ཏེ་ད་conditional cash transfer འདི་ག་ར་ལུ་འདི་མེན། ད་གཞན་མི་ད་གོ་བརྡ་སྤེལ་ནི་དང་དེ་ལས་སྤུས་ཚད་དང་ལྡན་པའི་ཞབས་ཏོག་ཕུལ་ནི་དང་དེ་ལས་གཞན་མི་ང་བཅས་ར་གིས་མ་བཏུབ་བཏུབ་སྦེ་ཨ་ནི་འབད་ནི་འདི་ག་ར་དེ་ལས་ཨིན། ད་ནཱ་གིས་ཨ་ནི་ཅིག་གསུངམ་ཨིན་མས། ད་ང་བཅས་ར་ད་རེས་ད་conditional cash transfer སྨོ་ལགས། དངུལ་གཏོང་ལེན་འབད་ནི་འདི་ད་འདི་མ་པ་ཨིན་ནི་འདི་ང་བཅས་ར་ཏེ་ཨམ་སྲུ་དང་དེ་ལས་ཨ་ལུ་འདི་ཚུ་ར་བྱིན་ནི་མེན་པ་ལགས། ཨིནམ་ད་ལུ་འདི་ག་ར་གིས་ང་བཅས་ར་འབྲུག་པའི་མི་ག་ར་གི་ཐོབ་ཐང་ཨིན་ན་ཟེར་བ་ཅིན་འདི་མེན་ཟེར་དེ་སྦེ་གསུངམ་ཨིན་པས་ལགས། ད་ནི་འབདཝ་ད་འདི་ཚུ་ག་དེ་སྦེ་དབྱེ་རིམ་བཟོ་སྟེ་གི་སྦེ་ཁྱད་ཚད་འབད་བ་ཅིན་ག་ཅི་བཟུམ་ཅིག་ཡོདཔ་ཨིན་ན། འདི་ཚུ་ག་དེ་སྦེ་ཤེས་ནི་ལགས། ད་ཁོ་ཨམ་སྲུ་སོ་སོ་ཅིག་འབད་བ་ཅིན་ད་འདི་ཁོ་ལུ་ཏེ་མ་དངུལ་གྱི་རྒྱབ་སྐྱོར་འདི་ཚུ་ཁོ་ལུ་དགོ་པས་ཟེར། ཨ་ལུ་ཨ་ནི་འབད་བ་ཅིན་ཨ་ལུ་ཨ་ནི་ལུ་རྒྱབ་སྐྱོར་དགོ་པས། ཨ་ཕི་འདི་ནང་འབད་བ་ཅིན་མི་དགོ་པས་ཟེར། ཁྱད་ཚད་ག་དེ་སྦེ་འདི་ཚུ་ག་དེ་སྦེ་བཟོ་ནི་སྨོ་ལགས། ལགས། འདི་ཡང་ང་བཅས་ཁྱད་ཆོས་འདི་ཚུ་ཕར་World Bank གི་རོགས་World Bank གི་ནང་ལས་ལེན་ཟེར་ཞུ་ནི་ལགས། ཨ་ནི་གི་སིསི་ཊེམ་ཅིག་བཟོ་ནི་གི་དོན་ལས་ལགས། ད་ཁོང་གིས་ཡང་ཏེ་ཉམས་མྱོང་ལེ་ཤ་འདུག་ཟེར་ཞུ་ནི་ལགས། རོགས་རྒྱལ་ཁབ་གཞན་མི་ནང་དཔྱེ་འབད་བ་ཅིན་བྲ་ཛིལ་ལུ་དེ་ལས་ཨར་ཇེན་ཊི་ན་ལུ་དེ་ལས་ཨིན་ཌི་ཡ་དང་ནེ་པཱལ་འདི་ཚུ་ནང་ལུ་ཁོང་གིས་ག་ར་གིས་ཏེ་དེ་བཟུམ་མའི་ལས་རིམ་འགོ་བཙུགས་བཙུགསཔ་གི་ཁོང་ཉམས་མྱོང་ཅིག་འདུག་ཟེར་ཞུ་ནི་ལགས། ད་ཨ་ནི་ཉམས་མྱོང་འདི་ང་བཅས་ལེནམ་ད་ལུ་ད་ཊེཀ་ནི་ཀལ་ཀོན་སཱལ་ཊེནཊ་རོགས་ཁྱད་ཆོས་འདི་ཚུ་World Bank གི་ནང་འབྲུག་ལུ་འཁྱིད་འོང་། ཏེ་ཁོང་གིས་སྦེ་ང་བཅས་ར་རྒྱབ་སྐྱོར་གནམ་མེད་ས་མེད་འབད་ཟེར། ད་ཨ་ནི་གི་སིསི་ཊེམ་ད་ང་བཅས་ཨ་ནི་རྩིས་ཐབས་འདི་ག་དེ་སྦེ་བཟོཝ་སྨོ་ཟེར་བ་ཅིན་ད་proxy means test ཟེར་ཅིག་ཡོད་ལགས། Proxy means test, proxy means test ཟེར་ལགས། ད་ཨ་ནི་proxy means test འདི་ཡང་ད་ག་དེ་སྨོ་ཟེར་བ་ཅིན་ད་དྲི་བ་ཧམ་པ་ཁལ་གཅིག་དེ་ཅིག་ཡོད་ཟེར་ཞུ་ནི་ལགས། ད་དཔྱེ་འབད་བ་ཅིན་ལགས། ད་ང་བཅས་ར་གི་ད་ང་བཅས་གསོ་བའི་ལས་རོགསཔ་འདི་ཚུ་གིས་ད་ཕྲང་སྟེ་ར་ད་ཨའི་དང་ཨ་ལུ་འདི་ཚུ་ལུ་ཁྱེད་ར་གིས་ཨ་ནི་ཟླཝ་གཅིག་ནང་ལུ་ཏེ་ཏི་རུ་ད་ཏོ་ལོབ་ག་དེམ་ཅིག་ཐོབ་ཟེར་བ་ཅིན་ཏེ་གནམ་མེད་ས་མེད་ཨ་ནི་བཟུམ་སྦེ་ལན་ཚྭ་ངེས་ཏིག་སྦེ་ཐོབ་ནི་འདི་ཨ་ཙི་ཙི་ལཱ་ཁག་བཏང་ནི་མས་ཟེར། ད་ཨ་ལུ་ཨའི་འདི་ལུ་འབབ་ཁུངས་ག་དེམ་ཅིག་ཡོདཔ་ཨིན་ན། ལོ་ལྟར་བཞིན་དུ་ཟླ་རིམ་བཞིན་དུ་འདི་ཚུ་བལྟ་ནི་མས་སྨོ། ཨ་ནི་འདི་ཚུ་ཚུན་ཚོད་འདི་ཨ་ནི་འདི་ལཱ་ཁག་བཏང་ནི་མས་ཟེར། ད་དེ་འབདཝ་ད་ལུ་ཨ་ནི་proxy means test གི་འདི་ཕྲང་སྟེ་ར་མི་འགྲིག་པས། ཨ་ནི་ཨ་ཙི་ཙི་ཁོ་ཊིཀ་ཁོང་ར་གི་ཨ་ནི་འདུག་པ་ལགས། དཔྱེ་འབད་བ་ཅིན་Bhutan Living Standard ནང་ག་ར་མཁྱེན་ས་ཨིན་ལགས། ད་Wealth Quintile Test ཅིག་ལགས། Wealth Quintile གི་questionnaire ཟེར། ཨ་ནཱ་ལས་ག་དེ་འདུག་ཟེར་བ་ཅིན་ད་ཁོང་གི་ཁྱིམ་ནང་ལུ་ཊི་བི་ཡོད་ག་མེད་ག་སྲི་ཞུ་གུ་ཡོད་ག་མེད་ག་ཟེར་དྲི་ནི་ཡོད་ལགས། དེ་དང་འདྲཝ་སྦེ་ཁྱིམ་ནང་ལུ་ཨ་ནི་ཏེ་ཁྱིམ་ནང་གི་ཨ་ནི་གཙོ་བོ་འདི་རྨགཔ་ཨིན་ན་ཨམ་ཨིན་ན་ཨམ་སྲུ་ཨིན་ན་ཨ་ནི་བཟུམ་སྦེ་ཨ་ནི་བཟུམ་ཡོདཔ་ལགས། ཨ་ནི་Bhutan Living Standards Survey ནང་ལས་ཀོ་ཤཱན་ང་བཅས་དྲི་བ་ཁལ་གཅིག་དེ་ཅིག་གདམ་ཁ་རྐྱབ། ཏེ་ཨ་ནི་ནང་ལས་ཏེ་ང་བཅས་ར་ག་ར་ཁོང་ཀོ་ཤཱན་ག་ར་དྲིཝ་ད་ལུ་ཁོང་རྩིས་proxy means test ཟེར་ཨ་ནི་རྩིས་ཁྲ་འདི་ཚུ་ག་ར་ཕབ་སྦེ་དེ་ལས་ཨ་ནི་བཟོཝ་ད་ལུ་ཏེ་ང་བཅས་ཁོ་ཀལ་ཀུ་ལེ་ཤཱན་ཅིག་ང་བཅས་སིསི་ཊེམ་ཅིག་བཟོ་སྟེ་ཨ་ནི་tracking information system ཟེར་ཨ་ནི་སིསི་ཊེམ་གྱི་ཐོག་ལས་སྦེ་ག་ར་ཁོང་གི་རྩིས་ཁྲ་འདི་ཚུ་ག་ར་ཕབ་ཁོང་བཟོ་བཏངམ་ཨིན་ཟེར་ཞུ་ནི་ལགས། ཨ་ནི་བཟོཝ་ད་ལུ་ད་ང་བཅས་ཀྱིས་ད་ཚད་འབད་བ་ཅིན་ཧ་ལམ་ཅིག་སྟོང་ཕྲག་བདུན་དང་ཟླཝ་རེ་གི་7300 གི་དེ་ཅིག་ཡོད་ལགས། ཨམ་ཅིག་དེ་ཅིག་ ད་ཨེ་སེསི་མེནཊ་ཅིག་ལེགས་ཤོམ་སྦེ་བརྟག་དཔྱད་འབད་དེ་ཁོང་ར་ཐོབ་ནི་འབད་བ་ཅིན་ག་ར་ཞུ་མཉམ། ད་ཟླཝ་རེ་ནང་ང་བཅས་ཀྱིས་ག་དེམ་ཅིག་ཐོབ་སྨོ་ཟེར་བ་ཅིན་ད་དངུལ་ཀྲམ་1500་རེ་ཐོབ། དེ་ལས་ད་ཨ་ལུ་ལོ་2་མ་འགྱོ་ཚུན་ཚོད་2་ཡརསི་ཚུན་ཚོད་ཨ་ནི་ཐོབ་ཟེར་ཞུ་ནི་ལགས། ལགས། ཏེ་ཨ་ནི་ད་ཨ་ལུ་སྐྱེས་ཞིནམ་ལས་དེ་ལས་ཟླཝ་ཨ་ལུ་ཆགས་ཞིནམ་ལས་ཕོ་ནང་ཆགས་ཞིནམ་ལས་ཏེ་ཨ་རྟག་ར་ཟླཝ་རེ་ནང་ལུ་1500་རེ་དེ་ལས་ལོ་2་ཚུན་ཚོད་ཐོབ་ཟེར། ཏེ་ཡོངས་བསྡོམས་ང་བཅས་ར་ག་ར་རྩིས་རྐྱབ་ད་ལུ་ཧ་ལམ་སྟོང་ཕྲག་49 སྟོང་ཕྲག་50་དེ་ཅིག་ཐོབ་པས་ཟེར་ཞུ་ནི་ལགས། ལགས། ག་ར་ལགས། དེ་འབདཝ་ད་ཨ་ནི་ལུ་ཀོན་ཌི་ཤཱན་ཡོད་ཟེར་ཞུ་ནི་ལགས། ད་རུང་ད་ཨ་རྟག་ར་ད་ག་ཅི་ར་འབད་རུང་ཨ་ནི་ཐོབ་ནི་ཟེར་ཨ་ནི་སྒྲིག་གཞི་བཟུམ་ཅིག་སྦེ་དགོ་པས་ལགས། ད་ལས་རིམ་ཅིག་ག་དེ་སྦེ་ཨིན་ན་ཨ་ནི་ཨ་ནི་སྒྲིག་གཞི་འདི་ག་དེ་སྨོ་ཟེར་བ་ཅིན་ད་ང་བཅས་ཀྱི་དམིགས་ཡུལ་འདི་ད་ཅི་གོང་ལས་ཞུ་དོ་བཟུམ་ཨིན་ལགས། གཙོ་བོ་གཙོ་བོ་ར་ཁོང་སྨན་ཁང་ནང་བྱོན་ནི་གི་སྨན་ཁང་ནང་འོང་དགོཔ་གི་སྒྲིག་གཞི་འདི་ཨིན་ཟེར། ད་ANC་འབད་བ་ཅིན་ང་བཅས་ANC་སྨན་ཁང་ནང་ཨ་ལུ་སྐྱེས་ཞིནམ་ལས་ANC་8་བི་ཟིཊ་འབད་དགོཔ་ཨིན་ལགས། ལགས། འདི་དང་འདྲཝ་སྦེ་ད་ཨ་ལུ་འདི་སྨན་ཁང་ནང་ར་སྐྱེ་དགོཔ་སྦེ། ལགས། དེ་ལས་ཨ་ནི་PNC་4་བི་ཟིཊ་ཨ་ལུ་སྐྱེས་ཞིནམ་ལས་ད་PNC་post natal care four ད་ཚར་བཞི་འདི་ཨིན་ཅི་མིན་ཅི་ཚར་བཞི་འདི་སྨན་ཁང་ནང་འགྱོ། དེ་འཕྲོ་འཕྲོ་འདི་ར་དེ་ལས་ལགས། གོ་རོཐ་མོ་ནི་ཊ་རིང་དང་ཨ་ནི་ལོ་2་ཀྱི་བར་ན་ལུ་ཏེ་ཟླཝ་རེ་ཨ་རྟག་ར་འོང་དགོཔ་སྦེ། ཏེ་ང་བཅས་ཀྱི་ཨ་ནི་སྒྲིག་གཞི་འདི་ག་དེ་སྦེ་སྨོ་ཟེར་བ་ཅིན་ད་ཨ་ནི་བཟུམ་སྦེ་ANC་ཏེ་ཁོང་ཨེན་ཊི་ནེ་ཊལ་ཀེར་གྱི་འདི་ཏེ་ཨ་ནི་ཨ་རྟག་ར་འོང་དགོ་པས་ལགས། ཚར་གསུམ་ཨ་ནི་འཕྲོ་མཐུད་དེ་ར་ཨ་ནི་ཁོང་གིས་ཨ་ནི་མིསི་འབད་ད་པ་ཅིན་ལགས། མ་འོང་པ་ཅིན་ལགས། ད་ཨ་ནི་གི་མ་དངུལ་ཨ་ནི་གི་ཐོབ་ནི་གི་ཐེབས་འདི་མི་ཐོབ་ནི་མེན། ཐེབས་འདི་མི་ཐོབ་ཟེར། ལགས། ད་ང་བཅས་ཀྱི་དམིགས་ཡུལ་འདི་ངོ་མ་འདི་ག་ཅི་སྨོ་ཟེར་བ་ཅིན་གཙོ་བོ་གཙོ་བོ་ར་ཁོང་ར་སྨན་ཁང་ནང་འོང་བཅུག་ནི་གི་ལགས། སྨན་ཁང་ནང་འོང་དེ་ལས་སྨན་བཅོས་ཀྱི་ཨ་ནི་ཞབས་ཏོག་འདི་ལེགས་ཤོམ་སྦེ་ཨ་ནི་ཐོབ་ནི་ཐོབ་བཅུག་ནི་གི་ཨ་ནི་ཨིན་འདི་གིས་ད་ཁོང་སྨན་ཁང་ནང་ཨ་ནི་ང་བཅས་ཁོང་མ་ཅིག་འོང་མ་ཚུགས་པ་ཅིན་ད་ཨ་ནི་གི་འདི་ལགས། ད་ང་བཅས་ ལགས། ཏན་ཏན་ཨ་ནི་སྦེ་ཨིན་མས་སྨོ་ལགས། ད་ནཱ་ལུ་འདི་ཞུ་དགོ་པས་ལགས། འཕྲོ་མཐུད་དེ་ད་ང་བཅས་ར་ད་རིས་ད་ཨམ་སྲུ་ཨ་ལུ་སྐྱེ་ནི་ཨིན་མི་འདི་ཚུ་དེ་ལས་ཨ་ལུ་སྐྱེ་ཞིནམ་ལས་དེ་ལས་ཨ་ལུ་ལུ་ཨོམ་བྱིན་དགོ་པས། ད་འདི་ཚུ་ག་ར་ཏེ་ད་རིས་ཁྲོམ་ཁ་ནང་ཨིན་མི་འདི་ཚུ་གི་ཁ་ཐུག་ལས་འབད་བ་ཅིན་གནམ་མེད་ས་མེད་ཅིག་དཀའ་ངལ་མི་འོང་ཟེར་མནོཝ་མས་ཟེར་ཞུ་ནི་ལགས། ད་ག་ཅི་སྦེ་ཟེར་བ་ཅིན་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་འབད་བའི་སྐབས་ལུ་ཁོང་གིས་ད་ང་བཅས་ར་རྒྱང་མཐོང་ཊེ་ལི་བི་ཤཱན་ནང་ལས་ཕར་ནཱ་བུ་གི་ཁ་ཐུག་ལས་བྱོན་ད་རིས་ཨ་ནི་བཟུམ་མའི་གི་ལས་རིམ་འགོ་ཁྲིད་ལྷབ་ད་ལུ་ཧ་གོ་ཚུགས་ནི་མས་པ་ལགས། ད་ང་བཅས་ར་གྲོང་གསེབ་གཡུས་ཚན་ནང་ལས་ཕར་སྡོད་མི་འདི་ཚུ་ད་ང་བཅས་ར་གི་མི་སྡེ་བརྡ་བརྒྱུད་ཡང་གནམ་མེད་ས་མེད་ཅིག་ཁོང་གིས་སྤྲོད་མ་ཤེས། ཨ་ནི་འབདཝ་ད་ལུ་ལཱ་ཁག་བཏང་ནི་བཟུམ་ཅིག་ཚོརཝ་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཁོང་ལུ་མ་པ་ད་རིས་སྦྱོང་བརྡར་འདི་ཚུ་འདི་བྱིན་པའི་གི་ལོ་རྒྱུས་ཨིན་མས་ལགས། ད་ནཱ་བུ་གི་ཁ་ཐུག་ལས་གསོ་བའི་ལྷན་ཁག་ནང་ལུ་ཕྱག་ལཱ་མཛད་མི་འདི་ཚུ་གི་ཁ་ཐུག་ལས། ཨིན་རུང་ད་རིས་ནཱ་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་ཨམ་སྲུ་དང་ཨ་ལུ་འདི་ཚུ་ག་ར་གིས་འདི་ནང་ལུ་ཐོ་བཀོད་མཛད་ཚུགས་ཟེར་ནཱ་བུ་གི་ཁ་ཐུག་ལས་ག་དེ་སྦེ་ཅིག་མཛད་དོ་ཟེར་མཛད་དོ་ལགས། ལགས་ལགས། ད་ང་བཅས་ར་གི་ལོ་ལྟར་གསོ་བའི་སྙན་ཞུ་གི་འབད་བ་ཅིན་ད་ཨ་ལུ་སྐྱེ་མི་གི་ཡོངས་བསྡོམས་འབད་བ་ཅིན་ཧ་ལམ་9200་དེ་ཅིག་མས་ལགས། ཨ་ནི་འབདཝ་ད་ལུ་ད་རེས་ང་བཅས་ར་གི་ཐོ་བཀོད་འདི་འབད་ཐངས་ག་དེ་སྨོ་ཟེར་བ་ཅིན་དཔེ་སྦེ་ཞུ་བ་ཅིན་སྨན་ཁང་ཅིག་ནང་ལུ་ཏེ་ཨའི་10་ཐམ་ཡོད་པ་ཅིན་ད་ཕོ་ནང་ཨ་ལུ་ཆགས་ཡང་ན་ཨ་ལུ་ལོ་2་མ་ལངམ་ཡོད་པ་ཅིན་ག་ར་གིས་དེ་ནང་ལུ་ཐོ་བཀོད་འབད་དགོ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་དང་པ་དང་པ་ར་ང་བཅས་ག་ཅི་འབད་དགོཔ་སྨོ་ཟེར་བ་ཅིན་གསོ་བའི་གི་ལས་རོགསཔ་ཁ་ཐུག་ལས་མི་མང་ལུ་གོ་བ་འདི་ཚུ་མ་བཏུབ་བཏུབ་སྦེ་སྤྲོད་དགོ་ཟེར་ཞུ་ནི་ལགས། ལགས། ཨ་ནི་སྦེ་འདུག་ཟེར་ཨ་ནི་སྦེ་འདུག་ཟེར། ཨ་ནི་སྦེ་འབད་ཞིནམ་ལས་ཏེ་ཁོང་ར་ཁ་ཐུག་ལས་དེ་ནང་ལུ་ཐོ་བཀོད་འབད་ནི་གི་སྤྲོ་བ་ཡོད་ག་མེད་ག། ལགས། ཏེ་སྤྲོ་བ་ཡོད་པ་ཅིན་སྤྲོ་བ་དང་དང་འདོད་ཡོད་པ་ཅིན་ཐོ་བཀོད་འབད་དེ་གིས་སྦེ་ཐོ་བཀོད་འབད་མི་ག་ར་གིས་ཐོབ་ཟེར་མེན་ཟེར་ཞུ་ནི་ལགས། ལགས། ག་ཅི་སྨོ་ཟེར་བ་ཅིན་ད་ཅི་ནཱ་རྡོ་རྗེ་བཟུམ་སྦེ་ང་བཅས་ར་གི་ད་PMTS་གིས་སྦེ་སི་ཀི་རིན་འབད་བཏང་འོང་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ཨ་ལུ་ལོ་2་མ་ལངམ་ཡོད་དེ་འབད་ས་ཅི་རུང་ཨའི་ཕོ་ནང་ཨ་ལུ་ཡོད་དེ་འབད་ས་ཅི་རུང་ཨ་ནི་གི་དྲི་བ་གི་དྲིས་ལན་གྱིས་འབད་ཞིནམ་ལས་ལ་ལུ་མ་ཐོབ་པའི་བཟོ་བཏང་འོང་ཟེར། ཨ་ནི་འབདཝ་ད་ལུ་ག་ར་ཐོབ་ནི་གི་ཡོདཔ་མེད། དེ་འབདཝ་ད་ལུ་ང་ར་ཁ་ཐུག་ལས་ད་མི་མང་ལུ་ག་ཅི་ཞུ་ནི་སྨོ་ཟེར་བ་ཅིན་ད་ང་བཅས་ཀྱི་གཙོ་བོ་གཙོ་རང་ད་རེས་ཀྱི་དམིགས་ཡུལ་འདི་ཏེ་ང་བཅས་མི་སྡེ་དང་གསོ་བའི་གི་ནང་ལུ་ད་མི་སྡེ་དང་གོང་འཕེལ་གྱི་ནང་ལུ་ཨ་ཙི་ཅིག་དཀའ་ངལ་ཡོད་མི་འདི་ཚུ་ང་བཅས་ཀྱིས་དེ་སྦེ་དམིགས་ཏེ་བསྐྱེད་དོ་ཟེར། ལགས། ད་ཨ་ཙི་ཅིག་རང་དྲག་མི་འདི་ཚུ་ལུ་ཝའི་རོགས་ཉམ་ཆུང་འདི་ལས་ཨིན་མས་ཟེར། ད་ཉམ་ཆུང་ལུ་གོ་སྐབས་བྱིན་དགོ་པས་ཟེར་ནཱ་བུ་གིས་དེ་སྦེ་མཛད་གནང་ཟེར། ག་ཅི་སྨོ་ཟེར་བ་ཅིན་ད་སྐབས་ཐོ་བཀོད་འབད་ནི་འདི་དཀའ་ངལ་ག་ནི་མེད་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱིས་སྦྱོང་བརྡར་གྱི་སྐབས་སུ་ལུ་ཐོ་བཀོད་ག་དེ་འབད་ནི་ན་ཨ་ནི་རིམ་ལུགས་ནང་ལུ་ཐོ་བཀོད་འབད་དེ་གིས་སྦེ་ག་དེ་སྦེ་ང་བཅས་ཀྱིས་དྲི་བ་དྲིས་ལན་བཀོད་ནི་ན་ད་འདི་ནང་ལུ་རྩིས་ཁྲ་མེད་པ་ཅིན་ག་དེ་སྦེ་བགོ་བཤའ་ནི་འདི་ཚུ་ག་ར་མ་བཏུབ་བཏུབ་སྦེ་རྩིས་ཁྲ་འདི་རིམ་ལུགས་ནང་ལུ་ཡོད་ཟེར་ཞུ་ནི་ལགས། ཨ་ནི་འབདཝ་ད་ལུ་ང་བཅས་སྦྱོང་བརྡར་འདི་ཚུ་མ་བཏུབ་བཏུབ་སྦེ་བྱིན། ང་བཅས་ར་གི་གསོ་སློབ་ཁ་ཐུག་ལས་འབད་དེ་འབད་ས་ཅི་རུང་དཀའ་ངལ་མེད་ལགས། ད་ཨ་ནི་འབདཝ་ད་ཐོ་བཀོད་འབད་ནི་འདི་ལུ་གནམ་མེད་ས་མེད་དཀའ་ངལ་མེད་ཟེར་ཞུ་ནི་ལགས། ལགས་ལགས་སོ། བཀའ་དྲིན་ཆེ། ད་དྲི་བ་མཇུག་ཅིག་ནང་ལུ་རེ་རེ་རེ་ཞུ་གེ་ལགས། ད་ད་རིས་ནཱ་བཟོ་བཅོས་ཀྱི་ནང་ལུ་ཡང་ཏེ་ཕྱག་ལཱ་མཛད་མི་ཅིག་འབད་འབདཝ་ད་ལུ་ཏེ་ད་རིས་ལས་འགུལ་འདི་དང་བསྟུན་ཏེ་གིས་སྦེ་ད་ང་བཅས་ར་གི་ཏེ་ཨམ་སྲུ་འདི་ཚུ་ཨ་ལུ་དང་པ་ཕོ་ནང་ཆགས་པས་མས་ལགས། ཨ་ལུ་ཕོ་ནང་ཡོད་པའི་གི་སྐབས་དེ་ལས་ཨ་ལུ་འདི་སྐྱེས་ཞིནམ་ལས་ཚུར་ཏེ་ང་བཅས་ར་གི་ལོ་2་མ་འགྱོ་ཚུན་ཚོད་ཀྱི་བར་ན་ལུ་ཏེ་ནཱ་བུ་གི་ཁ་ཐུག་ལས་འདི་ཚུ་ཡང་གསུངམ་ཨིན་མས་ལགས། ད་ང་བཅས་ར་1000 golden days ཨ་ནི་ ཊའིམ་དུས་ཚོད་ཅིག་འདུག་པ་ལགས། ཨ་ནེམ་ཅིག་གི་ནང་འཁོད་ནང་ལུ་ང་བཅས་ཀྱིས་ག་དེམ་ཅིག་ཟས་བཅུད་ལེགས་ཤོམ་བྱིན་ཚུགས་ཚུགས་ཨ་ནེམ་ཅིག་ང་བཅས་ར་གི་ཏེ་ཨ་ལུ་ཚུ་གི་ཏེ་གཟུགས་ཀྱི་འཕྲོད་བསྟེན་འབད་རུང་ཏེ་ཀླདཔ་གི་དེ་ནང་ལུ་གོང་འཕེལ་འགྱོ་ནི་གི་འཕྲོད་བསྟེན་འབད་རུང་དེ་ཚུ་ཏེ་ཟས་བཅུད་ལུ་བརྟེན་ཏེ་གིས་སྦེ་དེ་ཚུ་ཁྱད་པར་སྦོམ་བཟོཝ་ཨིན་ཟེར་དེ་སྦེ་སླབ་མི་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་དེ་ཚུ་ག་དེ་སྦེ་ཨིན་ན་ཅིག་གསུང་གནང་བ་ཅིན་ལགས། ལགས། མ་པ་ནཱ་གིས་གསུང་མི་འདི་བདེན་ཟེར་ཞུ་ནི་ལགས། མ་པ་ཨ་ནི་ཟས་བཅུད་ལེགས་ཤོམ་སྦེ་ཨ་ནི་ཕུལ་བ་ཅིན་ཏེ་ཁོང་གནམ་མེད་ས་མེད་ལེགས་ཤོམ་འབྱུང་ཟེར། ཏེ་ག་ཅི་སྨོ་ཟེར་བ་ཅིན་ད་ཨ་ལུ་ཕོ་ནར་མ་ཆགས་ལས་སྔོན་མ་ལས་ཨ་ནི་བཞེས་སྒོ་ཨའི་ལུ་བཞེས་སྒོ་ལེགས་ཤོམ་སྦེ་ཨ་ནི་ལེགས་ཤོམ་སྦེ་བྱིན་དགོ་པས་ལགས། ལགས། ཏེ་ཨ་ལུ་ཏེ་བཞེས་སྒོ་ཡང་ཏེ་ཨ་ནི་ང་བཅས་ཧམ་པ་མ་འདྲཝ་རིགས་རྣམ་འདི་ཚུ་མ་འདྲཝ་མ་འདྲཝ་བྱིན་པ་ཅིན་ཁོང་གནམ་མེད་ས་མེད་ཡར་རྒྱས་ཨ་ནི་ཁོང་གནམ་མེད་ས་མེད་འཕྲོད་བསྟེན་འདི་ཚུ་ལེགས་ཤོམ་འབྱུང་ཟེར། དེ་ལས་ཨ་ལུ་སྐྱེས་ཞིནམ་ལས་དེ་ལས་ཨ་ནི་ཟླཝ་དྲུག་འདི་ཨིན་ཅི་མིན་ཅི་ཨ་ནི་ཨོམ་ཏེ་ཨོམ་འདི་བྱིན་དགོ་པས་ལགས། ཨོམ་བྱིན། དེ་ལས་ཨོམ་ལས་འགོ་བཙུགས་ཨོམ་ར་བྱིན། དེ་ལས་ཟླཝ་དྲུག་ལང་ཞིནམ་ལས་ཀོམ་པི་ལི་མེན་ཊ་རི་ཕིཌ་ཟེར། ཏེ་ཨ་ནི་ཡང་ཏེ་ཨ་ལུ་ལུ་ཏེ་ག་ར་ཟས་བཅུད་རིགས་རྣམ་འདི་ཚུ་མ་འདྲཝ་མ་འདྲཝ་འདི་ཚུ་ག་ར་ཅིག་ཨ་ནི་ཁོང་བྱིན་པ་ཅིན་ཏེ་ལེགས་ཤོམ་སྦེ་ད་གཟུགས་ཀྱི་འཕྲོད་བསྟེན་འདི་ཚུ་ལེགས་ཤོམ་འགྱོ། ཏེ་གོང་འཕེལ་ནཱ་གིས་གསུང་དོ་བཟུམ་སྦེ་ཀླདཔ་གི་གོང་འཕེལ་འགྱོ། ཏེ་ཨ་ལུ་འདི་ཚུ་ཡང་ཨིན་ཊེ་ལི་ཇེནཊ་ཨ་ལུ་འདི་ཚུ་ཡང་ཏེ་གཟུགས་འབད་རུང་གནམ་མེད་ས་མེད་ཧེལ་ཐི་སྦེ་ཨ་ནི་སྡོད་འོང་ཟེར་ཨ་ནི་བཟུམ་གྱི་ཡོད་ཟེར་ཞུ་ནི་ལགས། ད་ང་བཅས་ཀྱི་ད་ལྟོ་གི་ལས་རིམ་གྱི་ཐོག་ལས་འབད་བ་ཅིན་ད་ཨ་ནི་འདི་ཚུ་ག་ར་ཨ་རེ་ཕུལ་ནི་གི་ད་ག་ཅི་སྨོ་ཟེར་བ་ཅིན་ཁོང་སྨན་ཁང་ནང་མཇལ་བ་ཅིན་རྐྱངམ་ཅིག་ཏེ་ག་དེ་སྦེ་བྱིན་ན་ག་དེ་སྦེ་ཕུལ་ན་ཞབས་ཏོག་འདི་ཚུ་ཨ་ནི་ཤེས་ནི་མེད་པས་ལགས། ལགས། ཏེ་ཨ་ནི་འབད་ནི་དེ་གིས་ཏེ་ང་བཅས་ཁོང་སྨན་ཁང་ནང་ཨིན་ཅི་མིན་ཅི་བྱོན། ཏེ་གྲོང་གསེབ་སྨན་ཁང་འབད་རུང་ང་བཅས་ཅིག་ཏེ་ཨ་ནི་རྫོང་ཁག་གི་སྨན་ཁང་ནང་འབད་རུང་ཏེ་ང་བཅས་ནཱ་རེ་ཕར་རལ་སྨན་ཁང་ནང་འབད་རུང་རྒྱལ་ཡོངས་ཀྱི་སྨན་ཁང་འབད་རུང་ཁོང་བྱོན་པ་ཅིན་རྐྱངམ་ཅིག་ད་ང་བཅས་གསོ་བ་གི་ཞབས་ཏོག་འདི་ཚུ་ཐོབ་ཚུགས་པས་ལགས། ཨ་ནི་མི་འདི་ང་བཅས་དམིགས་ཡུལ་གྱི་དམིགས་གཏད་བསྐྱེད་མི་འདི་ཨ་ནི་ཨིན་ཟེར་ཞུ་ནི་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ། ད་ནཱ་གི་ཁ་ཐུག་ལས་འབད་རུང་ད་རིས་མཇུག་ཅིག་ལགས། ད་ད་རིས་ལས་འགུལ་དང་འབྲེལ་བའི་གི་ད་ལས་རིམ་ནང་ལུ་ངེའི་དྲི་བ་ནང་ལས་མ་ཚུདཔ་རེ་ཡོད་པ་ཅིན་དེ་ལས་ད་རིས་ལས་འགུལ་འདི་ལས་བརྟེན་ཏེ་གིས་སྦེ་ད་ང་བཅས་ར་གི་ཁྱད་པར་ཅིག་ག་དེ་སྦེ་བཟོ་ཚུགས་ག་ཟེར་མི་ཅིག་ལགས། ད་རེས་ཀྱི་ལས་འགུལ་གྱི་དོན་ལས་ང་བཅས་ར་གི་དམིགས་གཏད་འདི་ཚུ་ཡང་མར་ང་བཅས་ར་གི་ས་ཟུར་ཁར་ཨིན་ཟེར་ཏེ་ལོག་ཅི་ར་ཞུ་ཡི་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ད་རེས་ཀྱི་མ་དངུལ་སྤྲོད་དེ་གིས་སྦེ་སྨན་ཁང་ནང་ལུ་འོང་དགོ་ཟེར་མེན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་རེས་ཀྱི་མ་དངུལ་སྤྲོད་དགོ་མི་གི་དོན་དག་འདི་དེ་ཡང་ང་བཅས་ཉམ་ཆུང་ལུ་ཨིན། ད་དཔེ་སྦེ་ཞུ་བ་ཅིན་ད་ཨའི་ཅིག་སྨན་ཁང་ནང་འོང་ནི་གི་ད་དུས་ཚོད་ད་རེས་མས། དེ་འབདཝ་ད་ལུ་སྣུམ་འཁོར་ད་ང་བཅས་སྨན་ཁང་འདི་ཐག་རིང་ས་ཏེ་ག་རི་ནང་འགྱོ་དགོ་པས། དེ་འབདཝ་ད་ལུ་སྣུམ་འཁོར་གྱི་གླ་སྤྲོད་ནི་མེད་པར་ད་ཨ་ནི་བཟུམ་མའི་གི་ནང་ལུ་ཨ་ཙི་རེ་ང་བཅས་ཀྱིས་ཏེ་བཟུམ་ཅིག་སྦེ་དེ་སྦེ་སྤྲོད་དོ་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རེས་ལས་འགུལ་འདི་གསརཔ་འགོ་བཙུགས་འབདཝ་ད་ལུ་ག་ར་གིས་ད་ཐོབ་ནི་ཨིན་མས་ཟེར་ཐུགས་བསམ་བཞེས་མ་ད་ཟེར། ད་གཙོ་བོ་ར་ང་བཅས་ཀྱིས་ཕྱི་གསལ་ནང་གསལ་འབད་དེ་གིས་སྦེ་ང་བཅས་རའི་དམིགས་གཏད་ཉམ་ཆུང་ལུ་ཨིན། ཨ་ནི་འབདཝ་ད་ང་བཅས་ར་གི་ལས་རིམ་འདི་འགོ་བཙུགས་པའི་ནམ་དུས་ནང་ལུ་མི་མང་ཡོངས་ཀྱི་ཁ་ཐུག་ལས་ཏེ་རྒྱབ་སྐྱོར་ཚུ་ག་དེ་དྲག་ཟེར་བཀའ་དྲིན་བསྐྱང་གནང་ཟེར་ཏེ་ཕུལ་དོ་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་གསོ་བའི་ལྷན་ཁག་གི་ཁ་ཐུག་ལས་སྦེ་ད་ང་བཅས་ར་ཨམ་སྲུ་དང་ཨ་ལུ་གི་ད་འཕྲོད་བསྟེན་གྱི་ལས་རིམ་འདི་ད་གནམ་མེད་ས་མེད་ཁོང་གི་ཁ་ཐུག་ལས་བསྒྱུར་བཅོས་འབད་དེ་གིས་སྦེ་ད་རིས་རྒྱབ་སྐྱོར་ཚུ་མཛད་དེ་གིས་སྦེ་སྤུས་ཚད་དང་ལྡནམ་སྦེ་བཟོ་ནི་ཨིན་ཟེར་ད་རིས་ལས་འགུལ་ཅིག་འགོ་བཙུགས་ཏེ་གིས་སྦེ་འདུག་ཟེར་ཞུ་ནི་ལགས། ད་འདི་ད་ལས་འགུལ་ནང་ལུ་ར་ཁོང་གི་ཁ་ཐུག་ལས་འཐུས་འདི་ཚུ་ཡང་བྱིན་ནི་གི་ལས་རིམ་འདི་ཚུ་འདུག་ཟེར་ཞུ་ནི་ལགས། ཞུ་ནི་ཨིན་ལགས། ད་ཨིནམ་ད་ལུ་ད་རིས་འཐུས་འདི་ག་ར་གིས་ཐོབ་ཨིན་ན་ཟེར་བ་ཅིན་འདི་མེན་པས་ཟེར་ཞུ་ནི་ལགས། འདི་ཚུ་ཁོང་གིས་ཁྱད་བསད་འདི་ཚུ་བཟོ་སྟེ་གིས་སྦེ་འདུག། འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དེ་སྦེ་ཁོང་གི་ཁ་ཐུག་ལས་ཏེ་ང་བཅས་ར་ཏེ་འོང་འབབ་དང་འཁྲིལ་ཏེ་གིས་སྦེ་འདི་ཚུ་བྱིན་ནི་གི་ལས་རིམ་ཨིན་མས་ཟེར་ཞུ་ནི་ལགས། ད་འཐུས་འདི་ཚུ་ཐོབ་དགོ་པ་ཅིན་ཅིག་ག་ཅི་མཛད་དགོཔ་སྨོ་ཟེར་བ་ཅིན་ད་ང་བཅས་ར་ཨམ་སྲུ་ཕོ་ནར་ཆགས་མི་ཨམ་སྲུ་དང་ཨ་ལུ་སྐྱེ་མི་འདི་ཚུ་ག་ར་སྨན་ཁང་ནང་ལུ་ཞབས་ཏོག་འདི་ལེན་པར་བྱོན་དགོ་པས་ཟེར་ཞུ་ནི་ལགས། སྨན་ཁང་ནང་ལུ་ལྷོད་ཐོ་བཀོད་འདི་ཚུ་མཛད་ཞིནམ་ལས་རྐྱངམ་ཅིག་དེ་ལས་ཁོང་གི་ཁྱད་བསད་འདི་ཚུ་བལྟ་སྟེ་གིས་སྦེ་དེ་ལས་ཁོང་གི་ཁ་ཐུག་ལས་རྒྱབ་སྐྱོར་འདི་ཚུ་ཕུལ་ནི་ཨིན་མས་ཟེར་ཞུ་ནི་ལགས། འདི་ཚུ་ད་རིས་གོ་བ་བརྡ་སྤྲོད་ཀྱི་ལས་རིམ་ཅིག་འབདཝ་ལས་བརྟེན་ཏེ་གིས་སྦེ་ག་ར་གིས་འདི་ཐུགས་ཁར་བསྣམས་ཏེ་གིས་སྦེ་བཀའ་དྲིན་བསྐྱང་གནང་ཟེར་ཞུ་གེ་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། བཀྲ་ཤིས་གཡང་རྩེ་རྫོང་ཁག་བདག་སྐྱོང་གིས་གསལ་བསྒྲགས་འབད་མི་ནང་རྫོང་ཁག་གི་ལོ་ལྟར་འཛམ་གླིང་ཞི་བདེ་སྨོན་ལམ་ཆེན་མོ་ཐེངས་21པ་འདི་རང་ཟླ་དང་པའི་ཚེས་15ལས་19སྤྱི་ཟླ་3པའི་སྤྱི་ཚེས་14ལས་18ཚུན་ཉིན་གྲངས་ལྔའི་རིང་ལུ་གཡང་རྩེ་རབ་སྡེའི་བླམ་གནས་བརྟན་དབུ་བཞུགས་ཐོག་དགེ་སློང་ཞལ་གྲངས་350ལྷག་ཙམ་གྱིས་གནང་ནི་ཨིནམ་ལས་དད་ཅན་གྱི་མི་སེར་ཡོངས་གོང་འཁོད་ཚེས་གྲངས་འདི་ཁར་ལྷག་བསམ་རྣམ་པར་དག་པའི་སྒོ་ལས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་དད་ཅན་ཡོངས་ཀྱིས་ཚོགས་རྫས་རེ་ཕུལ་ནིའི་དང་འདོད་ཡོད་པ་ཅིན་ཚོང་ཁང་ནང་ལས་ཐོབ་པའི་ཁ་ཟས་ཀྱི་རིགས་མེན་པར་ཤིང་འབྲས་དང་རང་གི་ཁྱིམ་ནང་གཙང་སྦྲ་དང་ལྡན་པའི་སྒོ་ལས་བཟོ་བའི་ཁ་ཟས་ཀྱི་རིགས་ཚུ་ཕུལ་གནང་ཟེར་སྨོན་ལམ་ཚོགས་པ་གིས་ཞུ་བ་ཕུལཝ་ཨིན་མས། ཁ་གསལ་གྱི་དོན་ལུ་རབ་སྡེ་སློབ་དྲུང་ཆེན་དང་གཅིག་ཁར་17992410ཀླད་ཀོར་དང་སྲོལ་འཛིན་འགོ་དཔོན་དང་གཅིག་ཁར་17495597གྱི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འབྲེལ་ཡོད་3G་སིམ་ལག་ལེན་འཐབ་མི་ཚོང་མགྲོན་པ་ཚུ་གིས་4G་དང་5G་སིམ་གསརཔ་བཙུགས་ནི་གི་དོན་ལུ་འབྲུག་བརྒྱུད་འཕྲིན་གྱི་ཚོང་མགྲོན་འབྲེལ་གཏོགས་ནང་ལུ་བྱོན་གནང་ཟེར་ཨིན་མས། ཁ་གསལ་གྱི་དོན་ལུ་1600ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གསེར་གྱི་ལུང་བསྟན་གྱིས་ནེ་པཱལ་ལུ་གནམ་གྲུ་གི་ཐོག་ལས་ཉིན་གྲངས་11གི་རིང་ཏི་རུ་དངུལ་ཀྲམ་45000དང་འགྲུལ་འཁོར་བཱསི་གི་ཐོག་ལས་ཉིན་གྲངས་13གི་རིང་ཏི་རུ་དངུལ་ཀྲམ་25000སྦེ་གནས་སྐོར་འཁྱིད་ནི་ཟེར་མས། ད་ལྟོ་ཚུན་གནས་སྐོར་ཚར་ལེ་ཤ་ཅིག་འགོ་འདྲེན་འཐབ་ཡོད་པའི་ཉམས་མྱོང་ཡོདཔ་མ་ཚད་བློ་གཏད་དང་ཡིད་ཆེས་འདྲོངས་ཚུགས་པའི་ཞབས་ཏོག་ཕུལ་དང་ཕུལ་བཞིན་དུ་ཡོདཔ་ད་ད་རུང་ཡང་བྱོན་ནི་ཐུགས་འདོད་ཡོད་མི་ཚུ་གིས་ག་དེ་མགྱོགས་མགྱོགས་17558396ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་གི་སྤྱི་ནོར་དམ་པ་ཆོས་རྒྱལ་ཡབ་མེས་སྲས་གསུམ་དང་སྐུ་འཁོར་ཡོངས་ཀྱི་བཞེད་དོན་ལྷུན་གྱིས་གྲུབ་མཛད་འཕྲིན་དར་ཞིང་རྒྱས་འབངས་འཁོར་རྣམས་དགའ་བདེའི་དཔལ་ལུ་ལོངས་སྤྱོད་ཐབས་ལུ་དམིགས་ཏེ་རྒྱལ་བ་བྱམས་པའི་གདན་ས་བུམ་ཐང་བྱམས་པ་ལྷ་ཁང་ནང་རང་ཟླ་དང་པའི་22ལས་26ཚུན་ཉིན་གྲངས་ལྔའི་རིང་རྡོ་རྗེ་རྩེ་དགོན་པའི་སྤྲུལ་སྐུ་ངག་དབང་འཇིགས་མེད་རྣམ་རྒྱལ་དབུ་བཞུགས་ཐོག་22ལུ་མངོན་རྟོགས་ཚོགས་འཁོར་དང་23ལས་25ཚུན་འཕོ་བའི་ལུང་གནང་ནི་དང་26ལུ་གཏང་རག་གི་ཚོགས་འཁོར་གནང་ནི་ཨིནམ་ལས་དད་ལྡན་ཡོངས་ཞལ་ཕྱག་དང་ཞལ་རས་བསྣམས་ཏེ་བྱོན་གནང་ཟེར་དྷརྨ་མདོ་ཆོས་ཚོགས་ཀྱིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་17942965དང་178059535ནང་ལུ་འབྲེལ་བ་མཛད་གནང་ཟེར་ཞུ་བ་འབདཝ་ཨིན་མས། བདེ་བ་ཅན་གྱི་ཞིང་ཁམས་ཤར་ཕྱོགས་བཀྲ་ཤིས་གཡང་རྩེ་སྨོན་ལམ་གང་དག་འགྲུབ་པའི་གནས་མཆོག་མཆོད་རྟེན་སྐོར་ར་ལུ་སྦེ་སྤྱིར་འཛམ་གླིང་ཞི་བདེ་དང་ལྷག་པར་དུ་འབྲུག་རྒྱལ་བློན་འབངས་གསུམ་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་གིས་གཙོས་པའི་སྐྱེས་ཆེན་དམ་པ་རྣམས་སྐུ་ཚེ་ཡུན་དུ་གནས་ཐབས་ལྕགས་ཁྱི་ལོའི་དམག་འཁྲུག་བཟློག་ཐབས་དེ་ལས་མཆོད་རྟེན་ལུ་སྐྱེས་ལྷ་ཡུལ་ལྷ་བསྟེན་མི་ཚུ་གི་དོན་ལུ་གསོལ་མཆོད་ཕུལ་ཐབས་ཀྱི་དོན་ལུ་དམིགས་ཏེ་སྤྱི་ཟླ་གསུམ་པའི་སྤྱི་ཚེས་19ལས་29ཚུན་གྲུབ་དབང་ཀུན་བཟང་བསྟན་པའི་རྒྱལ་མཚན་ཡོངས་གྲགས་ལུ་རྒྱལ་མཚན་སྤྲུལ་སྐུ་དབུ་བཞུགས་ཀྱི་ཐོག་ལོ་ལྟར་གནང་སྲོལ་ཡོད་པའི་བཛྲ་གུ་རུ་དུང་སྒྲུབ་ཐེངས་17པ་དེ་གནང་ནི་ཨིནམ་ལས་དད་ཅན་ཡོངས་བཛྲ་གུ་རུ་གསར་པ་བཞེངས་གནང་ཟེར་ཨིནམ་ད་དེ་གི་སྐབས་ལུ་ཆོས་བཤད་ཀྱི་ལས་རིམ་ཚུ་ཡང་ཡོདཔ་ལས་ག་ར་གིས་བཅའ་མར་གཏོགས་གནང་ཟེར་མཆོད་རྟེན་སྐོར་ར་བཛྲ་གུ་རུ་དུང་སྒྲུབ་ཚོགས་པ་གིས་ཞུ་བ་འབདཝ་ཨིན་མས། ཁ་གསལ་གྱི་དོན་ལུ་གཤམ་གྱི་ཨང་གྲངས་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱིས་སྤྱི་ཟླ་གསུམ་པའི་སྤྱི་ཚེས་15ལས་22ཚུན་ཉིན་གྲངས་བརྒྱད་ཀྱི་རིང་ལྷོ་ཕྱོགས་དཔལ་གྱི་རི་ཨ་ཇན་ཏ་ཨི་ལོ་ར་དེ་བཟུམ་སྦེ་པུ་ནའི་ལུ་རྒྱལཔོ་མྱ་ངན་མེད་པའི་ཕོ་བྲང་དང་གྲྭ་ཚང་མུམ་བཱའི་ལུ་གྲུབ་ཐོབ་84དང་རྒྱ་མཚོ་སྦུག་ལུ་རྒྱན་དྲུག་མཆོག་གཉིས་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་དེའི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་མ་བཏུབ་བཏུབ་སྦེ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་འཛིན་གཙུག་ལག་སློབ་སྡེ་གིས་གསལ་བསྒྲགས་འབད་མི་ནང་བརྡ་དོན་འཕྲུལ་རིག་འགོ་དཔོན་འོགམ་བརྡ་དོན་འཕྲུལ་རིག་འགོ་དཔོན་ཡང་ན་བརྡ་དོན་འཕྲུལ་རིག་འགོ་དཔོན་གོངམ་བརྡ་དོན་འཕྲུལ་རིག་འགོ་དཔོན་གཙོ་འཛིན་འོགམ་གཅིག་གི་ས་སྟོང་ཡོད་ཟེར་ཨིན་མས། ཁྱད་ཚད་ཚུ་གི་སྐོར་ལས་འབྲུག་རྒྱལ་འཛིན་གཙུག་ལག་སློབ་སྡེ་གི་ཡོངས་འབྲེལ་ནང་ལུ་བཀོད་དེ་ཡོད་ཟེར་ཨིནམ་ད་སྤྲོ་བ་ཡོད་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་གསུམ་པའི་སྤྱི་ཚེས་21ཕྱི་རུ་ཆུ་ཚོད་5གི་ནང་འཁོད་http://ims.rub.edu.bt་གི་ནང་ལུ་བཏང་གནང་ཟེར་ཨིན་མས། ཁ་གསལ་གྱི་དོན་ལུ་www.rub.edu.bt་དང་ཡིག་ཚང་གི་དུས་ཚོད་ཁར་02-336525་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསམ་རྩེ་རྫོང་ཁག་ལས་སྐྱེས་ལོ་34་ཁྲག་དེ་A་པོ་ཟི་ཊིབ་འབད་མི་ངོམ་འཇིགས་མེད་རྡོ་རྗེ་འབྲུག་པ་དེ་མཁལ་རྡོག་མེདཔ་ཐལ་ཏེ་ཡོདཔ་ལས་མཁལ་རྡོག་ཚབ་བཙུགས་ནི་མ་གཏོགས་སྨན་བཅོས་ཀྱི་ཐབས་ཤེས་གཞན་ག་ནི་ཡང་མེདཔ་ལས་བྱང་སེམས་ཆེ་བའི་འབྲུག་མི་ཁྲག་དེ་A་པོ་ཟི་ཊིབ་དང་O་པོ་ཟི་ཊིབ་སྐྱེས་ལོ་18ལས་60་གི་བར་ན་འབད་མི་ཚུ་གིས་མཁལ་རྡོག་གི་ཞལ་འདེབས་གནང་བཀའ་དྲིན་བསྐྱང་གནང་ཟེར་ཞུ་བ་འབདཝ་ཨིན་མས། མཁལ་རྡོག་ཞལ་འདེབས་གནང་འདོད་ཡོད་མི་ཚུ་གིས་17829475་དང་17662691་ནང་ལུ་འབྲེལ་བ་འཐབ་གནང་ཟེར་ཞུ་བ་འབདཝ་ཨིན་མས། འབྲུག་གསེར་གྱི་ལུང་བསྟན་གྱིས་སྤྱི་ཟླ་བཞི་པའི་ནང་ལྷ་ས་ལུ་གནམ་གྲུའི་ཐོག་ལས་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་50་སྦེ་གནས་སྐོར་འཁྱིད་ནི་ཟེར་ཨིན་མས། དེ་ཡང་གནས་སྐོར་ཚུ་གནས་མཇལ་ཁ་ཞུཝ་ད་སེམས་བག་ཕེབས་ཏོག་ཏོ་སྦེ་ཤུལ་ལས་བློ་འགྱོད་ག་ནི་ཡང་མེད་པར་བསམ་རྫོགས་ཏོག་ཏོ་སྦེ་མཇལ་ཁ་ཞུ་ནི་གི་གོ་སྐབས་ཡོདཔ་མ་ཚད་བཟའ་འཐུང་དང་སྡོད་གནས་ཚུ་ཡང་སྟབས་བདེ་ཏོག་ཏོ་སྦེ་3་སི་ཊར་དང་4་སི་ཊར་ནང་ཨིནམ་ལས་བྱོན་འདོད་ཡོད་མི་ཚུ་གིས་17558396་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རྒྱལ་ཡོངས་དང་རྒྱལ་སྤྱིའི་བཀྲམ་སྤེལ་པ་ཚུ་ལས་BBS ཨོན་ལའིན་པི་ལེཊ་ཕོརམ་གྱི་དོན་ལུ་ལྟ་ཞིབ་དང་བཙུགས་སྒྲིག་གི་གྲོས་འཆར་ཚུ་ནང་གྲོས་འཆར་གྱི་ཡི་གུ་ཚུ་སྤྱི་ཟླ་བཞི་པའི་སྤྱི་ཚེས་8་དྲོ་པ་ཆུ་ཚོད་10་དང་སྐར་མ་30་གི་ནང་འཁོད་བཙུགས་གནང་། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་འགོ་དཔོན་དང་གཅིག་ཁར་322600་གི་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། དགོངས་ དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. Audit report finds farm roads receive highest funding while education, health and livestock sectors remain least prioritized. More than 700 vandalism cases reported in last 10 years. New committee led by Home Secretary to strengthen security. And Bhutan's para shot put athlete Chimi Dema wins silver at 2025 World Para Athletics Grand Prix in New Delhi. The Royal Audit Authority's review report on local government development grant found that most local government funds are being allocated to farm roads and lhaga development. The report states that key sectors such as education, health and livestock are given the least importance. The 2024 annual grant guideline prioritizes projects with economic and social benefits that will boost local productivity and improve health and education. During the financial year 2021 to 2024, the highest expenditure was recorded for farm road development, totaling 2.88 billion ngultrum. This was followed by lhaga development activities with an expenditure of a little over 834 million ngultrum. Agriculture support ranked third, with expenses amounting to more than 634 million ngultrum. The report also found that health, education and livestock sectors were the least prioritized in terms of budget allocation in the gewogs. Health initiatives incurred a cost of nearly 590 million ngultrum, followed by education at almost 483 million ngultrum. According to the report, in Pema Gatsel's Shumar Gewog, students at Shali Primary School continue to use desks and chairs from the 1980s and 1990s, many of which are no longer functional. However, according to audit findings, over the past three financial years, the gewog has allocated only 2.4 million ngultrum for education, which accounts for just 4% of the total budget, reflecting its status as a lowest priority. The lowest expenditure was on livestock support, amounting to around 220 million ngultrum. The report also revealed that the funding for livestock development has been consistently declining over the past three financial years. According to the report, farm road development has been the most prioritized across all districts except Haa and Gasa. Haa has placed farm roads as the second highest priority sector after lhaga development. The report states that local governments have heavily prioritized lhaga development. This has led to a disproportionate allocation of funds, limiting investments in other key areas. According to the report, investments in farm road development have reportedly deviated from the farm road development guidelines. The report mentions that approach roads leading to lhagas and lams residences were often booked under farm road expenditures. In addition, farm road construction from Pangringku to Trichu Gemba in Trashiyangtse, completed in May last year, was found to connect a monastery instead of human settlements or agricultural land, violating key guidelines. Mongar saw the highest expenditure on Lhakhang development, amounting to more than 111 million ngultrum, followed by Samtse, Chukha, Dagana and Trashigang. The annual grant guideline 2024 also mandates local governments to spend no more than 10% of the annual grant for activities related to the preservation and promotion of cultural and religious heritages. Samten Dolkar, BBS News. Relying on conventional conservation methods to analyze and preserve artifacts has always been challenging in Bhutanese museums. The traditional methods usually lack precision and have risks of damaging the artifacts. To address this challenge, professors from British universities are training Bhutanese museum conservators in heritage science techniques. Parallel. So it's on the same level. The workshop focuses on hands-on training on non-invasive analytical methods such as X-ray fluorescence spectroscopy, multispectral imaging, mass spectrometry, and carbon-14 dating. According to the museum division, these methods will facilitate accurate material identification and trace artifact origins. They will also provide insights into historical contexts without risking damage. Additionally, these scientific techniques support conservation by analyzing environmental factors and material degradation, allowing conservators to implement measures that prevent damage before it occurs. With the introduction of advanced scientific techniques in heritage preservation, there's more precision la, and also it offers for opportunities for non-invasive preservation techniques where we can actually care for our cultural artifacts better. We now have better tools to understand the materials things are made of, the way they are made, the way they are used. And the range of technologies adds to the tools available for conservators and curators in caring for their collections, in understanding their collections, and also, hopefully, in combating antiquity theft. The workshop is funded by Queen Mary University of London under its Hidden in Plain Sight project. The grant covers workshop and training costs as well as travel and logistics for the international team, including heritage scientists and scholars from both Queen Mary University of London and the University of Cambridge. Bhutan, for us, is an ideal partner to work with. It builds on ongoing collaboration between Doctor Aisha Fuentes and the department and the division of museums here. And it's a country that has a range of fascinating objects, locations, museums, and which would benefit from additional resources for their analysis and conservation. Currently, the country has three museums listed under the Museum Division: the National Museum of Bhutan in Paro, the Royal Heritage Museum in Trongsa, and the Textile Museum in Thimphu. The 10-day workshop, which commenced yesterday in Thimphu, will also be conducted in Trongsa and Paro. It is a collaborative initiative of the Department of Culture and Dzongkha Development's Museum Division and UK's Queen Mary University of London and the University of Cambridge. For Namgay Wangdi, this is Samten Dolkar, BBS News. Now, the Thimphu police have arrested two men aged between 30 and 50 in possession of fake US dollars. Upon a tip-off, police detained the two individuals last week and seized around 9,500 counterfeit US dollars. According to the police, the fake notes are being supplied from the border areas. The police urge individuals, particularly business owners and those working in financial institutions, to remain vigilant. The police are investigating the case. Meanwhile, police are also urging the public to be cautious of fake Bhutanese ngultrum and Indian rupees which are being circulated in the market. Similarly, police are also investigating more than 20 cases involving hard drugs, particularly brown sugar and heroin. 25 individuals from Thimphu, Paro, Phuentsholing, Samdrup Jongkhar and Samtse districts have been arrested since last year. They were apprehended following tip-off, routine security check at airport and border gates. According to the police, they are currently investigating whether these drugs are trafficked for domestic consumption or if Bhutan is being used as a transit route for drug trafficking. In the last 10 years, over 700 cases of Tshotu and Lhakhang vandalism were reported. The police said remote locations, poor reporting, high unemployment, and weak antique management are key challenges. To strengthen security, a new committee led by the Home Secretary will be formed, including the Royal Bhutan Police, Department of Culture, Central Monastic Body, and local governments. It will coordinate efforts, clarify responsibilities, and raise awareness to prevent future vandalism. The police say there is a lack of clarity among relevant stakeholders regarding their roles in protecting the Tshotu and Lhakhangs in the country. Once formed, the committee will categorize Tshotu and Lhakhang based on importance and secure them accordingly. As an immediate measure, the police suggested installing CCTVs. For long-term security, they proposed salaries for caretakers, better lock systems, and using strong and more durable materials for Tshotus and Lhakhang constructions. The highest number of vandalism cases was recorded in 2017, with nearly 135 reported incidents, followed by over 130 cases in 2015. The cases declined in 2018 and 2019, with more than 80 cases each year. From 2020 to 2024, reported cases remained relatively stable, ranging between 50 and 55, except in 2021, when cases dropped to 36. So far this year, four cases have been reported. According to RBP's data, eastern districts reported the highest vandalism cases. Mongar recorded the highest with more than 140 cases, followed by Trashigang with 100 cases in the last 10 years. Between 2012 and 2024, more than 280 have been convicted in connection to Tshotu and Lhakhang vandalism. Under the Penal Code of Bhutan, the offence against the Kusung Thukten or Zong is a first-degree felony with 15 years to life imprisonment. With additional information from Tashi Dekar, this is Sonam Yuden for BBS News. In Tsirang, for years, residents of Tsirang Tui Gewog have struggled with the drinking water shortage. The growing number of settlements and the Gewog's remote location have aggravated the issue. However, with the new drinking water project now nearly half complete, people are hopeful of a more reliable water supply. The new drinking water source is being drawn from downstream of Daptso, located some 28 kilometers from the Gewog. Once complete, it will provide clean drinking water not only to Tsirang Tui Gewog, but also to neighboring Pungtenshu Gewog, addressing the needs of some 8,500 people. According to the project officials, 46% of the work is already complete. The residents are eagerly awaiting a consistent water supply. Currently, we receive drinking water only once a day. The existing water source is drying up and we fear the shortage will worsen in the future. The new project will ensure a sufficient water supply for both drinking and maintaining hygiene. ཕྱི་རུ་ཅིག་དང་ཉིནམ་ཅིག་འབདཝ་ད་ཚར་གཅིག་ལས་བརྒལ་མི་ཐོབ་ལགས་ད་ལྟོ་ཆུ། ད་དེ་འབད་ག་ན་ད་རུང་ད་ང་བཅས་ཉིནམ་ཤར་ཉིནམ་ Pipeline has already been laid near my house. The laborers assured us that the project will be completed within the 2-year deadline. We are hopeful that once finished, we will have a sufficient drinking water supply. We are deeply grateful to His Majesty the King for supporting us with the project. The drinking water project began in February last year and expected to complete by February next year. The Adaptation Fund, through the Bhutan Trust Fund for Environmental Conservation, is funding the drinking water project, which cost around 120 million ngultrum. Beyond benefiting the locals, the new water supply will also cater to public institutions like schools and healthcare centers, ensuring improved public service delivery. For Pema Tshewang in Tsirang, this is Samten Dolkar, BBS News. In Sarpang, commuters traveling along the Choekhorling Road in Dekeling Gewog are set to benefit from a much-needed road improvement work. A 3-kilometer stretch from Gelephu Sarpang Highway till Jigme Wangchuck Pawo Training Institute is being blacktopped. Until today, the road was riddled with potholes, making travel inconvenient. The road was blacktopped in 2013, and since then, no major maintenance was carried out. The road is used by residents of Choekhorling in Dekeling Gewog, Chuzom Gewog, a school and an institute. The blacktopping works, along with drainage construction, started last month and is expected to be completed by July. To improve pedestrian safety, a cemented box drainage system is being constructed up to Choekhorling Middle Secondary School. The top of the drain will be covered with cement slabs, creating a footpath for students to walk safely to and from school. With this improvement, commuters are relieved that they will no longer have to endure pothole-ridden and dusty conditions. In the past, our vehicle maintenance cost was high due to poor road condition. With the blacktop, we will be benefited. It will benefit us. We are suffering from dust pollution and stagnant water earlier. We appreciate the government for carrying out resurfacing work with drainage facilities. བླེག་ཊོབ་བཏང་ཡི་སྨོ་ལགས། བླེག་ཊོབ་བཏང་ཚར་ཏེ་དེ་ལས། The road has been blacktopped once and damaged in 2 to 3 years' time. We faced inconveniences. Sometime, the lower portion of the vehicle gets damaged and the fuel leaks take time to reach the destination. Now we are happy with the blacktopping works. The government is spending 15.9 million ngultrum for the blacktopping works. Once complete, the improved road will provide safer and smoother travel for commuters, students, and residents in the area. For Karma Wangdi in Sarpang, Karma Samten Wangda, BBS News. After a 4-year hiatus, the National Startup Weekend resumed in Thimphu yesterday. It emphasizes on collaboration and development in emerging technologies for aspiring innovators and entrepreneurs. The theme for the second edition is Cultivating Conscious Innovation, Merging Emerging Technologies with Mindful Development Practices. The 4-day event started with the Startup Community Boot Camp to strengthen Bhutan's innovation and entrepreneurship ecosystem. A panel discussion was held to understand the current scenario of the startup ecosystem and realize the aspirations of Gelephu Mindfulness City. So if you look at GMC, Gelephu Mindfulness City, as a special administrative region, it provides the opportunity to be agile, to be innovative, to bring in the best of rules and regulations and policies and regulations that is thriving and good for entrepreneurship to, you know, flourish. So it's an aspiration through the GMC that we bring the best of policies and regulations, we bring the best of mindset, and the best of thought leaders globally, but most importantly, even within Bhutan. Preparedness is critical at this stage. You have to be a part of the ecosystem to understand. You have to show up in conferences. You have to participate in training programs. That's how you do build up the readiness for the private sector. It is also to discuss how Bhutan can unlock doors for global investments and, more importantly, encourage Bhutanese innovators. We have to make it easy for private sector to thrive in this ecosystem. Therefore, deregulating, making it easier, it should be a red carpet service for private sector to be able to grow in this industry. So that will eventually give way for new innovation, new ventures will be built in Bhutan. Different mechanisms of capital is necessary, and I think the government is working towards establishing an innovation seed fund, and we are really looking forward to how that will help our startup and entrepreneurial community. One is financing, one is on the policy front, one is on the capital, so human capital, support system, culture. So around that, the ministry looks at how to ease the policy regulatory aspects and also providing all the necessary support that is needed for the aspiring and also existing entrepreneurs, the startup communities. The government is putting in every effort as they fund the event through the economic stimulus program. A little better energy. Thank you very much. Today, over 130 participants are pitching ideas to fund their startups. For Kezang Chophel, Tshering Zam, BBS News. Now, Tandin Dorji, the managing director of Kingston International College in Perth, Western Australia, and founder of Education Pro, has invested 1.8 million Australian dollars toward the construction of Gelephu International Airport. This investment, amounting to nearly 99 million ngultrum, was transferred to Oro Bank, coinciding with His Majesty the King's birthday last month. Like Tandin, thousands of Bhutanese living abroad have been purchasing fixed-term deposits for the airport. The program, which began in November last year, will conclude this month. Tandin expressed his belief in His Majesty's vision for Gelephu Mindfulness City, seeing it as a game-changing opportunity for the country. Tandin Dorji calls on fellow Bhutanese to unite and take collective action to bring this transformative vision to life, ensuring a bright and self-sustaining future. Actually, I do have a lot of priorities and investment plans for my future, but when it is a national call, it merits nothing for myself. And more than that, it's His Majesty's vision and future for Bhutan. As per the report, I do believe that there are around 50,000 Bhutanese people residing outside, working and studying. And even if we are able to contribute, or even if we are able to invest $1,000 every year, in another 2 years, we will be easily raising $100 million. And with $100 million, I think the GMC International Airport is this close, and therefore I'm calling for a collective action. We only have 13 days left. In sports, Bhutan's lone para shot put athlete Chimi Dema won a silver medal at the 2025 World Para Athletics Grand Prix in New Delhi yesterday. Competing in the women's shot put F40, F41 category against strong contenders from Uzbekistan and India, she secured 361 points with a throw of 5.46 meters. The three-day event at Jawaharlal Nehru Stadium featured 280 para athletes from over 20 nations. This marks Chimi Dema's sixth international appearance and her second silver medal on the global stage. Her first silver came at the 2023 Indian Open Para Athletics Championship. Here is her reaction to yesterday's win. Women's F40 དང་F41 གི་ནང་ལས་ཨ་ནི། I won silver medals in the women's F40 and F41 categories, and I'm truly happy. As I return to Bhutan, I am more determined than ever to train harder for future competitions and strive for even better results. These medals are not just mine, they belong to all Bhutanese and to my country. ཤུལ་མ་གི་དོན་ལུ་ཨ་ནི་སྦྱོང་བརྡར་འདི་ཚུ་མ་ཐུབ་ཐུབ། Two Bhutanese chess players are competing in the Asian Zonal Chess Championship Zone 3.2 2025 in Sri Lanka. 20-year-old Yeshe Lhadey is competing in the women's category, while 13-year-old Siddhanta Bhandari is competing in the men's division. In the four rounds played so far, they have faced titled players. Both of them have scored 1 point each so far, with three losses and one bye. With five rounds remaining, the winners of the championship will earn the International Masters title and qualify for the FIDE World Cup. 63 players from Sri Lanka, Bhutan, Bangladesh, Maldives, Nepal and Pakistan are competing. Organized by the Chess Federation of Sri Lanka under the Asian Chess Federation and FIDE, the championship will conclude next week. Now in tennis, Bhutan lost 2-1 to Kuwait in the Junior Davis Cup Under-16 pre-qualifying tournament in Malaysia today. Khedup Norbu Jurmi won his singles match while Tshering Dorji lost. In doubles, Bhutan fought hard but could not secure a win. Bhutan will play their final ranking match against Iraq tomorrow. The 5-day tournament, featuring over 65 players from 22 countries, will conclude on Saturday. A reminder of the headlines. Audit report finds the farm roads receive highest funding while education, health and livestock sectors remain least prioritized. More than 700 vandalism cases reported in last 10 years. New committee led by Home Secretary to strengthen security. And Bhutan's para shot put athlete Chimi Dema wins silver at 2025 World Para Athletics Grand Prix in New Delhi. In the weather forecast from the NCHM, the country can expect mostly cloudy to cloudy weather with light rain and snowfall in high altitude areas and passes tomorrow. Thunderstorms with gusty winds are likely over isolated places of the country tomorrow. Similar weather is in forecast for the weekend. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer, 322600, during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, Accelerating Mother and Child Health Program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate, under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they're eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, ngultrum 1,500, and it starts from as soon as they're conceived and until the child becomes 2 years of age. And in total, we estimate that they're going to get around ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get, pregnant and lactating mothers will get. The other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics says around 50% of women do not register in the first trimester, right, in the first 3 months. So we have to ensure that they come as early as possible to that facility so that they get, so we want to really reduce this, and so we want them, so the point is, we estimate that around when they're pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the we'll stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund, JSDF. So they've allocated $2.87 million, and this is actually being channeled through World Bank. So World Bank is actually helping us in devising this program and strategy. And then in regard to how long the program will run, it will be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till, as long as we have the, you know, budget to pay those eligible women. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So, for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also calculates, estimates and estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how the system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components la on the tracking information system. And also, during the training, our health workers have also been trained on how to communicate with the eligible pregnant and lactating women la, regarding the program, how they can, you know, inform them and create awareness to those women coming to the health facilities la, whether they would like to participate in the program or not. So basically explaining them regarding the program la. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get their immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunized. So this, essentially, this is food items replacing with cash incentive, right? And in terms of the eligibility, right? So this is a tricky part, because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions computes, right? It essentially computes when we do ask them. So, for instance, some of the questions are very basic, like, who is the head of the household, right? And how many children are there in your household? So when you answer all these 20 questions, it basically computes automatically through the TI system. And then approximately it gives us how much of a, what you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that, regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create an awareness about this program la. So basically, once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they have actually been working together with the local government within their districts on advocating regarding this program. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public la. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because our ministry has quite a reach now. So I think that's also a platform where we're trying to see how we can reach this information about this program la. So last question to Sir Lekden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if there's something, if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens. It can go up a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this, what are some of the interventions in this 1,000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months, et cetera. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I want to add on is This program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns. So there's also been evidences from economics as well, which indicates that if we invest in the early years of life, there's a significant rate of returns. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration. So basically, we're building a healthy future generations. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 1766269 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a very warm welcome to the English News Bulletin on BBS with me, Kipchu. First, the headlines. Audit report finds farm roads receive highest funding while education, health and livestock sectors remain least prioritized. More than 700 vandalism cases reported in last 10 years. New committee led by Home Secretary to strengthen security. And Bhutan's para shot put athlete Chimi Dema wins silver at 2025 World Para Athletics Grand Prix in New Delhi. The Royal Audit Authority's review report on local government development grant found that most local government funds are being allocated to farm roads and lhakhang development. The report states that key sectors such as education, health and livestock are given the least importance. The 2024 annual grant guideline prioritizes projects with economic and social benefits that will boost local productivity and improve health and education. During the financial year 2021 to 2024, the highest expenditure was recorded for farm road development, totaling 2.88 billion ngultrum. This was followed by lhakhang development activities with an expenditure of a little over 834 million ngultrum. Agriculture support ranked third, with expenses amounting to more than 634 million ngultrum. The report also found that health, education and livestock sectors were the least prioritized in terms of budget allocation in the gewogs. Health initiatives incurred a cost of nearly 590 million ngultrum, followed by education at almost 483 million ngultrum. According to the report, in Pema Gatsel's Shumar Gewog, students at Shali Primary School continue to use desks and chairs from the 1980s and 1990s, many of which are no longer functional. However, according to audit findings, over the past three financial years, the gewog has allocated only 2.4 million ngultrum for education, which accounts for just 4% of the total budget, reflecting its status as a lowest priority. The lowest expenditure was on livestock support, amounting to around 220 million ngultrum. The report also revealed that the funding for livestock development has been consistently declining over the past three financial years. According to the report, farm road development has been the most prioritized across all districts except Haa and Gasa. Haa has placed farm roads as the second highest priority sector after Lhakar development. The report states that local governments have heavily prioritized Lhakar development. This has led to a disproportionate allocation of funds, limiting investments in other key areas. According to the report, investments in farm road development have reportedly deviated from the farm road development guidelines. The report mentions that approach roads leading to Lhakars and Lams' residences were often booked under farm road expenditures. In addition, farm road construction from Pangringku to Trichu Gemba in Trashiyangtse, completed in May last year, was found to connect a monastery instead of human settlements or agricultural land, violating key guidelines. Mongar saw the highest expenditure on Lhakar development, amounting to more than 111 million ngultrum, followed by Samtse, Chhukha, Dagana and Trashigang. The annual grant guideline 2024 also mandates local governments to spend no more than 10% of the annual grant for activities related to the preservation and promotion of cultural and religious heritages. Samten Dolkar, BBS News. Relying on conventional conservation methods to analyze and preserve artifacts has always been challenging in Bhutanese museums. The traditional methods usually lack precision and have risks of damaging the artifacts. To address this challenge, professors from British universities are training Bhutanese museum conservators in heritage science techniques. Parallel. So it's on the same level. The workshop focuses on hands-on training on non-invasive analytical methods such as X-ray fluorescence spectroscopy, multispectral imaging, mass spectrometry, and carbon-14 dating. According to the museum division, these methods will facilitate accurate material identification and trace artifact origins. They will also provide insights into historical contexts without risking damage. Additionally, these scientific techniques support conservation by analyzing environmental factors and material degradation, allowing conservators to implement measures that prevent damage before it occurs. With the introduction of advanced scientific techniques in heritage preservation, there's more precision la. And also it offers for opportunities for non-invasive preservation techniques where we can actually care for our cultural artifacts better. We now have better tools to understand the materials things are made of, the way they are made, the way they are used. And the range of technologies adds to the tools available for conservators and curators in caring for their collections, in understanding their collections, and also, hopefully, in combating antiquity theft. The workshop is funded by Queen Mary University of London under its Hidden in Plain Sight project. The grant covers workshop and training costs as well as travel and logistics for the international team, including heritage scientists and scholars from both Queen Mary University of London and the University of Cambridge. Bhutan, for us, is an ideal partner to work with. It builds on ongoing collaboration between Dr. Aixa Fuentes and the department and the division of museums here. And it's a country that has a range of fascinating objects, locations, museums, and which would benefit from additional resources for their analysis and conservation. Currently, the country has three museums listed under the Museum Division: the National Museum of Bhutan in Paro, the Royal Heritage Museum in Trongsa, and the Textile Museum in Thimphu. The 10-day workshop, which commenced yesterday in Thimphu, will also be conducted in Trongsa and Paro. It is a collaborative initiative of the Department of Culture and Dzongkha Development's Museum Division and UK's Queen Mary University of London and the University of Cambridge. For Namgay Wangdi, this is Samten Dolkar, BBS News. Now, the Thimphu police have arrested two men aged between 30 and 50 in possession of fake US dollars. Upon a tip-off, police detained the two individuals last week and seized around 9,500 counterfeit US dollars. According to the police, the fake notes are being supplied from the border areas. The police urge individuals, particularly business owners and those working in financial institutions, to remain vigilant. The police are investigating the case. Meanwhile, police are also urging the public to be cautious of fake Bhutanese ngultrum and Indian rupees which are being circulated in the market. Similarly, police are also investigating more than 20 cases involving hard drugs, particularly brown sugar and heroin. 25 individuals from Thimphu, Paro, Phuentsholing, Samdrup Jongkhar and Samtse districts have been arrested since last year. They were apprehended following tip-off, routine security check at airport and border gates. According to the police, they are currently investigating whether these drugs are trafficked for domestic consumption or if Bhutan is being used as a transit route for drug trafficking. In the last 10 years, over 700 cases of Chöde and Lhakhang vandalism were reported. The police said remote locations, poor reporting, high unemployment, and weak antique management are key challenges. To strengthen security, a new committee led by the Home Secretary will be formed, including the Royal Bhutan Police, Department of Culture, Central Monastic Body, and local governments. It will coordinate efforts, clarify responsibilities, and raise awareness to prevent future vandalism. The police say there is a lack of clarity among relevant stakeholders regarding their roles in protecting the Chöde and Lhakhangs in the country. Once formed, the committee will categorize Chöde and Lhakhang based on importance and secure them accordingly. As an immediate measure, the police suggested installing CCTVs. For long-term security, they proposed salaries for caretakers, better lock systems, and using strong and more durable materials for Chödes and Lhakhang constructions. The highest number of vandalism cases was recorded in 2017, with nearly 135 reported incidents, followed by over 130 cases in 2015. The cases declined in 2018 and 2019, with more than 80 cases each year. From 2020 to 2024, reported cases remained relatively stable, ranging between 50 and 55, except in 2021, when cases dropped to 36. So far this year, four cases have been reported. According to RBP's data, eastern districts reported the highest vandalism cases. Mongar recorded the highest with more than 140 cases, followed by Trashigang with 100 cases in the last 10 years. Between 2012 and 2024, more than 280 have been convicted in connection to Chöde and Lhakhang vandalism. Under the Penal Code of Bhutan, the offence against the Kusung Thukten or Zung is a first-degree felony with 15 years to life imprisonment. With additional information from Tashi Dekar, this is Sonam Yuden for BBS News. In Tsirang, for years, residents of Tsirang Tui Gewog have struggled with the drinking water shortage. The growing number of settlements and the Gewog's remote location have aggravated the issue. However, with the new drinking water project now nearly half complete, people are hopeful of a more reliable water supply. The new drinking water source is being drawn from downstream of Daptso, located some 28 kilometers from the Gewog. Once complete, it will provide clean drinking water not only to Tsirang Tui Gewog but also to neighboring Pungtenshu Gewog, addressing the needs of some 8,500 people. According to the project officials, 46% of the work is already complete. The residents are eagerly awaiting a consistent water supply. Pipeline has already been laid near my house. The laborers assured us that the project will be completed within the 2-year deadline. We are hopeful that once finished, we will have a sufficient drinking water supply. We are deeply grateful to His Majesty the King for supporting us with the project. Currently, we receive drinking water only once a day. The existing water source is drying up and we fear the shortage will worsen in the future. The new project will ensure a sufficient water supply for both drinking and maintaining hygiene. The drinking water project began in February last year and expected to complete by February next year. The Adaptation Fund, through the Bhutan Trust Fund for Environmental Conservation, is funding the drinking water project, which cost around 120 million ngultrum. Beyond benefiting the locals, the new water supply will also cater to public institutions like schools and healthcare centers, ensuring improved public service delivery. For Pema Tshewang in Tsirang, this is Samten Dolkar, BBS News. In Sarpang, commuters traveling along the Choekhorling Road in Dekeling Gewog are set to benefit from a much-needed road improvement work. A 3-kilometer stretch from Gelephu Sarpang Highway till Jigme Wangchuck Pawo Training Institute is being blacktopped. Until today, the road was riddled with potholes, making travel inconvenient. The road was blacktopped in 2013, and since then, no major maintenance was carried out. The road is used by residents of Choekhorling in Dekeling Gewog, Chuzom Gewog, a school and an institute. The blacktopping works, along with drainage construction, started last month and is expected to be completed by July. To improve pedestrian safety, a cemented box drainage system is being constructed up to Choekhorling Middle Secondary School. The top of the drain will be covered with cement slabs, creating a footpath for students to walk safely to and from school. With this improvement, commuters are relieved that they will no longer have to endure pothole-ridden and dusty conditions. In the past, our vehicle maintenance cost was high due to poor road condition. With the blacktop, we will be benefited. It will benefit us. We are suffering from dust pollution and stagnant water earlier. We appreciate the government for carrying out resurfacing work with drainage facilities. Black top བཏང་ཡི་མོ་ལགས། Black top བཏང་ཚར་ཏེ་དེ་ལས། The road has been blacktopped once and damaged in 2 to 3 years' time. We faced inconveniences. Sometime, the lower portion of the vehicle gets damaged and the fuel leaks take time to reach the destination. Now we are happy with the blacktopping works. The government is spending 15.9 million ngultrum for the blacktopping works. Once complete, the improved road will provide safer and smoother travel for commuters, students, and residents in the area. For Karma Wangdi in Sarpang, Karma Samten Wangda, BBS News. After a 4-year hiatus, the National Startup Weekend resumed in Thimphu yesterday. It emphasizes on collaboration and development in emerging technologies for aspiring innovators and entrepreneurs. The theme for the second edition is Cultivating Conscious Innovation, Merging Emerging Technologies with Mindful Development Practices. The 4-day event started with the Startup Community Boot Camp to strengthen Bhutan's innovation and entrepreneurship ecosystem. A panel discussion was held to understand the current scenario of the startup ecosystem and realize the aspirations of Gelephu Mindfulness City. So if you look at GMC, Gelephu Mindfulness City, as a special administrative region, it provides the opportunity to be agile, to be innovative, to bring in the best of rules and regulations and policies and regulations that is thriving and good for entrepreneurship to, you know, flourish. So it's an aspiration through the GMC. that we bring the best of policies and regulations, we bring the best of mindset and the best of thought leaders globally, but most importantly, even within Bhutan. Preparedness is critical at this stage. You have to be a part of the ecosystem to understand. You have to show up in conferences. You have to participate in training programs. That's how you do build up the readiness for the private sector. It is also to discuss how Bhutan can unlock doors for global investments and, more importantly, encourage Bhutanese innovators. We have to make it easy for private sector to thrive in this ecosystem. Therefore, deregulating, making it easier, it should be a red carpet service for private sector to be able to grow in this industry. So that will eventually give way for new innovation, new ventures will be built in Bhutan. Different mechanisms of capital is necessary, and I think the government is working towards establishing an innovation seed fund, and we are really looking forward to how that will help our startup and entrepreneurial community. One is financing, one is on the policy front, one is on the capital, so human capital, support system, culture. So around that, the ministry looks at how to ease the policy regulatory aspects and also providing all the necessary support that is needed for the aspiring and also existing entrepreneurs, the startup communities. The government is putting in every effort as they fund the event through the economic stimulus program. A little better energy. Thank you very much. Today, over 130 participants are pitching ideas to fund their startups. For Kezang Chophel, Tshering Zam, BBS News. Now, Tandin Dorji, the managing director of Kingston International College in Perth, Western Australia, and founder of Education Pro, has invested 1.8 million Australian dollars toward the construction of Gelephu International Airport. This investment, amounting to nearly 99 million ngultrum, was transferred to Oro Bank, coinciding with His Majesty the King's birthday last month. Like Tandin, thousands of Bhutanese living abroad have been purchasing fixed-term deposits for the airport. The program, which began in November last year, will conclude this month. Tandin expressed his belief in His Majesty's vision for Gelephu Mindfulness City, seeing it as a game-changing opportunity for the country. Tandin Dorji calls on fellow Bhutanese to unite and take collective action to bring this transformative vision to life, ensuring a bright and self-sustaining future. Actually, I do have a lot of priorities and investment plans for my future, but when it is a national call, it merits nothing for myself. And more than that, it's His Majesty's vision and future for Bhutan. As per the report, I do believe that there are around 50,000 Bhutanese people residing outside, working and studying. And even if we are able to contribute, or even if we are able to invest $1,000 every year, in another 2 years, we will be easily raising $100 million. And with $100 million, I think the GMC International Airport is this close, and therefore I'm calling for a collective action. We only have 13 days left. In sports, Bhutan's lone para shot put athlete Chimi Dema won a silver medal at the 2025 World Para Athletics Grand Prix in New Delhi yesterday. Competing in the women's shot put F40, F41 category against strong contenders from Uzbekistan and India, she secured 361 points with a throw of 5.46 meters. The three-day event at Jawaharlal Nehru Stadium featured 280 para athletes from over 20 nations. This marks Chimi Dema's sixth international appearance and her second silver medal on the global stage. Her first silver came at the 2023 Indian Open Para Athletics Championship. Here is her reaction to yesterday's win. Women's F40 དང་F41 གི་ནང་ལས་ཨ་ནི། I won silver medals in the women's F40 and F41 categories, and I'm truly happy. As I return to Bhutan, I am more determined than ever to train harder for future competitions and strive for even better results. These medals are not just mine, they belong to all Bhutanese and to my country. ཤུལ་མ་གི་དོན་ལུ་ཨ་ནི་སྦྱོང་བརྡར་འདི་ཚུ་མ་ཐུབ་ཐུབ། Two Bhutanese chess players are competing in the Asian Zonal Chess Championship Zone 3.2 2025 in Sri Lanka. 20-year-old Yeshe Lhadey is competing in the women's category, while 13-year-old Siddhanta Bhandari is competing in the men's division. In the four rounds played so far, they have faced titled players. Both of them have scored 1 point each so far, with three losses and one bye. With five rounds remaining, the winners of the championship will earn the International Masters title and qualify for the FIDE World Cup. 63 players from Sri Lanka, Bhutan, Bangladesh, Maldives, Nepal and Pakistan are competing. Organized by the Chess Federation of Sri Lanka under the Asian Chess Federation and FIDE, the championship will conclude next week. Now in tennis, Bhutan lost 2-1 to Kuwait in the Junior Davis Cup Under-16 pre-qualifying tournament in Malaysia today. Khedup Norbu Jurmi won his singles match while Tshering Dorji lost. In doubles, Bhutan fought hard but could not secure a win. Bhutan will play their final ranking match against Iraq tomorrow. The 5-day tournament, featuring over 65 players from 22 countries, will conclude on Saturday. A reminder of the headlines. Audit report finds the farm roads receive highest funding while education, health and livestock sectors remain least prioritized. More than 700 vandalism cases reported in last 10 years. New committee led by Home Secretary to strengthen security. And Bhutan's para shot put athlete Chimi Dema wins silver at 2025 World Para Athletics Grand Prix in New Delhi. In the weather forecast from the NCHM, the country can expect mostly cloudy to cloudy weather with light rain and snowfall in high altitude areas and passes tomorrow. Thunderstorms with gusty winds are likely over isolated places of the country tomorrow. Similar weather is in forecast for the weekend. And that's it from the newsroom today. You can get all our stories on our website, bbs.bt, and our social media accounts. Take care and see you soon. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 17662691 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No. Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Kuzuzangpo and a warm welcome to everyone. Today we bring you an important discussion on maternal and child health, a topic that lies at the heart of a nation's well-being. Celebrating His Majesty the King's birthday, Ministry of Health launch Accelerating Maternal and Child Health Program. To gain a deeper understanding on this program, today we bring you the Program Director of the Ministry of Health, Sir Ligden Zet, and Karma Tenzin, the Program Officer. Thank you for joining us today. Let us delve into this program now. First question is, what is Accelerating Maternal and Child Health Program, and what is the main goal of this program? Thank you for this wonderful opportunity to advocate on the maternal and child health, Accelerating Mother and Child Health Program that the Ministry of Health has been working for a long time. In essence, maternal and child health program is not new in the Ministry of Health. We have been conducting, we have been implementing this program for a very long time, for years, in fact, right? And we also have a lot of achievements associated with that. For instance, we have reduced a lot maternal mortality rate, under 5 mortality rate, institutional delivery. These are some of the indicators that measures the success of this, and we have been able to achieve a lot of these successes, a lot of these outcomes. Having said that, the Accelerating Maternal and Child Health Program is a new concept, is something that we have been working on for a long time. And this project aims to basically, as the name suggests, accelerate the progress that we have achieved and also sustain some of the progress that we have achieved. For instance, right now, if you look at our national health statistics, we did a national health survey in 2023. So our maternal mortality rate was 53 per 100,000 live births, right? Or maternal mortality rate. So we want to ensure that we bring it down, way down, right? Similarly, under 5 mortality rate was around 19.5 per 1,000 live birth. We want to ensure that these are brought down, right? So there's so many ways that we can do this, and in essence, we have designed a program around this, and this program has essentially two components, two broad components. One is demand side programming and one is the supply side programming. And the demand side is essentially trying to create demand among our general population. So how do we create this demand? We do a lot of advocacy, right? Advocacy on the importance of trying to availing the services. The second one is essentially ensuring that the quality of the services that we provide are very good, right? So, for instance, in the Ministry of Health, we have also incorporated a lot of initiatives, a lot of new interventions, a lot of new health services. Case in point, we have recently introduced the multiple micronutrient supplements for pregnant and lactating women. Similarly, we have a screening for NCDs, so that when they are screened and if we do detect that they are, like, if they have some kind of disease, NCD, then I think we can give appropriate treatments, appropriate management, and similarly screening for gender-based violence as well as mental health for pregnant women and as well as lactating mothers, right? So these things are introduced, and then we also want to ensure that these services are provided with quality. Now, the interesting thing about this Accelerating Mother and Child is that we have a new component called conditional cash transfer, right? These are meant for vulnerable pregnant women, lactating mothers, right? Pregnant and lactating mothers. So this is basically to encourage the mothers to visit the hospitals and avail the services that is there, right? So this is a new component that we have. So our hope is with this introduction of the program, they are going to essentially accelerate the progress that we have, the progress that we have made as a public health, but at the individual level, every mother, every children, every newborn receive the kind of health services that they deserve. In line with this, when you talk about conditional cash transfer, who will be eligible for that exactly? And I believe you receive certain kind of amount regarding that. How much amount will they receive, la? Okay. So conditional cash transfer is basically to encourage the mothers to come to the health facilities and avail the services that we provide, right? So again, one important message that I want to provide is that conditional cash transfer is not for everybody. It is meant for vulnerable women, vulnerable households, right? So we do have a eligibility criteria. So that eligibility criteria is, again, is quite complicated in how it is calculated, because we got expertise from World Bank who had come to the, who visited us and then helped us devise this, facilitated us in basically formulating this technique, this system, right? So this conditional cash transfer is not meant for it. So how do we do that? We have a system to calculate whether they're eligible or not. And to go directly to your question, so the amount that they are eligible is around 1,500 per month. Every time they visit the hospital, they'll be given 1,500, Ngultrum 1,500, and it starts from as soon as they conceive and until the child becomes 2 years of age. And in total, we estimate that they're going to get around Ngultrum 49,500 is something that they'll get all in total. So the condition here is, again, the important thing is there's two aspects to this. One is the eligibility criteria. Only vulnerable women and mother and will get pregnant and lactating mothers. Okay, the other one is the eligibility, other one is the condition, sorry. The condition is essentially they have to continue to visit the hospital or health facility to avail the services. So if they, suppose, Ministry of Health, we say that we advocate, we encourage the women. Our standard is as soon as they are pregnant, they have to come to the hospital, right, and then get registered. So our statistics is around 50% of women do not register in the first trimester, right, in the first 3 months. So we have to ensure that they come as early as possible to the facility so that they get, so we want to really reduce this, and so we want them, so the point is, we estimate that around when they are pregnant, at least eight time they have to visit. So we call it the antenatal care. They have to have eight antenatal visits. They have to have an institutional delivery, then four postnatal care, and following that, monthly visit for immunization and growth monitoring, right? So condition is they have to visit, they shouldn't miss any of these visits. So if they miss this visit consequently for three times, then I think then we will stop the funding or we'll stop paying the conditional cash transfer. Apart from this condition that you just mentioned, are there any other condition where a person who is getting those beneficiaries might lose their payment? Yeah, so there are a couple of conditions. Suppose death of a child, if the mother, death of a child is one, but then, and if they have a stillbirth and all this, there are some specific conditions. So, for instance, if they have stillbirth, then the mother will basically, they will not get the full amount, but at least for the next 3 months, because we want to support this vulnerable women, they will still get this, but after 3 months of subsequent payment, then their payment will be stopped. Similarly, if the child sort of like essentially, for some unfortunate reason, have a unfortunate, succumbs to a disease or something, so at least for 3 months they will get, following that they will not get the funding. So regarding this program, AMCHP, I believe that's how you call it in short form. Regarding this program, how long will this run for, Sir Karma? And then, would you be able to tell us who is funding this program? So in regard to the funding, we've actually received a grant from Japan Social Development Fund la, JSDF. So they've allocated $2.87 million, and this is actually being channeled through World Bank la. So World Bank is actually helping us in devising this program and strategy la. And then in regard to how long the program will run, it'll be, I think as mentioned by Lekden sir earlier, so this program is actually to encourage and increase the utilization of mother and child health services. The advocacy will always be there, but however, in regards to the conditional cash transfer, that is the financial disbursement, will happen till, as long as we have the, you know, budget to pay those eligible women la. You said that you will have advocacy program regarding that. Are there any plans regarding how to do and spread awareness among the communities about this new program that the ministry is starting? So I think before the launch of this program, the ministry, in particular the project management unit, has actually been working together closely with our district public health officers from all the 20 districts, and they've actually sensitized them, and they've also came up with a communication guide where our DPHOs, the district public health officers, are actually liaising with the local government to see how they can, you know, to further advocate, and they've been advocating this program before the launch, going to the villages and gewogs and basically explaining them on the, you know, eligibility criteria, what the program entails, what is the objective of the program, and so that we garner support from the local government as well as the general public la. Under this program, I believe you also have something called Tracking Information System, TIS. Would you be able to elaborate us what exactly this system is? It's a new system, essentially. We got the support from, again, expertise from World Bank, and we developed this together with the GovTech. So this system is essentially, like the name mentions, is to track and ensure that the pregnant women, pregnant and lactating women are tracked and ensure that they receive the funds, right? So for instance, it will track how many times they're visiting for ANCs, how many times they're visiting for PNCs, if they're doing institutional delivery, et cetera, right? The other component of this tracking information system is that this system also The system also calculates, estimates the eligibility criteria of individual pregnant and lactating women. So we have a built-in module inside the tracking information system with certain questions inside. So basically, once the health worker interviews the pregnant and lactating women who are coming to their respective health facilities, this will automatically estimate, or this will automatically calculate whether they are eligible for this conditional cash transfer or not. So, and based on this, this is how the system is going to be used. For that, if Sir Karma could answer that, do you think that the health workers are trained enough for the tracking information system? How are they trained, and then do you think that they can facilitate it? So I think in regard to the training of our health workers, so before the launch, we've actually, you know, we've trained all our health workers from all level of health facilities. In Bhutan, we have around 185 primary health centers, 54 hospitals, and 54 sub-posts. So basically, we've trained each health worker from each health facilities. Around 294 health workers have been trained on using the tracking information system. So this tracking information system is also developed with the help of World Bank and supported by GovTech as well. So they've been actually trained on how to register, enroll, and all the components la on the tracking information system. And also, during the training, our health workers have also been trained on how to communicate with the eligible pregnant and lactating women la, regarding the program, how they can, you know, inform them and create awareness to those women coming to the health facilities la, whether they would like to participate in the program or not. So basically explaining them regarding the program la. So that's the preparation that we have done before the launch of the program. This system, does it run on an online system, or is it like an offline app? So currently, right now, it's an online system, but however, we're also working on to create an offline so that our health workers can also do it if there's any disruption in the internet connectivity la. Regarding the conditional cash transfer, I believe it's a new concept, right? So since it's a new concept, many people might be applying, but even those pregnant and lactating women, some of them are not eligible for it. Would you tell us who all will not be eligible for it? I think broadly it's the vulnerable women who will be eligible. So when I say vulnerable, it's economically vulnerable. Conditional cash transfer per se is not new in other parts of the world, because I think there are examples in Brazil, examples in mostly developing countries who have used this intervention to ensure that the services, particularly trying to reduce maternal mortality, for instance, getting them to the hospital and come to the, so similar programs are there in India. Similar programs have been implemented in Nepal, Afghanistan, and all these developing countries. In Bhutan, it is relatively new, but maybe it's not even new per se, because in the years past, I think there were examples of support from, let's say, development partners providing certain, let's say, certain food items so that they can come and get their immunization, right? So Ministry of Health had employed that in the past. So when the support, I was told that it's supported by, let's say, WFP, where they will provide certain food items and then they will come to the hospital to get their immunization. So this, essentially, this is food items replacing with cash incentive, right? And in terms of the eligibility, right? So this is a tricky part, because when you talk about eligibility, I cannot go as a health worker, cannot go directly and ask how much do you earn in a month, right? So this is something that is very tricky, and honestly, we will not get a right answer or correct answer, and there is no ways to verify this. So there is a technique that is employed in other countries, and World Bank brought in experts to help us develop this. So we ask them indirectly, and then what are these indirect questions? There's, I think, if you're familiar with the National Bhutan Living Standards Survey, so they also use certain questions to ask certain questions to determine the wealth of the individual households, wealth quintile questions. So we picked up, based on all these different techniques, we picked up certain questions around, approximately around 20 questions. And these 20 questions, competes, right? It essentially competes when we do ask them. So, for instance, some of the questions are very basic, like who is the head of the household, right? And how many children are there in your household? So when you answer all these 20 questions, it basically computes automatically through the TI system. And then approximately it gives us how much of a, what you call, what is the approximate amount of household income that the household might be earning. So if you're earning around, let's say, around approximately around 7,300 ngultrum per month and below, then I think you're eligible. Then you're eligible for this conditional cash transfer initiatives. So this technique is called as proxy means test. It's an advanced statistical method that is being used, right? So we got help from World Bank in trying to develop this system. Sir Karma, since this conditional cash transfer is targeted towards socially and economically vulnerable women, right? So for that, how do you plan to overcome the illiteracy that you have among those communities? How do you plan to overcome that regarding for them to understand this program that you're bringing to them, and then how do you plan to make sure that they really understand what they are applying for? So I think in regard to how do we advocate and really make our, you know, socially, economically vulnerable women, I think we're basically partnering with local government as well. And also during the training, as I mentioned earlier, our health workers have actually been trained on, also trained on how to communicate with those pregnant and lactating women within their community. And basically also whenever they come and visit the health facility, they'll use this as an opportunity to advocate and create an awareness about this program la. So basically once they visit the health facility, so that's an opportunity where they'll use to advocate, as well as also because our health workers also make regular outreach visits to the communities. That's also an opportunity where they will try to advocate on the program la. And also, as I mentioned earlier, we've also sensitized our district public health officers. So they have actually been working together with the local government within their districts on advocating regarding this program la. So I think in that sense, we've actually been able to really, you know, make them, give them the required information on how to reach those information to the beneficiaries la. Sir Karma, to you again. Since there are lots of programs and lot of advocacy program in this project, right? So for that, you have a funding as well. Yeah. How is this funding allocated for its implementation? So I think, as I mentioned earlier, we have $2.87 million as a grant for this implementation of this program. So there's also certain funding allocated for advocacy la. Through this budget that's been allocated for advocacy, we also are coming up with a robust communication strategy in collaboration with the Health Promotion and Risk Communication Division within our ministry la. And that's how we are trying to see how we can target. So we also want to advocate not just the eligible beneficiaries, but also the local government leaders, the policy makers, you know, at each level. So basically, so that they help us and reach out the program to the general public la. So that's a strategy that we're actually working on, and we've also came up with certain strategy, but we'll also use, I think, social media as well, because we have, our ministry has quite a reach now. So I think that's also a platform where we're trying to see how we can reach this information about this program la. So last question to Sir Lekden. This program is targeted for the 1,000 golden days, right? Would you explain to the public how important this 1,000 day is, and then why was this program specifically made for this? 1,000 golden days is a concept, I mean, generally in the health fraternity, we call it the critical window of opportunity, right? So it's in this 1,000 golden days that if there are some issues, if there are some children, that you can basically go and intervene. If you pass above this 1,000 golden days, and 1,000 golden days start from your conception until the child becomes 2 years of age. So if there's something, if you get something wrong in this 1,000 golden days, then, for instance, one, you can have a huge stunting in children, which is a sign of chronic malnutrition. Secondly, you will not develop well, children, right? So cognitive development mostly happens, it can go up a little bit, most, up to 5 years, but essentially within 2 years, this is where most of your synapse in the child's brain sort of like essentially develops. So if you go beyond this 2 years, then your development, cognitive development, and then you will not reach the full potential of what you're supposed to. So essentially, in order to take advantage of this? What are some of the interventions in this 1,000 golden days, right? So you have to basically ensure that mother is fully nourished, right? There is no disease, right? And once the baby is conceived, then 6 months exclusive breastfeeding, and then starting with that, then together with that, fully vaccinated, and then we also have to ensure that they have a proper complementary feed after 6 months. So if you get all this right, then I think we will be building a future where all our children are healthy, they are very intelligent, and they can contribute meaningfully to nation building. To Sir Karma, is there anything in this program that we have not covered so far regarding this program? I think it's mostly well covered, but I think one thing that I would to add on is this program, AMCHP, is basically envisioned to be an investment in human capital, because there's been a bundle of evidences from researchers in nutrition, neuroscience, and early childhood development that indicates that nation that invests in the early years of life will have a significant rate of returns la. So there's also been an, you know, evidences from economics as well la, which indicates that if we invest in the early years of life, there's a significant rate of returns la. So basically, as we aspire, as our country is aspiring to become a high-level income country, so this program will also, in a way, help in realizing this aspiration la. So basically, we are building a healthy future generations la. With that, we come to the end of this program on accelerating maternal and child health program. Ensuring the health of a mother and child is vital for a healthier and stronger future, and this program is a step in the right direction. Once again, I would like to thank our guests for joining us today and also to our viewers. This is Sangay Dema. Until next time. The Bhutan Telecom Limited notifies its valued customers using 3G SIM to visit their customer care counter to replace with 4G or 5G SIM at your convenience. For support services, please call 1600. The export of areca nut from Bhutan to India has been formalized through Hatisar Land Customs Station from Gelephu and Daranga Land Customs Station from Samdrup Jongkhar. All Bhutanese exporters are required to ensure compliance with the following requirements: a valid trade license, pro forma invoice, consignment weight, phytosanitary certificate from BFDA, ECMS clearance, and one-time export registration through BTFN. Additionally, Indian importers should have the following documents: valid trade license, IGST registration certificate, APEDA certificate, importer-exporter code, or an authorized dealership code, FSSAI import license, and port-specific registration certificate issued by the DGFT. For further enquiries, contact Regional Agricultural Marketing Cooperative Office in Gelephu and Mongar. Mr. Jigme Dorji Drukpa, blood group A positive, 34, from Samtse Dzongkhag, is suffering from the chronic kidney disease and requires a kidney transplant as an ultimate treatment as per the treating physician's advice. His immediate relatives are declared ineligible kidney donors due to incompatible blood group, medical complications, and age factor. As a result, their family is left with no other alternative than to look for compassionate kidney donors. Therefore, potential and compassionate donors aged between 18 to 60 years with blood group A positive or O positive are requested to call 17829475 or 17662691 for kidney donation. The Bhutan Broadcasting Service is pleased to invite sealed quotations for the request for proposal for developing, testing, and commissioning of BBS online platform from established and reputed national and international suppliers. Proposal must be submitted within 8th April 2025 before 10:30 AM. For any inquiries, please contact the procurement officer 322600 during office hours. Internet is a cool place to be in with many things to watch and do, right? But it can also be dangerous. Huh? We should always lock our devices with a strong password. It should be hard for others to guess, but easy for you to remember. This will protect others from stealing your personal information. Oh, I have received a friend request, but I don't know who this is. Good call. Just like there are bad people in the real world, there are also bad people online who might try to use your personal information to hurt you. Oh, it's my photo. I wonder who posted this. Did you not give your permission? No! Make sure others always get your permission before posting something about you online. And we must also do the same. Wait, we shouldn't open these links or pop-ups that we get through chats, messages, or while playing games. Clicking on these may take us to inappropriate contents and viruses. If you see images or videos that make you uncomfortable, let an adult know right away. With all these risks, how do we stay safe online? Remember, there are people who can help you. I always get help from my parents or a trusted adult to use the internet, be it for downloading any app or games or setting my online profile to private. I also don't share my personal information online. I never allow an app to have access to my location and only chat and play with people I know. If someone online asks me to meet up with them, I tell a trusted adult straight away. Do not trust strangers asking for money in exchange for gaming points or unlimited game downloads. Also, think carefully before posting or saying something online. We cannot erase the internet's memory. So friends, be smart, be safe. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at